ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ད་རེས་གཟའ་སྤེནམ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་བརྟེན་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་ད་ལྟོ་གི་ཆུ་ཚོད་6གི་གནས་ཚུལ་གྱིས་སྦེ་འགོ་བཙུགས་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དུས་ཅི་སྤྱི་ཟླ་དགུ་པའི་གི་ནང་ཐའི་ལེནཌ་ལུ་བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་ཞལ་འཛོམས་ཅིག་ཚོགས་ནི་སྦེ་ཡོད་མི་འདི་གི་དོན་ལས་ཁ་ཙ་འཐུས་མི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཚུ་གི་བར་ན་རྒྱ་གར་ལྡི་ལི་ལུ་སྦེ་ཞལ་འཛོམས་ཅིག་ཚོགས་གནང་ནུག། ཏེ་ཞལ་འཛོམས་འདི་ནང་ལུ་འབྲུག་ལས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གྲལ་བཞུགས་གནང་ཡོདཔ་ད་ཞལ་འཛོམས་ཀྱི་སྐབས་ལུ་ཁོང་ཕྱི་འབྲེལ་བློན་པོ་ཚུ་གིས་ཚོང་འབྲེལ་དང་བཟའ་འཐུང་ཉེན་སྲུང་དེ་ལས་ལམ་སྲོལ་བརྗེ་སོར་དེ་ལས་དེ་བཟུམ་སྦེ་མི་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་གི་གནད་དོན་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་བར་ན་དཔལ་འབྱོར་གོང་འཕེལ་དང་ལྟ་བཤལ་ལམ་སྲོལ་བརྗེ་སོར་འབད་ནི་གི་གོ་སྐབས་ཚུ་གི་སྐོར་ལས་གསུངས་གནང་ནུག། ད་རུང་ཕྱི་འབྲེལ་བློན་པོ་གིས་ལྡི་ལི་ལུ་བཞུགས་པའི་གི་རིང་རྒྱ་གར་གྱི་བློན་ཆེན་དང་དེ་བཟུམ་སྦེ་ཕྱི་འབྲེལ་བློན་པོ་དེ་ལས་ཕྱི་འབྲེལ་དྲུང་ཆེན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། ད་རེས་ལྕང་ལཱ་རྐྱབ་པའི་གི་དུས་ཚོད་ཁར་ལུ་ཆརཔ་རྐྱབ་མི་འདི་གིས་ཆུ་ཁ་གི་གྲོང་གསེབ་གཡུས་ཚན་ཚུ་ནང་ལས་ཕར་ལྕང་ལཱ་རྐྱབ་ནི་ལུ་ཕན་ཐོགས་ཏེ་ཡོད་རུང་ཆརཔ་འདི་གིས་སོ་ནམ་ཞིང་ལམ་ཚུ་ཆད་དེ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་གདུང་ནག་དང་སྨད་རྟ་ཁ་རྒེད་འོག་འདི་ལོ་ཨ་རྟག་ར་གནམ་བྱཱར་ཆརཔ་རྐྱབ་ནི་འགོ་བཙུགས་པའི་གི་ཤུལ་ལམ་ཚུ་ཆད་དེ་ས་གནས་གཞན་ཁར་ལུ་འགྱོ་མི་ཚུགས་དོ་བཟུམ་སྦེ་ཏེ་ད་རེས་གནས་སྟངས་འདི་དེ་སྦེ་ར་ཡོདཔ་ཨིན་མས། ཆུ་ཁ་རྫོང་ཁག་འོག་གི་རྒེད་འོག་ལམ་ཐག་རིང་ཤོས་ཅིག་གདུང་ནག་དང་སྨད་རྟ་ཁ་རྒེད་འོག་གཉིསཔོ་འདི་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་རྒེད་འོག་གཉིསཔོ་འདི་ནང་རྒེད་འོག་ལྟེ་བའི་ལམ་ཚུ་རྩི་ནག་བཏང་ཡོད་རུང་གནམ་བྱཱར་རྒེད་འོག་ལྟེ་བའི་ལམ་འདི་དག་སྟེ་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་ལཱ་ཁག་བཏང་དོ་ཡོདཔ་མ་ཚད་འཕྲལ་འཕྲལ་ར་ལམ་བསུབས་ཏེ་སྣུམ་འཁོར་མ་ཐལ་བར་ལུས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་སྐབས་ཅིག་ཆརཔ་མ་ཆད་པར་རྐྱབ་མི་དེ་གིས་ས་གནས་ལེ་ཤ་ཅིག་ནང་ལུ་ལམ་ཚུ་ཕྱགས་འབག་སྟེ་ཡོདཔ་སྦེ་བཤད་ཅི། གཡུས་ཁ་གི་མར་དར་སིལ་འདི་ཚུ་བསྡུ་ལེན་འབད་དེ་ཚོང་རྐྱབ་མི་ཅིག་ཨིན་ཟེར་ཞུ་དོ་ལགས། ད་དེ་ཚེ་གི་ཧབ་ཏ་ནང་ལས་ར་མར་དར་སིལ་འདི་ཚུ་ཡར་སྐྱེལ་མ་ཚུགས་ཏེ་ལུས་གཡུས་ཁ་ལས་ཕར་ཨ་ནི་སྦེ་ལུས་པའི་སྒོ་ལས་ཏེ་ད་ག་ཏེ་འགྱོ་འགྱོ་ལམ་འདི་འགྱོ་བ་ར་སེལ་སྦེ་ཏེ་མར་དར་སིལ་འདི་ཚུ་ནཱ་གཡུས་ཁར་དེ་སྦེ་ར་ལུས་མ་དགོཔ་ཅིག་ཏེ་བཟོ་གནང་འོང་མནོ་བའི་རེ་བ་བསྐྱེད་དོ་ཟེར་ཞུ་དོ་ལགས། སྡོམ་པ་གི་ཟམ་འདི་ལས་བརྟེན་ཏེ་ཏེ་ད་ང་བཅས་ར་རྒེད་འོག་གཉིས་གསུམ་ཅིག་གི་ཏེ་ད་ཨ་ལུ་ཡར་དང་མར་རྒྱུན་འགྲུལ་འཐབ་ད་ལུ་ཏེ་ད་ང་བཅས་ར་ནཱ་སློབ་གྲྭ་ཏེ་ད་གྲལ་རིམ་བར་མ་ཅིག་ནང་ཏེ་ད་ང་བཅས་གདུང་ནག་ལུ་ཡོདཔ་ད་ལུ་ཏེ་ད་ཡར་དང་མར་ཏེ་ད་ང་བཅས་ར་ཨ་ལུ་འདི་ཚུ་སྟབས་བདེ་མ་བདེཝ་རེ་ཐོནམ་ད་ལུ་རྒྱུན་འགྲུལ་འཐབ་ནི་ནང་ལུ་གནམ་མེད་ས་མེད་ལཱ་ཁག་འདུག་ལགས། དེ་ནང་དེ་ཉིད་ལས་ཏེ་ད་ང་བཅས་ར་ནཱ་སྨན་ཁང་ནང་ལུ་ཏེ་ད་ནདཔ་འདི་ཚུ་ཏེ་ད་ཡར་དང་མར་འགྱོཝ་ད་ལུ་ཡང་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད། ཏེ་ད་གཞུང་གི་ཧོངས་ལས་ཏེ་ད་ཨ་ནི་17ལམ་གྱི་ཟམ་ཅིག་ཏེ་ད་མ་བཏུབ་བཏུབ་སྦེ་སྤུས་ཚད་དང་ལྡན་ཏོག་ཏོ་ཅིག་སྦེ་བཟོ་གནང་ཚུགས་པ་ཅིན་ང་བཅས་རྒེད་འོག་གཉིས་གསུམ་ཅིག་ལུ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ནདཔ་འདི་ཚུ་ལགས། ད་ཨ་ནི་ཚུ་ཡང་ནཱ་ལས་ང་བཅས་ཀྱིས་ཏེ་ད་ནཱ་གི་སྨན་ཁང་ནང་ལས་ཏེ་ད་གཞན་མི་གི་ཐིམ་ཕུག་དང་སྤ་རོ་ལུ་ཕར་ཏེ་ད་གཞན་མི་ཕུན་ཚོགས་གླིང་ནང་ཕར་ལུ་ཏེ་ད་བཏང་དགོ་མི་འདི་ཚུ་ད་ཨ་ནི་ཚུ་ནང་ལུ་འགྲོ་འགྲུལ་འབདཝ་ད་ལུ་ཨ་ནི་དཀའ་ངལ་ཡོད་ཟེར། དེ་བཟུམ་སྦེ་རྒེད་འོག་ཚུ་དང་མཐུད་མི་ཆུ་གཏེར་ལུམ་ལུ་གནས་སྐབས་ཀྱི་ཟམ་ཅིག་རྐྱབ་མི་དེ་ཡང་བདུན་ཕྲག་གཅིག་ལྷགཔ་ཅིག་གི་ཧེ་མ་ཕྱག་འབག་ནུག། དེ་གིས་སྦེ་ད་རེས་རྒེད་འོག་བདག་སྐྱོང་གི་ཁ་ཐུག་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཆུ་གཏེར་ལུམ་ལུ་ཟམ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ས་གནས་ཀྱི་མི་ཚུ་གིས་ཆུ་གཏེར་ལུམ་གུ་ལས་ཤིང་གི་དུམ་གྱིས་གནས་སྐབས་ཀྱི་ཟམ་ཆུང་ཀུ་ཅིག་རྐྱབ་ནུག། ཏེ་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩིས་ལེན་དོ་ཡོདཔ་ལས་མི་སེར་ཚུ་ད་ལས་ཕར་ལམ་གྱི་གནས་སྟངས་དེ་ལེགས་ཤོམ་བཟོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྐྱེ་ལྡན་གནས་སྟངས་ལེགས་ཤོམ་སྦེ་ཡོད་དེ་འབད་རུང་ད་ལྟོ་ཚུན་ཚོད་ས་གནས་འདི་ཚུ་ནང་ལས་ཕར་ཤ་མུ་གི་སྐོར་ལས་ཞིབ་འཇུག་ཅིག་འབད་འབདཝ་མེདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ལུ་ཤ་མུ་གི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་འདི་ཁ་ཙ་མཇུག་བསྡུ་ནུག། ཏེ་ཤ་མུ་གི་ཞིབ་འཚོལ་འབད་མི་ཚུ་གིས་སླབ་མི་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་མི་དང་བསྟུན་དེ་བཟུམ་གྱི་ཞིབ་འཇུག་འགོ་འདྲེན་འཐབ་ནི་འདི་ཁག་ཆེཝ་སྦེ་ཡོད་ཟེར་བཤད་ཅི། ཤ་མུའི་ཞིབ་འཇུག་འབད་མི་ཚུ་གིས་ཤ་མུའི་རིགས་40་དེ་ཅིག་བསྡུ་སྟེ་ཡོདཔ་ད་དེ་ནང་ལས་ཤ་མུའི་རིགས་ལྔ་དེ་ཅིག་བཟའ་བཏུབ་མི་ཚུ་ཡོདཔ་ཨིན་མས། ཞིབ་འཇུག་འདི་ཡང་ཤ་མུ་ཚུ་བསྡུ་སྟེ་ངོས་འཛིན་འབད་ནི་དང་ཐོ་བཀོད་འབད་བཞག་ནི་དེ་བཟུམ་སྦེ་མི་ཚུ་ལུ་རི་ཁའི་ཤ་མུ་བཟའ་མ་བཏུབ་མི་དང་དུག་ཡོད་མི་ཤ་མུ་ཚུ་དབྱེ་བ་ཕྱེ་ནི་གི་སྐོར་ལས་མི་ཚུ་ལུ་གོ་བརྡ་སྤྲོད་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཤ་མུའི་འགོ་དཔོན་ས་བི་ཏྲ་པྲ་དཱན་གྱིས་སླབ་མི་ནང་ད་རེས་ཁོང་གི་ཁ་ཐུག་ལས་ཞིབ་འཇུག་རྒྱས་ཤིང་རྒྱསཔ་སྦེ་འབད་མ་ཚུགས་རུང་ད་རེས་དུས་ཚོད་ཨ་ནེམ་ཅིག་ཁར་སྐྱེ་མི་ཤ་མུ་ཚུ་བསྡུ་སྟེ་བཟའ་བཏུབ་དང་བཟའ་མ་བཏུབ་ཚུ་དབྱེ་བ་ཕྱེ་ཡི་ཟེར་བཤད་ཅི། དེ་བཟུམ་སྦེ་ད་རུང་ད་ལས་ཕར་ཡང་གཞན་མི་དུས་ཚོད་ཚུ་གི་སྐབས་ལུ་ཞིབ་འཇུག་ཚུ་འཕྲོ་མཐུད་དེ་ར་འབད་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་མོ་གིས་སླབ་མི་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ད་རེས་ཀྱི་ཞིབ་འཇུག་འབད་མི་དེ་གིས་ཕན་ཐོགས་འོང་ཟེར་བཤད་ཅི། ཏེ་ཞིབ་འཇུག་འདི་ནང་ལས་བསྡུ་མི་བརྡ་དོན་ཚུ་གི་ཤུལ་ལས་ལུང་ཕྱོགས་ནང་ལུ་སྐྱེ་ལྡན་ལྟ་བཤལ་འགོ་བཙུགས་ནི་དང་ཡར་དྲག་གཏང་ནི་ལུ་ཡང་ཁག་ཆེ་ཟེར་ཨིན་མས། དེ་ཡང་ལུང་ཕྱོགས་འདི་ནང་ཤ་མུའི་ལཱ་འབད་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོདཔ་ལས་དེའི་སྒང་ལྟ་བཤལཔ་ཚུ་གིས་ལུང་ཕྱོགས་ནང་ཤ་མུའི་རིགས་ཚུ་གི་སྐོར་ལས་ཧ་གོ་ཚུགས་པའི་གོ་སྐབས་འོང་ནི་ཨིན་མས། དེ་བཟུམ་སྦེ་ལུང་ཕྱོགས་ནང་ལུ་གོང་མཐོ་སུ་སྦེ་ཐོབ་མི་དང་སྨན་སྦེ་ལག་ལེན་འཐབ་བཏུབ་མི་ཚུ་ཡང་འོང་ནི་ཨིནམ་ལས་ཞིབ་འཇུག་འདི་དེ་ཚུ་བལྟ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་མི་ཚུ་གིས་འབད་རུང་ཁོང་གི་མཐའ་འཁོར་ལས་ཕར་ཡོད་མི་ཤ་མུ་ཚུ་གི་སྐོར་ལས་ཧ་གོ་དགོཔ་འདི་ཁག་ཆེཝ་སྦེ་འདུག་ཟེར་ཨིནམ་ད་དེ་ཡང་མི་ལ་ལུ་ཅིག་གིས་དུག་ཡོད་མི་ཤ་མུ་ཚུ་བཟའ་སྟེ་སྟབས་མ་བདེཝ་ཐོན་ཡོད་པའི་ལོ་རྒྱུས་ཚུ་ཡོད་ཟེར་ཨིན་མས། ཨིན་རུང་དེ་བཟུམ་གྱི་གོ་བརྡ་སྤེལ་མི་དེ་གིས་མི་ཚུ་གིས་དུག་ཡོད་པའི་ཤ་མུ་ངོས་འཛིན་འབད་དེ་མ་བཟའ་བར་བཞག་ནི་ལུ་ཕན་ཐོགས་ནི་མས་ཟེར་ཨིན་མས། དམ་རང་གི་ཤ་མུ་འདི་ཨ་ནི་བཟུམ་ད་གཡུས་སྒོ་ནང་ལས་ཐོབ་མི་ཚུ་བཟའཝ་ད་ལུ་དམ་རང་གིས་ངོ་ཤེས་པ་ཅིན་འདི་ཨིན་མས་པ་ལགས། ཏེ་ངོ་མ་ཤེས་པའི་སྒང་ལས་ག་ཐོབ་གུ་ཐོབ་བཟའ་འགྱོ་བའི་སྒང་ལས་ད་རང་དང་པ་རང་གི་ཚེ་སྲོག་ལུ་ཉེན་ཁ་ཨིན་འདི་གིས་ལགས། ད་ཨ་ནི་འབད་ནི་འདི་གིས་ད་ངོ་ཤེསཔ་ཨིན་པ་ཅིན་འདི་ད་ང་བཅས་ཀྱིས་བློ་བདེ་ཏོག་སྦེ་བློ་བདེ་ཏོག་ཏོ་སྦེ་བཟའ་ནི་ཅིག་ཨིན་མས་པ་ལགས། ད་ཨིན་རུང་ད་རང་གིས་ངོ་མ་ཤེས་པའི་སྒང་ལས་ཨ་ཙི་ཅིག་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་ཉེན་ཁ་འདུག། དེ་ལས་མི་གི་ཚེ་སྲོག་ལུ་ཡང་ཉེན་ཁ་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཚོད་བསྲེ་གི་ཁྲོམ་ཁ་གི་ཚོད་བསྲེ་ཁྲོམ་ཁ་ལས་ཐོབ་མི་འབད་བ་ཅིན་འདི་ད་ཨ་རྟག་ར་མི་འདི་ཚུ་གིས་ཨ་ནི་ར་ལོངས་སྤྱོད་འབད་ནི་འདི་གིས་ལགས། ད་ཨ་ནི་འདི་ཨ་ཙི་ཉོ་བཟའ་རུང་ཡང་ད་རང་གི་ཚེ་སྲོག་ལུ་ཉེན་ཁ་ཅིག་མིན་འདུག་ཟེར་མནོ་སྦེ་ད་ཨ་ནི་ར་བཟའ་དོ་ལགས། Esitu gumbu ilu mala likpu boptur malik chegi wala la. Udo bring bu bamu antur. ང་བཅས་ཀྱིས་ཤ་མུ་དུག་ཡོད་མི་དང་མེད་མི་གི་བར་ན་དབྱེ་བ་ཕྱེ་མི་ཚུགས་པས། ཏེ་མི་ལ་ལུ་ཅིག་གིས་ནོར་གྱི་ཨ་ཝ་ནང་ལས་སྐྱེ་མི་ཤ་མུ་ཚུ་བཟའཝ་མས། ཨིན་རུང་ང་འདི་ཁྲོམ་ཁར་བཙོང་མི་རྐྱངམ་ཅིག་མ་གཏོགས་རི་ཁ་ལས་ཐོབ་མི་ཚུ་བཟའ་ནི་མེད། Udu sanjala istu manja. Udu bazar ga shungun sanjala. ཞིབ་འཇུག་འདི་ཡང་རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ནགས་ཚལ་དང་སོ་ནམ་ལས་ཚན་དེ་ལས་བསམ་གཏན་གླིང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་དང་གཅིག་ཁར་འགོ་འདྲེན་འཐབ་ནུག། ཏེ་དེ་བཟུམ་གྱི་ཞིབ་འཇུག་འདི་ཐིམ་ཕུག་དང་བུམ་ཐང་ལུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཆུ་ཤོག་འདི་ཚུ་ཕྱགས་སྙིགས་སྦེ་མ་བཀོ་བར་ཐོན་སྐྱེད་མ་འདྲཝ་ཚུ་བཟོ་ནི་གི་དོན་ལས་ལོག་ལག་ལེན་འཐབ་ནི་དང་སློབ་ཕྲུག་ཨ་ལོ་ཚུ་གིས་བྱཱར་གྱི་ངལ་གསོ་འདི་དོན་དག་ཡོདཔ་སྦེ་ལག་ལེན་འཐབ་ནི་གི་དོན་ལུ་ཐིམ་ཕུག་ལུ་སྦེ་ཉིནམ་10་གྱི་རིང་ཕྱགས་སྙིགས་ཚུ་ལས་ལག་བཟོའི་ཐོན་སྐྱེད་བཟོ་ཐངས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་རྫོང་ཁག་ཁག་ལས་སློབ་ཕྲུག་ཚུ་གིས་ཆུ་ཤོག་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་ནུག། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་རིག་པ་དང་ཡོན་ཏན་གསརཔ་ཚུ་ཐོབ་སྟེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཆུ་ཤུགས་ཀྱི་ཆ་གནས་ཚུ་ལས་ཕད་ཅུང་དང་པི་སི་བཙུགས་ས་དེ་ལས་ར་ཅུ་དང་སྒོ་ཁར་བཞག་ནིའི་གདན་ཚུ་བཟོ་ཚུགསཔ་ཨིན་མས། སྦྱོང་བརྡར་འདི་ནང་ན་གཞོན་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ར་ལུ་ཆ་གནས་ལོག་ལག་ལེན་འཐབ་ནིའི་རིག་པ་ཚུ་ཐོབ་ཡོདཔ་མ་ཚད་ཆ་གནས་འཛིན་སྐྱོང་གི་ཐབས་ལམ་ཚུ་གི་སྐོར་ལས་ཡང་གོ་བརྡ་སྤེལ་ནི་ཨིན་ནུག་གསུངམ་འདུག། སམ་མར་ཝེ་ཀེ་ཤཱན་ནང་ག་ཅི་འབད་ནི་མིན་འདུག་ཟེར་ན་ཊའིམ་ཝེསཊ་མ་བཏང་ནི་དོན་ལུ་ཨ་ནི་བཟུམ་མའི་ཝེསཊ་འདི་ཚུ་འཐུ་སྦེ་རི་སའི་ཀལ་འབད་ཨ་ནི་ག་ཅི་གུ་ཅི་བཟོ་འབད་ནི་འབད་ནི་སྦེ། ཧེ་མ་འབད་བ་ཅིན་ཝེསཊ་སླབ་ད་ང་བཅས་ཀྱིས་ཨ་ནི་སྦེ་ར་བཞག་འོང་པ་ལགས། ད་བཀོ་བཞག་ཨ་ནི་ག་ཅི་ཡང་མ་འབད། དེ་འབདཝ་ད་ཨ་ནཱ་ལུ་ཇོའིན་འབད་ཞིནམ་ལས་འདི་ཝེསཊ་ཀྱི་ཨ་ནི་རི་སའི་ཀལ་ཧ་ལམ་འབད་བཏུབ་པས་ལགས། ཨ་ནི་འབདཝ་ད་ང་བཅས་ཀྱིས་སི་ཀིལ་ཡང་ཧ་ལམ་ཐོབ་ཅི་ཟེར། ང་དགའ་ཤོས་ར་ཊི་ཕིན་བེག་ཨིན། ག་ཅི་སྦེ་ཟེར་བ་ཅིན་ང་བཅས་ཊི་ཕིན་བེག་ཉོ་བ་ཅིན་ཊི་ཕིན་བེག་ཉོ་བ་ཅིན་ཏི་རུ་ཨེགསི་ཊ་ར་སྤྲོད་དགོཔ་མེན་ན་ལགས། ཨ་ནི་འབད་ནི་དེ་གིས་ཆང་གི་ག་ཧེ་གོ་ཧེ། གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་དྲུག་པའི་གི་ཚེས་7གཟའ་ཉིམ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། དེ་བཟུམ་སྦེ་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི། གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ས་ཐག་རིང་ས་ལུ་ལམ་འགྲུལ་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་བང་མཛོད་བཙུགས་ནི། དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་དེ་ར་འབད་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི། དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དྲོ་པ་གི་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་8གཟའ་ཟླཝ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི། སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་དུར་ཁྲོད་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་འདི་ཚུ་གཟིགས་གནང་། བཀའ་དྲིན་ཆེ། རང་ཟླ་དྲུག་པའི་ཚེས་8གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་སྲད་ཕུ་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་སྟོད་རྒེད་འོག་ཡིག་ཚང་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་ཚུད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ནང་ལས་ཏེ་ཚོང་ལཱ་འབད་མི་ཏེ་ད་རིས་ཁོ་ར་གཉིས་ཡོད་ཟེར་ཞུ་ནི་ལགས། ཏེ་ཚོང་ལཱ་འབད་མི་གཅིག་འདི་ཚེ་དབང་རྡོ་རྗེ་ཨིན་མས་ཟེར་ཞུ་ནི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་བསྟན་འཛིན་རྡོ་རྗེ། ཏེ་ཁོ་ར་གཉིས་ཏེ་ད་རིས་ཏེ་བསྟན་འཛིན་བསམ་འཕེལ་ཚོང་ལས་སྡེ་ཚན་ཏེ་མཉམ་རུབ་ཀྱི་ཐོག་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་ར་ཕྱག་ལཱ་མཛད་དེ་གིས་སྦེ་ཏེ་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ད་ཚོང་ལཱ་འདི་ག་ཅི་ཟེར་མི་འདི་འགོ་བཙུགས་ཡི་ག། ཏེ་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་བཏང་སྟེ་གིས་སྦེ་ད་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་སྟེ་གིས་སྦེ་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་ལགས་སོ་ལགས། ད་དང་པ་ར་ནཱ་རྒྱང་བསྒྲགས་དང་པ་ཕྱག་ལཱ་གནང་མི་གི་ག་ར་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ནཱ་འབོ་གནང་མི་འདི་ལུ་ལགས། ད་ང་བཅས་ཀྱི་ཚོང་གི་ཐད་ཁར་འབད་བ་ཅིན་ད་མང་ཤོས་ཅིག་ཏེ་ང་བཅས་ཀྱི་སྐུ་ལུ་གཙོ་བཏོན་ཏེ་གིས་ཡོད་ཟེར་ཞུ་དོ་ལགས། ད་སྐུ་འདི་ང་བཅས་ཀྱི་གནམ་ལོ་འབད་བ་ཅིན་ནམ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ཀྱི་གནམ་ལོ་2018ལུ་འགོ་བཙུགས་ཏེ་གིས་སྦེ་ད་ལྟོ་གནམ་ལོ་2024ཚུན་ད་ལྟོ་ཨ་ནི་སྦེ་འགོ་བཙུགས་ཏེ་ཡོད་ཟེར་ཞུ་དོ་ལགས། འགོ་བཙུགས་པའི་གི་ནམ་དེ་ལུ། ཏེ་ད་ལྟོ་འགོ་བཙུགསཔ་ད་ཏེ་ང་བཅས་ཀྱི་ལཱ་ཁག་འདི་སེམས་ལཱ་ཁག་བཏང་ཡི་ཟེར་ཞུ་དོ་ལགས། འགོ་བཙུགསཔ་ད། ད་ང་བཅས་ཀྱི་རོགས་ཀྱིས་ང་བཅས་ཀྱི་ཧེ་མ་ཨ་ནི་སྦེ་གྲ་སྒྲིག་ང་བཅས་ཀྱི་ཨ་ནི་སྦེ་གནམ་ལོ་2018ལུ་ང་བཅས་ཀྱིས་འགོ་བཙུགས་འབདཝ་ད་ད་ཐོན་ཁུངས་འདི་གཙོ་བོ་ར་ང་བཅས་ཀྱི་མ་དངུལ་འདི་ཨིན་མས། མ་དངུལ་འདི་གིས་ཨ་ཙི་ཙི་དཀའ་ངལ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་དོ་ལགས། ལགས་ལགས། ད་ནཱ་ལུ་ཞུ་གེ་ལགས། དྲི་བ་འཕྲོ་མཐུད་དེ་ར། ཏེ་ད་རིས་ང་བཅས་ར་ད་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ལགས། ག་ཅི་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ཏེ་གིས་འབད་བ་ཅིན་རུང་ད་རིས་ནངས་པ་ག་ཏེ་འགྱོ་རུང་མ་པ་ཏེ་ཚོང་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་གིས་འདི་ནང་ལུ་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཏེ་འདི་ནང་ལུ་འགོ་བཙུགས་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་ཡི་ག་ཨ་ནི་ཅིག་སླབ་གནང་ཟེར་ཞུ་གེ། དང་པ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ནཱ་རྒྱང་བསྒྲགས་ལུ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཚོང་ལཱ་འགོ་བཙུགས་ནི་འདི་ད་ལྟོ་ནཱ་ཕོ་རྒནམ་གིས་གསུངས་དོ་བཟུམ་སྦེ་ར་གནམ་ལོ་2018ལས་དེ་སྦེ་འགོ་བཙུགས་ཡི་ཟེར་ཞུ་དོ་ལགས། ད་ ད་མ་པ་ཨ་ནི་བཟུམ་སྦེ་ཚོང་ལཱ་འགོ་བཙུགས་མི་དང་དེ་ལས་ཚོང་འདི་ག་ཅི་ཨིན་དེ་འབད་རུང་ད་འགོ་བཙུགསཔ་ད་འདི་ཨ་ཙི་ཙི་ལཱ་ཁག་ཙམ་ཅིག་སྦེ་ར་འདུག་ཟེར་ཞུ་ནི་ལགས། ཏེ་ལཱ་ཁག་ཨིན་མེན་མནོ་སྟེ་རྒྱབ་ཁར་མ་བཅུག་པར་ཞིནམ་ལས་ཏེ་ང་བཅས་ར་གདོང་ཁར་ཡོད་མི་འདི་དང་ཨ་ནི་འདི་བལྟ་སྦེ་ལཱ་ཅིག་འབད་འགྱོ་འབད་བ་ཅིན་ཏེ་ཧ་ལམ་ཅིག་འགྱོ་ཡི་ཟེར་ཞུ་དོ་ལགས། ད་ལྟོ་གི་ཨ་ནི་རིང་ལུ་འབད་བ་ཅིན། ལགས། ད་འགོ་བཙུགསཔ་ད་ལུ་ད་མ་དངུལ་གྱི་ཐད་ལུ་འབད་རུང་ད་ང་བཅས་ར་གི་ངོ་མ་ཏེ་ང་བཅས་ར་མ་དངུལ་གཞི་བཙུགས་འབད་དགོཔ་འདི་ད་ང་བཅས་ར་གི་ཚོང་ལཱ་འདི་འགོ་བཙུགས་པའི་གི་ནམ་དུས་ལུ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་བ་ཅིན་ཏེ་ད་རིས་རྒྱུན་བཟོ་གི་ནང་ལུ་ཕྱག་ལཱ་མཛད་དོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་མ་དངུལ་གྱི་ཐད་ལས་འབད་བ་ཅིན་གཞི་བཙུགས་ཅིག་ག་དེ་སྦེ་མཛད་ནི་ཨིན་ག། ཡང་ཅིན་མ་དངུལ་གནམ་མེད་ས་མེད་ཅིག་མེད་དེ་འབད་ཅི་རུང་ད་ཚོང་ལཱ་འདི་ནཱ་བུ་གི་ཁ་ཐུག་ལས་ཏེ་མ་དངུལ་ད་ཨ་ཙི་ཅིག་དེ་སྦེ་གཞི་བཙུགས་འབད་དེ་གིས་འགོ་བཙུགས་བཙུགསཔ་ཨིན་ན། དེ་ཚུ་ག་དེ་སྦེ་བྱུང་ཡི། གནས་སྟངས་ཅིག་གསུང་གནང་མས་ལགས། འགོ་བཙུགས་པའི་གི་ནམ་དུས་ལུ་གནས་སྟངས་ག་དེ་སྦེ་འགོ་བཙུགས་ཡི་ག། ལགས་སོ་ལགས། ལགས་སོ། མ་པ་ཨིན་ལགས། སྤྱིར་བཏང་གི་ང་བཅས་ཀྱི་ཚོང་བཏང་ཐངས་ཚོང་འགོ་བཙུགས་ཐངས་ཀྱི་ཨ་ནི་ལས་རིམ་ཅིག་ཨ་ནི་སྦེ་འབདཝ་ད་ལུ་མ་པ་མི་འདི་ཚུ་གིས་ག་གིས་ཨིན་དེ་འབད་རུང་ལགས། ད་རང་གི་སྦོམ་སྦོམ་སྦེ་མེདཔ་འགྱོ་འབད་བ་ཅིན་ཚོང་ལཱ་འགོ་བཙུགས་མི་ཚུགས་པས་ཟེར་ཞུ་ནི་ལགས། ད་ང་བཅས་གཉིས་ཀྱིས་བཟུམ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཀྱིས་ཚོང་ལཱ་འགོ་བཙུགས་ག་དེ་སྦེ་འགོ་བཙུགས་ཡི་ཟེར་བ་ཅིན་ལགས། དང་པ་ར་སྐུ་གིས་སྦེ་དེ་སྦེ་འགོ་མ་བཙུགས་ཟེར་ཞུ་ནི་ལགས། ལགས། ད་ང་བཅས་དང་པ་ང་བཅས་ཀྱིས་ང་ད་ནཱ་ལས་མར་ཞུ་དགོ་པས་སྨོ་ཤིག་ལགས། ང་བཅས་ཨ་ནི་དང་པ་འདི་ང་གི་ནུམོ་ཅིག་ལགས། ལགས། 22000 བསྐྱིས་སྦེ་ནུམོ་ལས་བསྐྱིས་ཏེ་གིས་སྦེ་ང་བཅས་ཚོང་ལཱ་འགོ་བཙུགས་ཡི་ཟེར་ཞུ་ནི་ལགས། ད་ཚོང་ལཱ་22000འགོ་བཙུགསཔ་ད་ལུ་ལགས། ད་10000འདི་ག་ནི་ཡང་མེད་པར་ཡར་སོ་ཡི་ཟེར་ཞུ་ནི་ལགས། ལགས། ང་བཅས་ཀྱིས་ལགས། 10000འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ནཱ་མར་རྒྱ་གར་ལས་ཡར་ད་འོང་མི་གི་ཨ་ནི་མར་ལྕང་གླིང་ཐང་ལུ་ཊེ་ཤོ་ཟེར་མི་ཅིག་འདུག་པ་ལགས། ལགས། ཨ་ནཱ་ལུ་ང་ཚོང་ལཱ་དང་པ་ང་བཅས་འགོ་བཙུགསཔ་ད་ལུ་ཨ་ནཱ་ལུ་འགྱོ་བལྟཝ་ད་ལུ་ད་ང་བཅས་ཡང་ཚོང་ལཱ་ཅིག་འགོ་བཙུགས་དགོ་པས་མནོ་སྟེ་ཨ་ནཱ་འགྱོ་བལྟཝ་ད་ལུ་ད་ང་བཅས་གཟུགས་སྐྱེས་ཟེར་སྨོ་ཤིག་ལགས། ལགས། དེ་ལས་སྤྱན་ཨ་ནི་འདི་ཚུ་མཐོང་ཡི་ལགས། ཏེ་ག་ཅི་ཨིན་ན་ར་མ་ཤེས་ལགས། ད་ང་བཅས་གཉིས་ཀྱིས་འཆར་གཞི་འདི་ག་ཅི་བཏང་ཡི་ཟེར་བ་ཅིན་ད་ཨ་ནི་བེག་ནང་ལུ་བཙུགས་ཏེ་གིས་སྦེ་ཡར་མར་ཏེ་བཙོང་དགོ་པས་མནོ་སྟེ་གིས་10000འདི་ཨ་ནཱ་ལུ་མེདཔ་བཏང་ད་ཡི་ལགས། ལགས། ད་མ་ཝའི་ཨ་ནི་10000འདི་གིས་ད་ཡར་ལོང་མི་ཚུགས་ནི་བཟུམ་ཅིག་འདུག་སྨ་རེ། ད་ག་དེ་སྦེ་བཙོང་ན་ཟེར་ཏེ་སྤོབས་པ་ཡང་མ་ཧེ་ལགས། ཏེ་མནོ་བསམ་ཅིག་མ་འདྲཝ་ཅིག་བཏང་སྦེ་ད་ལོག་10000འདི་ལས་12000ང་བཅས་ཀྱི་ལགཔ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་བཀོ་བཞག་སྦེ་ཨའོ་ད་ག་ར་འདི་ཉོ་ནི་མི་འོང་མས་ཟེར་མནོ་སྟེ་གིས་ཁྱིམ་ནང་འོངམ་ད་ལུ་ཕྱི་རུ་གཉིད་ཡང་ལོང་མ་ཚུགས་ཟེར་ཞུ་ནི་ལགས། ད་རོགས་ལས་སྐྱིད་པ་ཏེ་རང་ལོག་སྐྱིད་མ་བྱིན་དགོ་པས། ཏེ་ཨ་ནི་ཏི་རུ་འདི་ག་ནི་ཡང་མེདཔ་སྦེ་འགྱོ་ནི་མས་ཟེར་མནོ་སྟེ་གིས་ཏེ་དེ་ཚེ་གི་ནངས་པ་བཟུམ་ཅིག་ར་ཏེ་མར་ཨིན་ཌི་ཡ་ལུ་འགྱོ་ཡི་ཟེར་ཞུ་ནི་ལགས། ང་བཅས་གཉིས་ད་མར་ཨིན་ཌི་ཡ་ལུ་འགྱོ་རྒྱལ་ཁང་ལུ་འགྱོ་ཞིནམ་ད་ང་བཅས་འབྲུག་ལུ་ཡང་སྡོད་མ་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ཙི་ཙི་ཨ་ནི་སྦེ་འབད་ནི་དེ་མར་རྒྱལ་ཁང་ལུ་ར་སྡོད་ཡི་ལགས། ཁེ་ཟེར་ཨིན་ན། ཨ་ཙི་གོང་ཨ་ཙི་ཁེ་སྦེ་པ་ལགས། མར་ལུ་ཕྲང་སྟེ་ར་ཞུ་ནི། ཏེ་ཨ་ནི་ཁེབ་ད་ལུ་མར་སྡོད་དེ་ཆུ་ཚོད་9་དེ་ཅིག་ཁར་ལུ་ད་མནོ་བསམ་འདྲ་མིན་སྣ་ཚོགས་བཏང་མས་ལགས། ཝའི་ད་ཨ་ནི་བཟུམ་འབདཝ་ད་ལུ་མི་བཏུབ་པས་ཟེར་མནོ་སྟེ་ད་ཡར་ལོང་སྦེ་ཚར་གཅིག་ཚོང་ཁང་ཅིག་བཤལ་དགོ་པས་ཟེར་མནོ་སྟེ་དེ་སྦེ་བཤལ་སྦེ་འགྱོ་ཡི་ལགས། ཚོང་ཁང་ཅིག་བཤལ་སྦེ་འགྱོ་བའི་གི་ནམ་དུས་ནང་ལུ་ང་བཅས་ཀྱི་རི་མོ་ཟེར་ཞུ་མི་སྨོ་ཤིག་ལགས། ཨ་ནི་རི་མོ་ཅིག་མཐོང་ཡི་ལགས། ཝའི་ད་ཨ་ནི་རི་མོ་ཅིག་མ་འདྲཝ་ཅིག་འདུག་མས་ཟེར་མནོ་སྟེ་ང་ཚོང་ཁང་ནང་ལུ་དེ་འཕྲོ་ལས་འགྱོ་བ་ས་ར་ཨིན་ལགས། ད་མར་རྒྱ་གར་འདི་ཚུ་ག་ཅི་ཅིག་མི་སླབ་ག་ཟེར་ཡང་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་འབོ་ནི་ཁ་རབ་ཟེར་སླབ་མི་སྨོ་ཤིག་ལགས། ལགས་ལགས། ཨ་ནི་བཟུམ་ཅིག་སླབ་ནི་འདུག་པ་ལགས། ཝའི་ད་མར་ཨ་ནི་བཟུམ་ཅིག་སླབ་འོང་ཟེར་མནོ་སྟེ་ཚར་གཅིག་དྲིས་ད་ཡི་ལགས། ཝའི་ད་ཁྱོད་ཨ་ནི་གོང་འདི་ག་དེམ་ཅིག་སྨོ་ཟེར་རྒྱ་གར་ལུ་དྲིས་ད་ལུ་ང་གིས་འབག་ཚུགས་མི་ཅ་ལ་ཅིག་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྨོ་ཟེརཝ་ད་ཏེ་ཨ་ནེམ་ཅིག་ཁོ་གི་གོང་འདི་1800ཨིན་ན་2000ཨིན་ན་ཅིག་སླབ་དེས་ལགས། ལགས། ཝའི་ཏེ་ངེའི་10000གིས་ད་ཐོབ་ནི་མས་ཟེར་མནོ་སྟེ་གིས་སྦེ་དེ་ལས་ཨ་ནི་ངེའི་རི་མོ་གཉིས་འདི་ཨ་ནཱ་ལས་འབག་སྦེ་ནཱ་ད་ལོག་འོང་ད་ཡི་ཟེར་ཞུ་ནི་ལགས། ལགས། འབྲུག་ལུ། ལགས། ད་འོང་སྦེ་ད་ཨ་ནི་འོང་སྦེ་ཏེ་ང་བཅས་ནཱ་འོངམ་ད་ལུ་ད་བཙོང་ས་གི་ས་གོ་ཅིག་དགོ་པས་པ་ལགས། ད་བཙོང་ས་གི་ས་གོ་ཅིག་མེད་པས། ད་མར་ཆུ་ཕར་ཁ་ཟམ་ཅིག་སྨོ་ལགས། མར་ལགས། གསར་བཞི་བ་ཛར་ཆུ་ཕར་གི་ཟམ་གྱི་ཨ་ནི་ཟམ་ཐོག་ཁ་ལུ་བཙོང་སྟེ་ཡི་ལགས། ལགས། ད་ཨ་ནཱ་ལུ་འགྱོ་སྦེ་ད་ཞྭམོ་ཅིག་བཙུགས་སྦེ་ད་ང་བཅས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ངོ་ཡང་ཚཝ་མས་ལགས། ཏེ་ཨིན་དེ་འབད་རུང་ད་ཞྭམོ་ཅིག་བཙུགས་སྦེ་ད་བཙོང་སྡོདཔ་ད་ལུ་ཕར་ཆུ་ཕར་ཁ་གི་ང་བཅས་རོགས་སྒྲིག་གཞི་ཅིག་འདུག་པ་ལགས། ཨ་ནཱ་ཟམ་ཐོག་ཁ་ལུ་བཙོང་ཐངས་མ་ཆོག་པའི་གི་སྒྲིག་གཞི་ཅིག་འདུག་པ་ལགས། ད་ཨ་ནཱ་ལུ་མར་ལས་ཚོགས་པ་འདི་ཚུ་བྱོན་སྦེ་ཝ་ད་ཁྱོད་ཨ་ནི་བཙོང་ཐངས་མི་ཆོག་སྨ་རེ་ཟེར། ཚོད་ལྟ་ཡང་ནོ་ནེམ་ཅིག་ར་ལགས་ལགས། ཐོབ་ཅི་ལགས། ཏེ་ལགས་སོ་ལགས་སོ། ཏེ་ག་ཏེ་བཙོང་དགོཔ་སྨོ་ཟེར་ཞུཝ་ད་ལུ་ཏེ་ཁྱོད་ཕར་ཁ་ཆུ་ཕར་ཁ་ད་ལུ་ས་གོ་ཅིག་ཡོད་ག་ཟེར་གསུངས་ཏེ་ལགས། ཡ་ད་ཆུ་ཕར་ཁ་ལུ་ང་ལུ་ས་གོ་ཅིག་ཡང་མེད་ཟེར། ང་བཅས་གཉིས་ལུ་ས་གོ་ཅིག་ཡང་མེད་ཟེར་ཞུཝ་ད་ལུ་ཏེ་ཡུདཔ་ཅིག་ཁ་ལས་ཨ་ཕར་ས་གོ་སྟོངམ་ཅིག་འདུག་ཟེར་རོགས་ཚོགས་པ་གིས་བཀའ་ཅིག་གནང་སྦེ་དེ་ལས་ང་བཅས་ཆུ་ཕར་ཁ་འགྱོ་སྦེ་ཨ་ནི་རིམ་གཉིས་འདི་ལགས། མར་ཆུ་ཕར་ཁ་ལུ་འགྱོ་སྦེ་ད་འགྱོཝ་ད་ལུ་ཉིནམ་གཅིག་ཁར་ལུ་ར་ཨ་ནི་རིམ་གཉིས་འདི་བཙོང་ཚུགས་ཅི་ཟེར་ཞུ་ནི་ལགས། ལགས། ཨ་ནི་བཙོང་ཚུགསཔ་ད་ལུ་ཏི་རུ་སྟོང་ཕྲག་ཁེབ་ས་ག་དེམ་ཅིག་བཟོ་ཚུགས་ཅི་ལགས། ཨ་ནི་གིས་ལགས། སྟོང་ཕྲག་གསུམ་བཞི་འདི་གསུམ་དེ་ཅིག་ལྷགཔ་ཅིག་བཟོ་ཚུགས་ཅི་ལགས། དེ་ལས་ཨ་ནི་གི་བསྡོམས་སྦེ་ ཏེ་དུས་ཚོད་ནངས་པ་ལས་ར་ལོག་མར་ཨིན་ཌི་ཡ་ལུ་འགྱོ་ཡི་ལགས། དེ་ལས་ནཱ་ལུ་ཁེབ་ས་ཅིག་འདུག་མནོ་སྟེ་གིས་སྦེ་ལོག་སྟེ་ད་འཕྲོ་མཐུད་དེ་སྦེ་དགོ་པས་མནོ་སྟེ་གིས་འདུག་མནོ་སྟེ་གིས་སྦེ་ད་མར་ཨིན་ཌི་ཡ་ལུ་འགྱོ་ཡི་ལགས། ཨིན་ཌི་ཡ་འགྱོ་སྦེ་ད་ཧེ་མ་རི་མོ་གཉིས་བཏོན་འབག་སྦེ་འདི་སིལ་སྙན་དང་བེ་རི་བཏོན་འབག་འབག་ཡི་ལགས། ད་ཤུལ་མ་འདི་བཞི་བཏོན་འབག་ཡི་ལགས་རི་མོ། སིལ་སྙན་གཉིས་དང་བེ་རི་གཉིས། ཨ་ནི་བཏོན་འབག་སྦེ་ཏེ་ང་བཅས་ཚོང་ལཱ་འདི་ཨ་ནཱ་ལས་ཡར་ད་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་བཙུགས་པའི་གི་ནམ་དུས་ནང་ལུ་ར་ཏེ་ཝའི་ཏེ་ད་ང་བཅས་ཀྱིས་ཅིག་མནོ་བསམ་ཅིག་བཏང་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏི་རུ་འདི་ཚུ་ག་ར་རོགས་ཕྱི་གི་རྒྱལ་ཁབ་ལུ་འགྱོཝ་མས་ཟེར་མནོ་སྟེ་དེ་ཡང་མནོ་བསམ་ཅིག་བཏང་ཡི་ཟེར་ཞུ་ནི་ལགས། ད་ཨ་ནི་འབད་འབད་ནི་འདི་གིས་དེ་ལས་ཡར་ད་འགོ་བཙུགས་ཏེ་གིས་སྦེ་ཏེ་ང་བཅས་ངེའི་ལོ་ཅིག་སླབ་ཞིནམ་ལས་ཡ་ཏེ་ང་བཅས་ཅ་ལ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་འབྲུག་གི་ཏི་རུ་འདི་ག་ར་མར་ཕྱི་རྒྱལ་ཁབ་ནང་འགྱོ་ནི་མས། ད་དེ་ང་བཅས་མནོ་བསམ་ཅིག་བཏང་དགོ་པས་སླབ་སྦེ་ཏེ་ང་བཅས་གཉིས་ཨ་ནི་སྦེ་སྦེ་དེ་ལས་ཏེ་ཡ་ཨ་ནི་ལས་ཡར་ད་འགོ་བཙུགས་ཏེ་གིས་སྦེ་སྐུ་བཟོ་ནི་གི་འགོ་འདི་ཨ་ནི་ལས་ཡར་ད་བཙུགས་ཡི་ཟེར་ཞུ་ནི་ལགས། ད་ལྟོ་ནཱ་གིས་གནམ་མེད་ས་མེད་ཏེ་ནཱ་གི་ཁ་ཐུག་ལས་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་ག་དེ་སྦེ་དཀའཝ་སྤྱད་ཅི་ག་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དེ་འབདཝ་ད་ལུ་ད་ལོག་སྟེ་ར་ནཱ་སློབ་དཔོན་ཚེ་དབང་ལུ་ཞུ་དགོ་པས། ཚོང་འདི་ཏེ་ཁྱོད་ར་ནི་གཅིག་ཁར་སྦེ་འགོ་བཙུགས་ནུག། ཏེ་ད་ལྟོ་ནཱ་ཏེ་སློབ་དཔོན་བསྟན་འཛིན་གྱིས་གསུངས་མི་མས་ལགས། འགོ་དང་པ་ཅ་ཆས་འདི་མར་ལས་ཏེ་ང་བཅས་ར་ས་མཚམས་ཀྱི་ཚོང་ཁྲོམ་ད་ཇ་ཁང་ནང་ལས་འབག་འོང་། ད་རེས་ནཱ་བཙོང་ས་གི་ས་གོ་ཅིག་ཡང་མ་ཐོབ་པའི་སྒང་ལས་དཀའ་ངལ་ག་དེ་སྦེ་བྱུང་ཡི་ག་དེ་ཚུ་ཏེ་དེ་སྦེ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ལགས། ད་ཚོང་ལཱ་གཞི་ཆགས་ཚར་བའི་སྒང་ལས་འདི་ཁྱད་མིན་འདུག་པ་ལགས། འགོ་བཙུགས་པའི་གི་སྒང་དུ་ག་དེམ་ཅིག་དཀའཝ་སྤྱད་དོ་ག། ད་གཞུང་གི་ཁ་ཐུག་ལས་འབད་རུང་ནཱ་གིས་འབད་བ་ཅིན་མཛད་དགོཔ་ཅིག་ཆ་རོགས་མཛད་དགོཔ་ཅིག་ཚོང་ལཱ་འགོ་བཙུགས་མི་དེ་ཚུ་ལུ་ག་ཅི་བཟུམ་ཅིག་འབད་དགོཔ་འདུག་ག། ད་རེས་ནཱ་གིས་སླབ་མས། དེ་ནང་ལུ་ཚོང་བཙོང་ས་གི་ས་ཁོངས་མ་ཐོབ། ཅིག་ནང་སྡོད་པ་ཅིན་ཕར་སོང་ཟེར་ཕར་སྡོད་པ་ཅིན་ཏེ་མར་སོང་ཟེར་དེ་སྦེ་སླབ་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དོ་ག། ཨ་ནི་བཟུམ་མའི་གི་གནས་སྟངས་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་ག་ཅི་འདུག་ག། ཨ་ནི་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་ད་རེས་ནཱ་གོ་སྐབས་བཟངམ་ཟེར་ད་རེས་མས་ཟེར་དེ་སྦེ་མནོ་བསམ་ཡང་བཏང་འོང་ཡི་ཟེར་ཞུ་དོ་ལགས། ད་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་ཨིན་ལགས། ད་རང་གིས་ག་ཅི་ཐད་ཁར་འབད་རུང་ར་ཡང་ཅིན་ང་བཅས་ཀྱི་ཚོང་ཟོག་བཙོང་ས་གི་ས་གོ་ཅིག་བརྟན་ཏོག་ཏོ་ཅིག་དགོ་ར་དགོ་པས་ལགས། ཏེ་ཨ་ནི་ཐོག་ཁ་ལས་ང་བཅས་ཀྱི་མ་དངུལ་ཅིག་དགོ་ར་དགོ་པས་ལགས། ཏེ་ཨ་ནི་གཉིས་མེདཔ་འགྱོ་ཅིག་འབད་བ་ཅིན་རང་སོ་སོ་གི་མཐུན་རྐྱེན་ཚངམ་ད་ཡང་ལཱ་ཁག་འདུག་ལགས། དེ་འབདཝ་ད་རོགས་གཞུང་གིས་ང་བཅས་ཀྱི་ཆ་རོགས་མ་གནང་ག་ཟེར་བ་ཅིན་ཨ་ནི་ཡང་མེན་ལགས། རོགས་མངའ་བདག་རིན་པོ་ཆེ་གི་འོག་ལུ་ང་བཅས་ཀྱིས་དགའ་ཏོག་ཏོ་སྐྱིད་ཏོག་ཏོ་ཐོབ་མི་གི་དེ་ལུ་ཏེ་ད་ལྟོ་ཐོབ་པ་ལས་ཀྱི་བརྟེན་ཏེ་གིས་སྦེ་ད་ལྟོ་ཨེམ་ཅིག་སྦེ་སྡོད་དགོ་མི་གི་ཏེ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་གི་བཀའ་དྲིན་ལས་ང་བཅས་ཨེམ་ཅིག་སྦེ་སྡོད། དེ་འབདཝ་ད་ང་བཅས་ཀྱིས་གཙོ་ར་ང་བཅས་ཀྱིས་ད་ལྟོ་ཡང་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་དོ་ལགས། ལགས། ཏེ་ང་བཅས་ཀྱི་བསྟན་འཛིན་བསམ་འཕེལ་ཚོང་ལཱ་སྡེ་ཚན་འདི་ང་བཅས་ད་ལྟོ་ཡར་མུ་ཏིག་ཐང་ལུ་ཨ་ནི་སྦེ་གཞི་བཅའ་སྟེ་གིས་སྦེ་ང་བཅས་ལཱ་འབད་དེ་ཡོད་ཟེར་ཞུ་དོ་ལགས། ད་ལྟོ་ལགས། ད་ཨ་ནི་འབདཝ་ད་ད་ལྟོ་ཡང་ས་ཆ་གི་དཀའ་ངལ་མེད་ག་ཟེར་བ་ཅིན་མེན་ལགས། ད་ལྟོ་དཀའ་ངལ་ཡོད་ལགས། ད་ག་ཅི་གི་ཐད་ཁར་འབད་རུང་ར་ད་ཏི་རུ་གི་ཐད་ཁར་འབད་རུང་ར་ད་ལྟོ་ང་བཅས་ཀྱིས་ཡར་རྒྱས་བཏང་ནི་གི་དུས་ཚོད་ཅིག་མེད་པ་ལགས། ད་ལྟོ་ལགས། དུས་ཚོད་ཨེམ་ཅིག་ཡོདཔ་ད་ད་ཨ་ནི་གི་བཏང་ནི་གི་དོན་ལས་ཏེ་ང་བཅས་ཀྱིས་ག་ཅི་ཐོག་ཁར་འབད་རུང་ར་ང་བཅས་ཀྱིས་མ་དངུལ་ཅིག་དགོ་པས། ད་ཨ་ནི་གི་དཀའ་ངལ་ཐོན་ཏེ་གིས་ཡོད་ཞུ་དོ་ལགས། ཏེ་ད་ལྟོ་གི་ས་གོ་གི་ཐད་ཁར་འབད་རུང་ར་རོགས་ཀྱིས་ཨ་ནི་སྦེ་དྲག་ཤོས་ཅིག་གིས་ང་བཅས་ཀྱི་ཡར་ལས་ཀྱི་ས་ལིསཊ་ཨ་ནི་ཞུ་དགོ་པས་ལགས། ད་ད་རིས་མ་པ་ནཱ་གི་ཏེ་ཚོང་ལཱ་འདི་གནམ་ལོ་2018ལས་འགོ་བཙུགས་ཏེ་གིས་སྦེ་ད་རིས་འབད་བ་ཅིན་ལོ་དྲུག་དེ་ཅིག་ཞུ་ནུག་ལགས། ད་ཨ་ནི་འབདཝ་ད་ལུ་ད་རིས་ས་གོ་འབད་བ་ཅིན་ག་དེ་སྦེ་མཛད་དོ་ག། རོགས་ལུ་ད་འདི་ནང་ལུ་སྐྱིན་འགྲུལ་གྱི་ཐོག་ལས་སྦེ་སྨོ་ལགས། ད་མ་དངུལ་སྤྲོད་དེ་གིས་སྦེ་དེ་ཚུ་དེ་སྦེ་མཛད་དོ་ག། ཏེ་ག་དེ་སྦེ་འབད་དོ་ལགས། ད་ས་གོ་གི་ཐད་ཁར་འབད་བ་ཅིན་ང་བཅས་ཀྱི་ཡ་གི་མུ་ཏིག་ཐང་ཨ་ནི་དྲག་ཤོས་ཅིག་གི་ཡོད་པ་ལགས། ད་ཨ་ནཱ་ལས་རོགས་ས་ང་བཅས་ཀྱི་ལིསཊ་ནང་ལིསཊ་ནང་ཟེར་རུང་ང་བཅས་ཀྱིས་རེནཊ་ནང་ལེན་ཏེ་གིས་སྦེ་ད་ཡ་ལོ་གསུམ་ལང་ནི་འབད་དོ་ལགས། ད་ལྟོ་ད་ལོ་གསུམ་མ་འགྱོ་ལགས། ཨིན་རུང་ར་ང་བཅས་ཀྱིས་ཨ་ཙི་ཙི་ང་བཅས་ཚ་གྱང་ཅིག་ལང་སྟེ་ར་ཡོད་ཟེར་ཞུ་དོ་ལགས། ད་རོགས་ཀྱིས་ཀོན་སི་ཊ੍ರག་ཤཱན་ནམ་འོང་དོ་ག་ནམ་འགྱོ་སླབ་དོ་ག་སླབ་འོང་ག་ང་བཅས་ཀྱིས་ཞུ་ནི་མེད། ཏེ་ཨ་ནི་སྦེ་རོགས་ཀྱིས་ཏེ་འགྱོ་ཟེར་སླབ་པ་ཅིན་ང་བཅས་ཨ་ནི་སྤོ་འགྱོ་དགོཔ་འདི་ངེས་གཏན་ར་ཨིན། ཏེ་ང་བཅས་ཀྱི་ནཱ་ལས་ཏེ་ཨ་ཙི་ཙི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ས་གོ་གི་དཀའ་ངལ་འདི་གནམ་མེད་ས་མེད་ཅིག་ཁག་ཆེ་ཤོས་ཅིག་ཨ་ནི་ཨིན་ལགས། ད་ལཱ་འབད་མི་ཡང་ང་བཅས་ཀྱི་ཨ་ཙི་ཙི་ཧ་ལམ་35 30 དེ་ཅིག་གོ་ཆ་འདི་ང་བཅས་དང་གཅིག་ཁར་ཡོད། དེ་འབདཝ་ད་ཨ་ནི་ཐེངས་པ་ཅིག་སྤོ་འགྱོཝ་ད་ཡང་ང་བཅས་གནམ་མེད་ས་མེད་ལཱ་ཁག་འདུག་ཟེར་ད་ལྟོ་ཚ་གྱང་ལང་སྟེ་ར་ཡོད་ཟེར་ཞུ་དོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལུ་འཕྲོ་མཐུད་དེ་ནཱ་ལུ་ཞུ་དགོ་པས་ལགས། ད་འདི་ནང་ལུ་ད་ས་གོ་འདི་ད་ལྟོ་རོགས་ལས་ཏེ་སྐྱིན་འགྲུལ་གྱི་ཐོག་ལུ་སྦེ་སྨོ་ལགས། དེ་ཚུ་ཕྱག་ལཱ་དེ་སྦེ་མཛད་དོ་ཨིན་མས། ཏེ་འདི་ནང་ལུ་འདི་དང་འཁྲིལ་བའི་གི་ད་རིས་འདི་ནཱ་གི་ཏེ་ད་ལྟོ་གསུངས་མི་དང་བལྟ་བ་ཅིན་འདི་ནང་ལུ་ད་ལཱ་འབད་མི་ཡང་ཏེ་མི་ངོམ་35དེ་ཅིག་ཡོད་ཟེར་སྦེ་གསུངས་མི་འབདཝ་ད་ལུ་འདི་ནང་ལུ་ཏེ་རྒྱ་ཆེཝ་སྦེ་ར་དེ་ཚུ་དེ་སྦེ་མཛད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཅིག་ལས་བལྟ་བ་ཅིན་ནཱ་གི་ཁ་ཐུག་ལས་ལཱ་གཡོག་གི་གོ་སྐབས་སྦེ་གནམ་མེད་ས་མེད་བྱིན་ཚུགས་ཏེ་གི་སྦེ་འདུག་ལགས། དེ་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། སྤྱོད་བརྟན་བཏུབ་པའི་གི་ཏེ་ཚོང་ལཱ་ཅིག་ཏེ་ད་རིས་དེ་སྦེ་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་ལཱ་འབད་མི་འདི་ཚུ་ཏེ་ཐད་ལུ་འབད་རུང་ཏོ་ལོབ་འདི་ཚུ་ག་དེ་སྦེ་སྤྲོད་ཚུགས་པས་ག། ཁོང་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་སྒེར་སྡེ་གིས་ཏེ་ཕྱག་ལཱ་ཅིག་ད་འདི་ནང་ལུ་ལཱ་ཅིག་འབད་དོ་ཟེར་མནོ་བསམ་བཏང་སྟེ་གི་སྦེ་ཁོང་གི་ཁ་ཐུག་ལས་འབད་རུང་ལཱ་འདི་ཚུ་རྩ་འགེངས་ཏེ་གི་སྦེ་ག་དེ་སྦེ་འབད་དོ་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཐད་ཁར་འབད་བ་ཅིན་ང་བཅས་ཀྱིས་ག་ར་སྤྱི་རུ་གི་ཐད་ཁར་སྦེ་ཏེ་ང་བཅས་གཉིས་རྐྱངམ་ཅིག་མེན་པར་ཞིནམ་ལས་ད་ང་བཅས་ཀྱིས་འགོ་བཙུགསཔ་ད་ང་བཅས་ཀྱི་བསྟན་འཛིན་བསམ་འཕེལ་གྱི་ཚོང་ལས་སྡེ་ཚན་འདི་ང་བཅས་ཀྱིས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ང་བཅས་ཀྱིས་2018་ལས་འགོ་བཙུགས་ཏེ་གིས་ད་ལྟོ་རིང་ལུ་འབདཝ་ད་ལོ་ལྔ་དྲུག་དེ་ཅིག་ལང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ལཱ་འབད་མི་ཡང་ད་སློབ་དཔོན་གྱིས་གསུང་དོ་བཟུམ་སྦེ་ར་ང་བཅས་ཀྱིས་ཧ་ལམ་35་དེ་ཅིག་འདི་ང་བཅས་དང་གཅིག་ཁར་ཡོད། ཏེ་ཨ་ནི་ག་ར་གིས་ང་བཅས་ད་ལྟོ་དུས་ཚོད་ཨེམ་ཅིག་ལུ་ད་ས་གོ་གི་ཨ་ཙི་ཙི་དཀའ་ངལ་ཐོན་མ་གཏོགས་ད་ལཱ་གི་ཐད་ཁར་འབད་བ་ཅིན་འདི་ང་གནམ་མེད་ས་མེད་རྩ་འགེངས་འབད་བའི་ཙང་ཙང་ར་ཡོད་ཟེར་ཞུ་དོ། ཏེ་ང་བཅས་ཀྱིས་ནཱ་ལས་བརྟེན་ཏེ་གིས་སྦེ་ད་ང་བཅས་ག་ར་ལུ་ང་བཅས་སྦྱིན་བདག་ཟེར་མི་ད་ང་བཅས་ལཱ་འབད་མི་ཟེར་མི་ལགས། ང་བཅས་ག་ར་ལུ་ང་བཅས་ཞུ་ཡང་ཞུ་དོ། ང་བཅས་ཀྱིས་གཙོ་ར་ང་བཅས་ཀྱི་ལཱ་འདི་ག་ཏེ་འབད་རུང་ར་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་ཏེ་རོགས་ཀྱི་སྦྱིན་བདག་གི་ཨིན་ང་གི་ཨིན་ཟེར་མེན་པར་ཞིནམ་ལས་ག་ར་ང་བཅས་ཨ་ནི་ཚོང་ལཱ་འདི་ང་བཅས་ཀྱི་སྤྱི་རུབ་ཀྱི་ཨིན། ང་བཅས་ཀྱིས་ར་ད་ཨ་ནི་སྦེ་འཐེན་དགོ་ཟེར་རྩ་འགེངས་སྦེ་འཐེན་དགོ་ཟེརཝ་ད་རོགས་ཨ་ལུ་ཚུ་གིས་ར་ལཱ་རྩ་འགེངས་ཏེ་གིས་སྦེ་ད་ལྟོ་ཚུན་ཚོད་འདི་དང་པ་ར་ང་བཅས་ཀྱི་དཀོན་མཆོག་གསུམ་གྱི་ཐུགས་རྗེ་དང་བྱིན་རླབས་ལུ་བརྟེན་ཏེ་གིས་སྦེ་ང་བཅས་ད་ལྟོ་གནམ་མེད་ས་མེད་དཀའ་ངལ་ཅིག་ཏེ་མ་བྱུང་མ་བྱུང་ཟེར་ཞུ་དོ་ལགས། ལགས། ད་ཏིག་ཏིག་འཐེན་འོང་ཡི་ཟེར་ཞུ་དོ། ཏེ་ནཱ་ལས་ཕར་འབད་རུང་ར་ད་དཀའ་ངལ་འདི་མ་གཞི་མི་འབྱུང་ཟེར་མེན་པར་ཞིནམ་ལས་དཀའ་ངལ་འདི་འབྱུང་འབྱུང་ས་ར་འདུག། ཨིན་རུང་ར་རང་གི་དཀོན་མཆོག་གསུམ་གྱི་ཐུགས་རྗེ་གི་བྱིན་རླབས་ལས་ད་བཟའ་ནི་དང་འཐུང་ནི་གི་ལམ་ཅིག་ང་བཅས་ཀྱིས་ཏོ་ལོབ་འདི་ཕར་ཚུར་སྦེ་འབད་ནི་ཅིག་བཅའ་ནི་གི་ཙམ་ཅིག་འདི་ང་བཅས་ལང་སྦེ་ར་འོང་ཡི་ཟེར་ཞུ་དོ་ལགས། ད་སློབ་དཔོན་བསྟན་འཛིན་ལུ་འཕྲོ་མཐུད་དེ་ཞུ་དགོ་པས། ཏེ་ད་ཅི་ནཱ་གི་ལོ་རྒྱུས་ད་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་ག་དེ་སྦེ་འགོ་བཙུགས་ཡི་ག་སྤྲོ་ཆེ་ཏོག་ཏོ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ལགས། ད་ཁྱོད་ར་མར་ཏེ་ས་མཚམས་ཀྱི་ཁྲོམ་བྱ་ཡི་སྒང་ནང་ལས་འགྱོ། ད་ང་བཅས་ར་རི་མོ་ཆ་གཉིས་འབད་མི་ཅིག་འབག་འོང་ནཱ་བཙོང་ས་གི་ས་གོ་ནང་ལྷོད་པའི་གི་སྐབས་ལུ་ད་འདི་ནང་ལུ་གཡང་ཟ་བ་ཟ་གི་ཐོག་ལས་སྦེ་འདི་ནང་ལུ་བཙོང་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་མའི་གི་ཉམས་མྱོང་འདི་ཚུ་ནཱ་ལུ་ཡོདཔ་འབདཝ་ད་ལུ་ད་ནཱ་ལས་ཕར་ང་བཅས་ར་གི་ན་གཞོན་འདི་ཚུ་ཚོང་ལཱ་འགོ་བཙུགས་ནི་ཨིན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་བཟུམ་སྦེ་ར་འབྱུང་དོ་འོང་ལགས། ད་ཨ་ནི་འབདཝ་ད་ལུ་བསླབ་བྱ་ཅིག་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ཁྱོད་ར་གིས་འབད་ཡི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན་ལགས། ན་གཞོན་འདི་ཚུ་ལུ། བཀའ་དྲིན་ཆེ་ལགས། ཏེ་ང་ཨ་ནི་ད་ཅི་ཨ་ཙི་ཙི་ཨ་ནི་ཅིག་ཞུ་ནི་གི་ཨ་ནི་ཅིག་ལགས་སོ་ལགས། ང་མར་ཚོང་ལཱ་མར་གྱི་ཚེམ་བཟོ་ཁྲོམ་གྱི་ཕར་ཁ་ཐུག་ཨ་ནི་ཆུ་ཕར་ཁ་གི་ཨ་ནི་གནང་མི་འདི་ཡང་ད་རུང་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ལགས། གཞུང་གིས་དེ་བཟུམ་ཅིག་མི་ཉམ་ཆུང་ལུ་སྐྱིད་སྡུག་སྦེ་གནང་ནུག་ལགས། ཨ་ནི་འབད་ནི་འདི་གནམ་མེད་ས་མེད་དང་པ་ར་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་ཅིག་འགོ་བཙུགས་ནི་ཟེར་མནོ་མི་ལེ་ཤ་འདུག་ལགས། དཔེར་ན་དཔེ་བཟུམ་ཅིག་ཞུ་བ་ཅིན་ལགས། ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཨ་ལོ་ཀོ་ལེཇ་རྫོགས་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ཚུ་ཡང་ཨ་ནི་བཟུམ་སྦེ་ལཱ་ཕྱག་ལེན་མཛད་ནི་གི་རེ་བ་འདི་ལེ་ཤ་འདུག་ལགས། དེ་འབདཝ་ད་ལུ་དང་པ་ཟེརཝ་ད་ལུ་ང་བཅས་བ་ཇེཊ་གི་དགོ་པས་ལགས། གཉིས་པ་ཟེརཝ་ད་ལུ་ཨ་ནི་བཟུམ་སྦེ་གི་གནས་སྟངས་ས་གོ་ཅིག་དགོ་པས་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ཏེ་ཨ་ནི་བཟུམ་སྦེ་ས་གོ་ཅིག་མེད། ཏེ་རང་ལུ་བ་ཇེཊ་ཅིག་མེདཔ་འདྲཝ་འབད་བ་ཅིན་དེ་བཟུམ་སྦེ་ཕྱག་ལེན་གནང་ཚུགས་པ་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ད་ཨིན་དེ་འབད་རུང་ད་ཨ་ནི་ད་ས་གོ་མིན་འདུག་ཟེར་མནོ་སྟེ་གིས་སྦེ་ད་ཇག་པ་བཅུག་ནི་དང་དེ་ལས་ཨ་ནི་ཡར་ལས་སྦེ་མ་གནང་ཟེར་མནོ་སྟེ་གིས་སྦེ་ཇག་པ་བཅུག་བཞག་ནི་མེད་པར་ཞིནམ་ལས་ལགས། ད་ང་བཅས་ཀྱིས་ག་ཅི་འབད་དེ་འབད་རུང་ལགས། ལཱ་འདི་འབད་ནི་ཟེར་བ་ཅིན་ཏེ་རང་གིས་ཤེསཔ་རང་གིས་འབད་མ་ཤེསཔ་རོགས་ལུ་དྲིས་ཏེ་གིས་སྦེ་ལཱ་ཨ་ནི་བཟུམ་ཅིག་གནངམ་འདྲཝ་འབད་བ་ཅིན་གནམ་མེད་ས་མེད་ཨ་ནི་འདུག་ཟེར་ཞུ་ནི་ལགས། ལགས། ཚར་གཅིག་འབདཝ་ད་ལུ་ང་བཅས་ཀྱིས་ལམ་འདི་མཐོང་ར་མཐོངམ་མས་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ཚོང་ལཱ་འདི་ཏེ་ང་བཅས་ར་ད་བྱིན་བཟོ་གི་ནང་ལུ་ཨིན་མས་པ་ལགས། མང་ཤོས་ཅིག་འདི་ནང་ལུ་མཛད་དོ་ཨིན་མས། ད་ཨ་ནི་འབདཝ་ད་ལུ་ད་དང་པ་ཚོང་ལཱ་རྐྱབ་དགོ་པ་ཅིན་རང་གིས་ལེགས་ཤོམ་སྦེ་ར་ཤེས་དགོ་པས་པ་ལགས། ད་ཚོང་ག་ཅི་ནང་རྐྱབ་ནི་ཨིན་ན་འདི་ནང་ལུ་རང་གི་རིག་རྩལ་འབད་རུང་རང་གིས་དགོ་ནི་མས། འདི་ནང་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་རང་གིས་ལེགས་ཤོམ་སྦེ་ར་ཧ་གོ་ཚུགས་དགོ་པས་པ་ལགས། ཅ་ལ་ཅ་ཆས་འདི་གི་སྐོར་ལས་ལགས། ཨ་ནི་འབདཝ་ད་ལུ་ད་རིས་བྱིན་བཟོ་གི་ནང་ལུ་ཏེ་ནཱ་གཉིས་ཀྱི་ཁ་ཐུག་ལས་ཕྱག་ལཱ་མཛད་སྦེ་འབདཝ་ད་ལུ་ད་ནཱ་ཁྱོད་ར་འབད་དོ་འབད་ཞུ་རུང་འདི་ནང་ལུ་སྦྱོང་བརྡར་རེ་ག་དེ་སྦེ་འབད་ཡི་ག་དེ་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས་སོ་ལགས། ཏེ་ཨ་ནི་འདི་ཡང་ལགས། ཏེ་དང་པ་རང་གིས་ལཱ་མ་འབད་བའི་ཧེ་མ་ལུ་ཏེ་འཆར་གཞི་ཅིག་སྒྲིག་དགོ་པས་པ་ལགས། ད་མ་འོངས་པ་ལུ་ད་འཆར་གཞི་སྒྲིགཔ་ད་ལུ་དེ་གིས་ད་ང་བཅས་ཀྱི་མར་ཀེཊ་ནང་ལུ་འདི་སྤྱིར་བཏང་གི་མར་ཀེཊ་ནང་ལུ་ང་བཅས་ཀྱིས་ལཱ་ག་ཅི་འབད་དེ་འབད་རུང་འཐོན་ཚུགས་པས་ཟེར་ཞུ་ནི་ལགས། ད་མར་ཀེཊ་ལས་ཕར་ཕྱི་ཁར་བཙོང་ནི་གི་འདི་ཐབས་ལམ་འདི་རང་གིས་སྒྲིག་དགོ་པས་ཟེར་ཞུ་ནི་ལགས། དང་པ་ར་ཏེ་ཚོང་མ་མཛད་པའི་གི་ཧེ་མ་ལུ་ལགས། ཚོང་མ་གནང་མི་གི་ཧེ་མ་ལུ་ད་ཨ་ནི་ཅིག་འཆར་གཞི་གནང་དགོ་པས་ལགས། ག་ཨིན་དེ་འབད་རུང་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་མར་ཀེཊ་ལུ་འཐོན་ཚར་ཞིནམ་ལས་ཏེ་ད་ང་བཅས་གཙོ་འདི་ཚོང་གི་འདི་ག་ཅི་འགྱོ་དགོཔ་སྨོ་ཟེར་བ་ཅིན་ང་བཅས་མ་དངུལ་འདི་ལུ་འགྱོ་དགོ་པས་ལགས། ཚོང་ལམ་དགོ་པས་སྨོ་ལགས། ཚོང་ལམ་གྱི་ཨ་ནཱ་ལུ་འགྱོ་དགོ་པས། འདི་གིས་ད་ཨ་ནཱ་འགྱོཝ་ད་ལུ་འདི་ང་བཅས་ཀྱི་ཚོང་འབྲེལ་འདི་ད་ཕྱི་ཁ་ལུ་བཙོང་ཨ་ནི་བཟུམ་སྦེ་ཕར་འགྱོ་དགོ་པས་ལགས། ཨ་ནི་འདི་ང་བཅས་ཧེ་མ་ལས་ར་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་ལགས། ཨ་ནི་བཏངམ་ད་ལུ་ཏེ་ད་དང་པ་ར་རང་གིས་ལཱ་ཅིག་ག་ཅི་ཨ་ནི་འགོ་བཙུགས་མནོ་བསམ་བཏང་སྦེ་ལཱ་འགོ་བཙུགས་ཡི་ཟེར་བ་ཅིན་ད་ཧེ་མ་ར་ད་ང་བཅས་ཀྱི་སྐུ་འདི་ཨིན་ལགས། ལགས། ད་གུར་འགོ་བཙུགསཔ་ད་ལུ་ང་བཅས་གཉིས་ཀྱིས་ཨ་ནི་ལུ་མནོ་བསམ་ཅིག་བཏང་སྦེ་ང་བཅས་ཏི་རུ་འདི་ག་ར་རོགས་ཕྱི་རྒྱལ་ཁབ་ལུ་འགྱོཝ་མས། ད་ང་བཅས་ཏི་རུ་འདི་ཕྱི་རྒྱལ་ཁབ་ལུ་མི་བཏང་ཟེར། ལགས། ད་ང་བཅས་འབྲུག་ནང་འཁོད་ནང་ལུ་ར་བཞག་ནི་ཟེར་ང་བཅས་ཀྱིས་མནོ་བསམ་ཨ་ནི་བཟུམ་བཏང་སྦེ་ཏེ་ང་བཅས་ཀྱིས་གུར་འདི་ཚོང་ལཱ་དང་པ་འགོ་བཙུགས་དགོ་མི་འདི་ཨ་ནི་ཨིན་ལགས། ལགས། གཅིག་ཨ་ནི་ཨིན་ལགས། གཉིས་ནི་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན་མས་མནོ་སྟེ་གིས་ཨ་ནི་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཚོང་འདི་ད་ང་བཅས་ཀྱི་གུར་ཟེར་མི་འདི་ད་མ་པ་སྤྱིར་བཏང་གི་ད་གནམ་མེད་ས་མེད་གོང་སྦོམ་ཅིག་སྦེ་ལུ་འགྱུར་སོང་ནུག་ཟེར་ཞུ་ནི་ལགས། ལགས། ང་བཅས་གུར་གྱི་འདི་ཚོང་འདི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པས། ཏེ་ཨ་ནི་ཨིནམ་ད་ལུ་རོགས་ཏི་རུ་ཡོད་མི་འདི་ཚུ་གིས་འདི་ག་བཟུམ་ཅིག་འབད་རུང་ཉོ་ཚུགས་མས་པ་ལགས། ལགས། ཟངས་སྐུ་ཡང་ཉོ་ཚུགས་མས་ལགས། ཐ་ན་ཟངས་སྐུ་གནམ་མེད་ས་མེད་གསེར་སྔོན་མ་འགྲོ་འགྲོ་མི་འདི་ཡང་ཉོ་ཚུགས་མས་ཟེར་ཞུ་ནི་ལགས། མི་ཉམ་ཆུང་ང་བཟུམ་ཅིག་འདི་ཚུ་གིས་འདི་ཉོ་མི་ཚུགས་པས་པ་ལགས། ཨ་ནི་འབད་འབད་ནི་འདི་གིས་ཨ་ནི་གི་དམིགས་གཏད་ཨ་ནི་བཟུམ་ཅིག་ལུ་བསྐྱེད་ཞིནམ་ལས་ང་བཅས་ཀྱིས་ཚོང་ལཱ་དང་པ་འགོ་བཙུགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ག་ཅི་བཟུམ་ཅིག་གི་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་གུར་ག་ཅི་ག་ཅི་བཟུམ་ཅིག་ར་བཟོ་དོ་ག། ཏེ་ག་ར་ང་བཅས་ར་གི་མ་པ་ད་ལྟོ་ནཱ་ལོ་རྒྱུས་གསུང་མི་ལྟཝ་ད་ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་གིས་ཏེ་འདི་ནང་ལུ་འབད་ཚུགས་པའི་གི་འདི་ཚུ་བཟོ་དོ་བཟུམ་ཅིག་ཚོར་ཡི་ལགས། གསུངས་ཤིག། ལགས་སོ། ད་ད་ལྟོ་ང་བཅས་ཀྱིས་འབད་བ་ཅིན་ནཱ་ལུ་མེན་གུར་བཟོ་དོ་ཟེར་ཞུ་ནི་ལགས། ད་མེན་གུར་ཟེར་ད་ང་བཅས་ཀྱི་ཨ་ནི་ལགས། ད་ང་བཅས་ས་གུར་འདི་དང་རྡོ་གུར་ཟེར་ཅིག་ཡོད་ལགས། རྡོ་ཕྱེ་གི། ད་ང་བཅས་གཉིས་ཀྱིས་རྡོ་ཕྱེ་གི་ཡང་བཟོ་དོ་ཟེར་ཞུ་ནི་ལགས། ད་རྡོ་ཕྱེ་གི་འདི་ང་བཅས་མོར་གྱིས་སྦེ་མེ་ཤིན་གྱིས་སྦེ་བཟོ་དོ་ཟེར་ཞུ་ནི་ལགས། ད་ཨ་ནི་བཟོ་ཞིནམ་ལས་ད་གཟུངས་ག་ར་བཙུགས། ད་ང་བཅས་ཚོང་འབྲེལ་བཟུམ་ཅིག་འགྱོཝ་མས་སྨོ་ཤིག་ལགས། ད་ཞུ་དགོ་པས། ད་ང་བཅས་ཀྱིས་ཨ་ནི་བཟོ་ཞིནམ་ལས་ད་གཙོ་བོ་འདི་ར་ང་བཅས་མི་ཉམ་ཆུང་འདི་ཚུ་གིས་ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་ཨིན། དེ་སྒང་ལས་ཏེ་ཁྱིམ་ནང་ལུ་འགྱོ་ལྟ་བའི་སྒང་ལས་ཏེ་ནང་ལུ་སྐུ་རྟེན་གསུང་རྟེན་ཡང་མེད་པའི་ལ་ལུ་ཨ་ནི་བཟུམ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་ཡང་དྲི་བ་ཅིག་དྲིས་ཟེར་ཞུ་ནི་ལགས་ང་གིས། ད་ཁྱོད་ཨ་ནི་བཟུམ་སྦེ་ད་རིམ་གྲོ་འདི་ཨ་རྟག་ར་བཏང་མས། དེ་འབདཝ་ད་ཨ་ནི་བཟུམ་སྐུ་རྟེན་གསུང་རྟེན་ཅིག་ཡང་མ་གྲུབ་ནུག་ཟེར་ཞུཝ་ད་ལུ་ད་གནམ་མེད་ས་མེད་གོང་སྦོམ་མས་ཟེར་ཨ་ནི་སྦེ་ཉོ་མི་ཚུགས་པས་ཟེར་གསུངས་ཏེ་ལགས། དེ་འབདཝ་ཨ་ནི་འབད་འབད་ནི་འདི་གིས་ང་བཅས་ཀྱིས་ད་ག་དེ་སྦེ་བཟོ་དོ་ཟེར་བ་ཅིན་ད་སྐུ་འདི་ཡོངས་རྫོགས་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། སྐུ་རྟེན་གསུང་རྟེན་འདི་ད་ང་བཅས་འབྲུག་རྒྱལ་ཁབ་ནང་ལོ་འཁོར་12ཀྱི་སྐུ་འདི་ང་བཅས་ལས་ཐོབ་ཚུགས་ཟེར་ཞུ་ནི་ལགས། ཨ་ནི་ཐོབ་ད་ལུ་ཡང་ལགས་ང་བཅས་ག་ནི་བ་གོང་ཁེ་ལགས། ག་ཅི་སྨོ་ཟེར་བ་ཅིན་ད་9ཨིན་ཅིསི་ལགས། ལགས། ཡར་ད་6ཨིན་ཅི་ལས་ཡར་ད་འགོ་བཙུགས་ཏེ་ཨིན་ལགས། ད་ང་བཅས་9ཨིན་ཅིསི་བཟུམ་ཅིག་འབད་བ་ཅིན་གཞན་ཨིན་ཅི་རེ་ལུ་སྟོང་ཕྲག་རེ་སྦེ་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཁག་མེད་ལགས། རོགས་བཙོང་བཏང་ལགས། ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ལགཔ་གིས་ར་བཞེངས་ཏེ་སྦེ་སྨོ་ཤིག་ལགས། ལགས། ལགཔ་གིས་ར་བཞེངས་པའི་སྒང་ལས་ཏེ་ཉིམ་ཡང་མངམ་དགོ། དེ་སྒང་ལས་འདི་དང་བསྟུན་ཏེ་གིས་སྦེ་ཨ་ཙི་ལག་ཆ་ཅིག་འཐེན་དགོ་པས་པ་ལགས། ཨ་ནི་ཅིག་འདུག་ལགས། ཏེ་ང་བཅས་ཀྱིས་འབད་བ་ཅིན་མོར་མེ་ཤིན་གྱིས་བཟོ་འབད་འབད་ནི་འདི་གིས་མོར་གྱིས་བཟོ་བཏང་པའི་སྒང་ལས་ད་ཉིནམ་གཅིག་ནང་ང་བཅས་ཀྱིས་སྐུ་ཡོདཔ་ཅིག་50 60 70ཨ་ནི་སྦེ་བཟོ་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ནི་འདི་ཚུ་གི་གཏན་ལ་ཕབ་ཞིནམ་ལས་ཚུར་ད་ཨ་ནི་ཕབ་ཞིནམ་ལས་དེ་ལས་ང་བཅས་གཉིས་ཀྱིས་ད་སྐུ་རེ་རེ་ལུ་སྟོང་ཕྲག་རེ་སྦེ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། གཟུངས་ག་ར་ཕུལ། ཐ་ན་ང་བཅས་རབ་གནས་ག་ར་ཕུལ་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་ད་རེས་སྐབས་ཅིག་ཁར་འདི་ང་བཅས་ཀྱི་ཚོང་ཁང་བཟུམ་ཅིག་འབད་བ་ཅིན་མར་སབ་ཇི་བ་ཛར་ཟེར་ས་གི་ཉེ་འདབས་ལུ་ཡོད་ཟེར་ཞུ་ནི་ལགས། ཚོང་ཁང་འདི། ཨ་ནཱ་ལས་ད་མི་འདི་ཚུ་གིས་ཡང་ད་ཨ་ནི་གི་ལོ་རྒྱུས་འདི་ཧ་གོ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ཅིག་ཨིན་མས་ཟེར་མནོ་སྟེ་གིས་མི་མངམ་ཅིག་ར་ང་བཅས་འབད་སར་འོང་དོ་ཟེར་ཞུ་ནི་ལགས། ལགས། ད་ཚོང་ལམ་གྱི་ཐད་ལུ་ཅིག་ཞུ་དགོ་པས་ལགས། ཏེ་ག་དེ་སྦེ་འདི་ཚུ་ད་ལེགས་ཤོམ་སྦེ་ར་འབད་ཚུགས་པས་ག་ལགས། དེ་ནང་ལུ་ཡང་ཅིན་ད་ང་བཅས་ར་གི་ད་རིས་ནཱ་ང་བཅས་ར་འབྲུག་ནང་འཁོད་ནང་ལུ་རྐྱངམ་ཅིག་འབད་དོ་ག། ཕྱི་ལུ་ཡང་ཕྱི་རྒྱལ་ཁབ་ནང་ལུ་ཡང་ད་ལགས་ཡང་ཅིན་ཏེ་ཚོང་ལམ་རེ་ཏེ་འདི་ཚུ་མཛད་དོ་ག་ཟེར་མི་ཅིག་ལགས། ག་དེ་སྦེ་འབད་དོ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་གཙོ་བོ་ར་རང་སོ་སོ་གི་ང་གིས་ནུ་གཅུང་གིས་སླབ་དོ་བཟུམ་སྦེ་ར་གཙོ་བོ་རང་སོ་སོ་གི་ཚོང་ལམ་ཅིག་དགོ་ར་དགོ་པས་པ་ལགས། ལགས། ད་ང་བཅས་ཀྱི་འཆར་གཞི་དང་ནི་སྲིད་བྱུས་དང་ཨ་ནི་སྦེ་ཧེ་མ་ལས་ར་ང་བཅས་ཀྱིས་ཚོང་མ་རྐྱབ་ཀྱི་ཧེ་མ་ལས་ར་ང་བཅས་ཀྱིས་ག་ཏེ་ལས་བཙུགསཔ་དྲག་ག། ཏེ་ང་བཅས་ཀྱི་ནང་ལས་མར་ཀེཊ་འདི་འཐོན་ད་ཡི། དེ་འབདཝ་ད་ཕྱི་ཁ་ལུ་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་འཆར་གཞི་ཅིག་བརྩམ་དགོ་པས་པ་ལགས། ལགས། ད་ཨ་ནི་འཆར་གཞི་བརྩམས་ཞིནམ་ལས་ང་བཅས་ཀྱིས་བཙུགས་ས་གི་ས་གོ་ཅིག་ངེས་ཏེ་དགོ་ར་དགོ་པས། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་འདི་ང་བཅས་ཀྱིས་ཨ་ནི་བཙུགས་ནི་གི་དཀའ་ངལ་འདི་མ་གཞི་ཨ་ཙི་རེ་ཏེ་ཐོན་མས། དེ་ཨིན་རུང་ར་ང་བཅས་ཀྱིས་རོགས་བཟུམ་ཅིག་སྦེ་གནམ་མེད་ས་མེད་སྦོམ་འདི་ག་ནི་ཡང་མ་ཐོན་ཟེར་ཞུ་དོ། ལགས། ད་ཨིན་རུང་ང་བཅས་ཀྱི་ནཱ་འབྲུག་ལུང་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་ག་ར་ཆོས་ལྡན་གྱི་རྒྱལ་ཁབ། ཏེ་གཅིག་འདི་ཨ་ནི་མས། གཅིག་འདི་ང་བཅས་ཀྱི་ལཱ་ག་ཅི་འབད་འབད་རུང་ར་ང་བཅས་ཀྱི་མཐུན་ལམ་དང་མཐུན་སྒྲིལ་གྱི་ཐོག་ཁ་ལུ་སྦེ་ལཱ་འབད་དགོ་པས། ཏེ་ཨ་ནི་ཐོག་ཁ་ལུ་འབད་འབད་ཏེ་ང་བཅས་ཀྱི་གོང་ག་ནི་བ་ཁེ་ཨ་ནི་འབད་ཞིནམ་ང་བཅས་འབྲུག་ནང་ལུ་ར་བཙུགས་ཚུགསཔ་ཅིག་ཞུ་དོ། ལགས། ཏེ་ཨ་ཙི་རེ་ང་བཅས་ཀྱི་ཡར་ལ་དྭགས་བཟུམ་ཅིག་ཏེ་ཨ་ནི་བཟུམ་ཡར་ཨོསི་ཊྲེ་ལི་ཡ་མ་ད་ཡར་འབག་ནི་ཟེར་ཏེ་ཧེ་ཅིག་ལགས་ཧེ་ནི་འདི། ལགས། དེ་འབདཝ་ད་ད་ལྟོ་ཨོསི་ཊྲེ་ལི་ཡ་ཕར་ལྟ་སྦེ་ཏེ་ང་བཅས་ཀྱི་རོགས་ཀྱི་མར་ལས་ཀྱི་འོང་མི་གི་མི་འདི་ཚུ་གིས་རེ་རེ་གཉིས་གཉིས་འབག་འབགཔ་མ་གཏོགས་ཅིག་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་ཏེ་བཙུགས་མ་ཚུགས་ཟེར་ཞུ་དོ་ལགས། ལགས། ང་བཅས་ནཱ་ར་འབྲུག་ལུ་ར་ཨ་ནི་སྦེ་བཙུགས་སྦེ་ད་ལྟོ་ཨ་ནི་སྦེ་དེ་ར་ཡོད་ཟེར་ཞུ་དོ་ལགས། ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ཨ་ནི་འབད་ནི་འདི་གིས་དྲི་བ་མཇུག་ཅིག་ད་ནཱ་ལུ་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ནཱ་ཏེ་ཚོང་ལཱ་འདི་འགོ་བཙུགས་བཙུགས་སྦེ་ད་ལོ་དྲུག་དེ་ཅིག་འགྱོ་ནུག། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་རིས་ལོ་རྒྱུས་རེ་ཏེ་གསུངས་སྦེ་འབདཝ་ད་ལུ་གནམ་མེད་ས་མེད་ད་ཚོང་འབྲེལ་འདི་མཐར་འཁྱོལ་ཅན་ཅིག་སྦེ་འགྱོ་དོ་བཟུམ་ཅིག་ཏེ་ང་གིས་འབད་བ་ཅིན་དེ་སྦེ་ཚོར་ཡི་ལགས། ཏེ་ནཱ་ལུ་ལཱ་འབད་མི་ར་ཏེ་མི་ངོམ་ ཏེ་35དེ་ཅིག་བཙུགས་ཚུགས་པ་ཅིན་འདི་གནམ་མེད་ས་མེད་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་འདི་ད་རེས་ག་དེམ་ཅིག་དཀའཝ་སྤྱད་ཡི་ག་ནཱ་གི་ཁ་ཐུག་ལས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་སྤྱིར་བཏང་ན་གཞོན་འདི་ཚུ་གིས་དཔེ་ཨ་ནི་བཟུམ་ཅིག་ལུ་འབག་སྟེ་གི་སྦེ་དཔེ་ཨ་ནི་བཟུམ་ཅིག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་དཀའཝ་ཨ་ནི་སྦེ་སྤྱད་དོ་ཨིན་མས། ཨིན་རུང་ཏེ་ཚོང་ལཱ་ཟེར་མི་འདི་ང་བཅས་ཀྱིས་འཕྲོ་མཐུད་དེ་ག་དེ་སྦེ་འབད་དགོ་ག་ཨ་ནི་ཞུ་ཅི་ལགས། ལགས་སོ་ལགས། ཏེ་མ་པ་ང་བཅས་ཀྱི་ཚོང་ལཱ་འདི་ད་འགོ་བཙུགས་སྦེ་འགོ་བཙུགསཔ་ད་ད་མཇུག་བསྡུ་མི་འདི་འཇམ་མས་ཟེར་ཞུ་ནི་ལགས། འགོ་བཙུགསཔ་ད་ཡང་འཇམ་ཏེ་མཇུག་བསྡུཝ་ད་ཡང་འཇམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ལགས་ད་རེས་སྐབས་ཅིག་ཁར་ཏེ་ཚོང་འབྲེལ་ལས་ཨ་ནི་སློབ་སྦྱོང་མཐར་འཁྱོལ་ཟེར་སླབ་མི་གི་འདི་ཚུ་བྱོན་མས་ལགས། ཚོང་ནང་མར་ཚོང་བཙོང་ཡོདཔ་ཅིག་ཁ་ལས་ཚོང་འགོ་བཙུགས་སྦེ་ད་མཇུག་བསྡུཝ་ད་ཡང་ཟླཝ་གཉིས་གསུམ་བཞི་དེ་ཅིག་ཁ་ལས་མཇུག་བསྡུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཅི་ལས་འབདན་ཝའི་ག་དེ་སྦེ་ཨིན་ན་སྨོ་ཟེར་དེ་སྦེ་མནོ་དོ་ལགས། ད་ཨ་ནི་མེད་པར་ཞིནམ་ན་ང་བཅས་ཀྱི་ང་གི་བསམ་འཆར་བཟུམ་ཅིག་འབད་བ་ཅིན་དེ་སྦེ་མེད་པར་ཞིནམ་ན་ང་བཅས་ཀྱི་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འགོ་བཙུགསཔ་ད་ལུ་ཡང་ད་ལཱ་ཁག་ཙམ་ཅིག་སྦེ་འདུག་ཟེར་ཞུ་ནི། ད་མཇུག་བསྡུཝ་ད་ལུ་ཡང་ད་ང་བཅས་ཀྱིས་ཨ་ཙི་ཙི་རྒྱུན་ཐག་རིངམོ་གི་མནོ་བསམ་ཅིག་བཏང་སྦེ་དེ་སྦེ་ཕྱག་ལཱ་གནང་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དཀའ་ངལ་འདི་ག་བཟུམ་ཅིག་ར་འབྱུངམ་མས་ལགས། གདོང་ལེན་འདི་ག་བཟུམ་ཅིག་འོངམ་མས་ལགས། ཨིན་དེ་འབད་རུང་ཨ་ནཱ་ལུ་མ་བལྟ་ཞིནམ་ན་ད་ང་བཅས་ཀྱི་གཙོ་བོ་འདི་ར་ད་མ་འོངས་པ་གི་ད་ང་བཅས་ཀྱི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་པས་ག། ཏེ་ང་བཅས་ཀྱི་ད་གཞན་ལུ་གཞན་དང་གཞན་ལུ་རང་ལུ་ག་དེ་སྦེ་ཕན་ཐོགས་པས་ག་ཨ་ནི་མནོ་བསམ་ཅིག་བཏང་ཞིནམ་ན་ཏེ་ག་ལཱ་འདི་ག་ཅི་འབད་དེ་འབད་རུང་ཨ་ནི་མནོ་བསམ་བཏང་ཞིནམ་ན་ཕྱག་ལཱ་ཅིག་གནང་དྲགས་འབད་བ་ཅིན་ཏེ་མི་འགྱོ་ཟེར་མི་འདི་མིན་འདུག་ཟེར་ཞུ་ནི་ལགས། ལགས། འགྱོ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་རུང་གོ་སྐབས་ཅིག་ཕུལ་གེ་ལགས། ཏེ་ད་རེས་ཚོང་ལཱ་འགོ་བཙུགས་ཏེ་གི་སྦེ་ཏེ་ད་ལོ་ངོ་དྲུག་དེ་ཅིག་འགྱོ་ནུག། ད་ཚོང་ལཱ་རྐྱབ་སྡོད་པའི་གི་བར་ན་ལུ་འཕྲལ་འཕྲལ་སྐབས་ཏེ་འདི་ནང་ལུ་མ་དངུལ་རེ་མ་ལང་པའི་གི་དཀའ་ངལ་རེ་དེ་སྦེ་ཐོན་སྲིད་དོ་འོང་ལགས། ཏེ་ལོག་རྐྱབ་དགོཔ་ཏེ་མི་35དེ་ཅིག་འདི་ནང་ལུ་ཏེ་ལཱ་འབད་མི་འདུག། ཨ་ནི་འབདཝ་ད་ཨ་ནི་བཟུམ་གྱི་དཀའ་ངལ་རེ་ག་དེ་སྦེ་བྱུང་ཡི་ག། དེ་ལས་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། ག་ཅི་ར་གསུང་ནི་ཡོད། ལགས་བཀའ་དྲིན་ཆེ་ལགས། ད་ཞུ་ནི་བཅར་ནི་འདི་ད་ལེ་ཤ་ར་འདུག་ཟེར་ཞུ་དོ། དེ་འབདཝ་ད་དུས་ཚོད་མིན་འདུག་ལགས། དུས་ཚོད་དང་འཁྲིལ་ཏེ་གི་སྦེ་ཞུ་དགོ་པས། ཏེ་ནཱ་ལུ་ང་བཅས་ཀྱིས་དང་པ་ར་ད་ཅི་ཞུ་ཡི་ལགས། ནཱ་རྒྱང་བསྒྲགས་ཀྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ལས་བཀའ་དྲིན་ཆེ། ད་ནཱ་ལས་ཕར་འབད་རུང་རུང་ང་བཅས་ཀྱིས་ཨ་ནི་སྦེ་ར་ཞུ་དོ་ལགས། ད་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་དོ་ལགས། ང་བཅས་ཀྱི་ལཱ་འབད་མི་ཧ་ལམ་35དེ་ཅིག་ང་བཅས་ནཱ་གཅིག་ཁར་ཡོད། ཏེ་ཨ་ནི་གི་ཏོ་ལོབ་རྐྱབ་དགོ་པས། ད་རེ་རེ་ཏེ་གཉིས་གཉིས་མེན་པར་ཞིནམ་ལས་ང་བཅས་ཀྱིས་ཨ་ནི་ཏོ་ལོབ་རྐྱབ་ཞིནམ་ལས་ད་གདོང་ལེན་འདི་ང་བཅས་ཀྱིས་ག་དེ་འབདཝ་དྲག་ག་ཟེར་ང་བཅས་གཉིས་ཡང་བསྟུན་གྲོས་འབད་འབད་ས་རེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱི་གཙོ་གཙོ་ར་ང་བཅས་ཀྱི་ཨ་ནི་སྦེ་མར་ཀེ་ཊིང་འདི་ཨིན་མས་པ་ལགས། ཕར་བཙུགས་ཚུགསཔ་ཅིག་འབད་དགོ་པས་པ་ལགས། ཏེ་ང་བཅས་ཀྱི་ཚོང་ལཱ་ར་ང་བཅས་ཀྱིས་ཕར་ད་སྦེ་བཙུགས་ཚུགས་ཨ་ནི་བཟུམ་འབད་ད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་གནམ་མེད་ས་མེད་མི་ཐོན་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་ཕར་གྱི་བཙུགས་ས་གི་ས་གོ་ཅིག་ལེགས་ཤོམ་ཅིག་ར་ཡོད་པ་ཅིན་ང་བཅས་ཀྱིས་གདོང་ལེན་འབད་དེ་གི་སྦེ་ང་བཅས་ཀྱི་བཙུགས་ས་གི་ས་གོ་ལེགས་ཤོམ་སྦེ་སྒྲིང་སྒྲིང་ཡོད་པ་ཅིན་ང་བཅས་ཀྱི་ཕར་གྱི་ཨ་ནི་སྦེ་ལཱ་འབད་མི་གི་ཏེ་གཅིག་འདི་ཨ་ནི་ཞུ་དགོ་པས་ལགས། ད་ང་བཅས་ཀྱི་ལཱ་འབད་མི་ཆ་ཁྱབ་རྐྱངམ་ཅིག་མེན་པར་ཞིནམ་ལས་ང་བཅས་སྦྱིན་བདག་དང་ང་བཅས་ཀྱི་ལས་འགུལ་ནང་ལུ་བཞུགས་མི་གི་ཨ་ལུ་ཚུ་དང་ང་བཅས་ག་ར་ལགཔ་མཐུན་དགོ་པས་ཟེར་ཞུ་དོ་ལགས། ད་ཨ་ནི་སྦེ་མཐུན་ང་བཅས་ཀྱིས་ལཱ་གཅིག་ཁར་སྦེ་འབད་ད་པ་ཅིན་ང་བཅས་ཀྱིས་ཨ་ནི་ཚུ་འཐེན་ཚུགས་ར་ཚུགས་པས་ཟེར་ཞུ་དོ་ལགས། ཏེ་གཅིག་འདི་ང་བཅས་ཀྱིས་ཞུ་དགོ་པས་ལགས། དུས་ཚོད་ལེན་ཏེ་སྦེ་སྐར་མ་གཅིག་དེ་ཅིག་སྦེ་ལགས། ད་ཨ་ལུ་ཚུ་གིས་མང་ཤོས་ཅིག་ང་བཅས་ནཱ་གཅིག་ཁར་དཔེ་ཆ་ལྟ་མི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ། ཏེ་ཕམ་ཉམ་ཆུང་གི་ཨ་ལུ་ཡང་ཡོད་ཟེར་ཞུ་དོ་ལགས། ལ་ལུ་ཚུ་ཁ་བྲལ་འགྱོ་མི་གི་ཨ་ལུ་ལེ་ཤ་ར་ཡོད་ཟེར་ཞུ་དོ་ལགས། ལ་ལུ་ཚུ་གི་ཕམ་མེད་ཕམ་ཡ་བྲལ་འགྱོ། ཏེ་ལ་ལུ་ཚུ་གི་མ་པ་དང་ཨམ་ཆི་མ་པ་དང་ཨམ་སྲུ་འདི་ཁ་གྱེས་འགྱོ། ཏེ་ཨ་ནི་གིས་ང་བཅས་ནཱ་ལུ་ལྷོད་དེ་གི་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ཏེ་ང་ཤེས་ཤེས་མཐོང་མཐོང་གི་ཏེ་སླབ་བྱ་མེན་ལགས། དྲན་གསོ་བཟུམ་ཅིག་སྦེ་ཏེ་ཨ་ལུ་ཚུ་ག་ཏེ་འབད་རུང་ར་ང་བཅས་ཀྱི་རྒྱལ་ཁབ་སྤང་སྟེ་གི་སྦེ་རོགས་རྒྱལ་ཁབ་ལུ་འགྱོ་ནི་མ་འགྱོ་རུང་ར་ང་བཅས་ནཱ་རྒྱལ་ཁབ་ལུ་ར་རྩ་འགེངས་ཏེ་གི་འབད་ད་པ་ཅིན་ང་བཅས་ནཱ་ལུ་ར་འདུག་ཟེར་ཞུ་དོ་ལགས། ད་ཏེ་ཨིན་ཅི་མིན་ཅི་ར་ང་བཅས་ཀྱི་ཨོ་ཕིསི་ནང་འགྱོ་སྦེ་ར་ང་བཅས་ཀྱིས་དཔེ་ཆ་ལྟ་ཡི། ང་ཨོ་ཕིསི་ནང་འགྱོ་སྦེ་ར་ང་བཅས་བཟའ་དགོ་པས་སྡོད་དགོ་པས་ཟེར་མེན་པར་ཞིནམ་ལས་ད་ལཱ་འབད་རུང་ར་སྦོམ་སྦོམ་ཆུང་ཆུང་ཚུ་ལཱ་ཨ་ནི་སྦེ་ལྟ་ནི་མེན་པར་ཞིནམ་ལས་ང་བཅས་ཀྱི་ལཱ་ཟེར་མི་འདི་ག་ཅི་ཐད་ཁར་འབད་རུང་ར་རྩ་འགེངས་ཏེ་གི་སྦེ་ང་བཅས་ལཱ་འབད་འགྱོ་ཅི་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ར་འདུག་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ང་བཅས་ར་གི་ནཱ་ལས་མར་ཏེ་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་དེ་ནང་ལུ་ཏེ་དྲི་ལན་འདི་ཚུ་འབད་དེ་གི་སྦེ་ད་དེ་ནང་ལུ་གཙོ་བོ་ང་བཅས་ར་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་ཏེ་ག་དེ་སྦེ་དཀའཝ་སྤྱད་དོ་ག་གདོང་ལེན་ག་དེ་སྦེ་བྱུང་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གི་ད་ང་བཅས་ར་ཚོང་ལཱ་འགོ་བཙུགས་མི་འདི་ཚུ་ཏེ་ནཱ་ལས་མར་ད་འདི་ཚུ་གཟིགས་མི་འདི་ཚུ་དང་གཅིག་ཁར་ལུ་ད་ང་བཅས་ར་གི་ནཱ་ལས་རིམ་ནང་ལུ་བྱོན་ནི་གི་ཏེ་མནོ་བསམ་རེ་ཡོད་པ་ཅིན་ཏེ་ང་བཅས་དང་གཅིག་ཁར་ལུ་འབྲེལ་བ་འབད་གནང་ཟེར་ཞུ་ནི་ལགས། ང་བཅས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་ནི་གི་གོ་སྐབས་ཅིག་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཏེ་ང་བཅས་ར་ ཁོ་ར་གི་ཏེ་ཚོང་ལཱ་བཟུམ་ཅིག་འབད་བ་ཅིན་ཏེ་བྱིན་བཟོཔ་ནང་ལུ་ཨིན་མས་ཟེར་ཞུ་ནི་ལགས། བསྟན་འཛིན་ཏེ་བསམ་འཕེལ་ཚོང་ལས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་བ་ཅིན་ལོ་ངོ་དྲུག་དེ་ཅིག་གི་རིང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ད་རིས་ཏེ་འདི་ནང་ལུ་ཏེ་ང་བཅས་ར་ལཱ་འབད་མི་འདི་ཚུ་ཡང་ཏེ་ལཱ་གཡོག་གི་གོ་སྐབས་འདི་ཚུ་ཡང་མང་ཤོས་ཅིག་ར་བྱིན་ཚུགས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་དཔེ་སྟོན་བཏུབ་པའི་གི་ཏེ་ཚོང་ལཱ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་གཞན་ང་བཅས་ར་གི་གསརཔ་ད་ཚོང་ལཱ་འབད་ནི་གི་མནོ་བསམ་བཏང་སྟེ་གིས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ད་འདི་ཁོང་འདི་ཚུ་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གིས་སྦེ་མཛད་རུང་ར་འདི་ཚུ་གནས་སྐབས་དང་རིག་པ་འདི་ཚུ་ཐོབ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རང་ཟླ་6་པའི་ཚེས་8་གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་7་པའི་སྤྱི་ཚེས་11་གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7་པའི་སྤྱི་ཚེས་16་ལས་17་ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19་ལས་23་ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24་ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7་པའི་སྤྱི་ཚེས་26་ལས་28་ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་8་པའི་སྤྱི་ཚེས་1་ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2་དང་3་ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7་ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀི་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་7་པའི་སྤྱི་ཚེས་31་གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀི་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་BOB ཝི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27་དེ་ལས་ཧོ་ཊེལ་89་གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311་དང་@soul_cosmetics_love་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་དང་17488774་དེ་ལས་17479749་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10་པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1་ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1་གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12་པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེ་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ལུ་ཤ་མུའི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་དེ་ཁ་ཙ་མཇུག་བསྡུ་ནུག། མགར་ས་རྫོང་ཁག་ལུ་ན་ན་རྒེད་འོག་གི་ཐང་བཟའ་བསྟན་བཅོས་སྤྱི་འོག་གི་མི་སེར་ཚུ་མཚོ་བརྒལ་ཏེ་འོང་པ་ཅིན་ཉེན་ཁ་ཆེ་སུ་སྦེ་ཡོདཔ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྐྱེ་ལྡན་གནས་སྟངས་ལེགས་ཤོམ་སྦེ་ཡོད་དེ་འབད་རུང་ད་ལྟོ་ཚུན་ཚོད་ས་གནས་དེ་ཚུ་ནང་ལས་ཕར་ཤ་མུའི་སྐོར་ལས་ཞིབ་འཇུག་ཅིག་འབད་འབདཝ་མེདཔ་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ཤ་མུའི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་དེ་ཁ་ཙ་མཇུག་བསྡུ་ནུག། ཏེ་ཤ་མུའི་ཞིབ་འཚོལ་འབད་མི་ཚུ་གིས་སླབ་མིའི་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་མི་དང་བསྟུན་ཏེ་སྦེ་དེ་བཟུམ་གྱི་ཞིབ་འཇུག་འགོ་འདྲེན་འཐབ་ནི་དེ་ཁག་ཆེཝ་སྦེ་ཡོད་ཟེར་བཤད་ཅི། ཤ་མུའི་ཞིབ་འཇུག་འབད་མི་ཚུ་གིས་ཤ་མུའི་རིགས་40་དེ་ཅིག་བསྡུ་སྟེ་ཡོདཔ་ད་དེ་ནང་ལས་ཤ་མུའི་རིགས་ལྔ་དེ་ཅིག་བཟའ་བཏུབ་མི་ཚུ་ཡོདཔ་ཨིན་མས། ཞིབ་འཇུག་འདི་ཡང་ཤ་མུ་ཚུ་བསྡུ་སྟེ་ངོས་འཛིན་འབད་ནི་དང་ཐོ་བཀོད་འབད་བཞག་ནི་དེ་བཟུམ་སྦེ་མི་ཚུ་ལུ་རི་ཁའི་ཤ་མུ་བཟའ་མ་བཏུབ་མི་དང་དུག་ཡོད་མི་ཤ་མུ་ཚུ་དབྱེ་བ་ཕྱེ་ནི་གི་སྐོར་ལས་མི་ཚུ་ལུ་གོ་བརྡ་སྤྲོད་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཤ་མུའི་འགོ་དཔོན་ས་བི་ཏྲ་པྲ་དཱན་གྱིས་སླབ་མིའི་ནང་ད་རེས་ཁོང་གི་ཁ་ཐུག་ལས་ཞིབ་འཇུག་རྒྱས་ཤིང་རྒྱསཔ་སྦེ་འབད་མ་ཚུགས་རུང་ད་རེས་དུས་ཚོད་ཨ་ནེམ་ཅིག་ཁར་སྐྱེ་མི་ཤ་མུ་ཚུ་བསྡུ་སྟེ་བཟའ་བཏུབ་དང་བཟའ་མ་བཏུབ་ཚུ་དབྱེ་བ་ཕྱེ་ཡི་ཟེར་བཤད་ཅི། དེ་བཟུམ་སྦེ་ད་རུང་ད་ལས་ཕར་ཡང་གཞན་མི་དུས་ཚོད་ཚུ་གི་སྐབས་ལུ་ཞིབ་འཇུག་ཚུ་འཕྲོ་མཐུད་དེ་ར་འབད་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ད་རེས་ཀྱི་ཞིབ་འཇུག་འབད་མི་དེ་གིས་ཕན་ཐོགས་འོང་ཟེར་བཤད་ཅི། ཏེ་ཞིབ་འཇུག་འདི་ནང་ལས་བསྡུ་མི་བརྡ་དོན་ཚུ་གིས་ཤུལ་ལས་ལུང་ཕྱོགས་ནང་ལུ་སྐྱེ་ལྡན་ལྟ་བཤལ་འགོ་བཙུགས་ནི་དང་ཡར་དྲག་གཏང་ནི་ལུ་ཡང་ཁག་ཆེ་ཟེར་ཨིན་མས། དེ་ཡང་ལུང་ཕྱོགས་འདི་ནང་ཤ་མུའི་ལཱ་འབད་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོདཔ་ལས་དེ་སྒང་ལྟ་བཤལཔ་ཚུ་གིས་ལུང་ཕྱོགས་ནང་ཤ་མུའི་རིགས་ཚུ་གི་སྐོར་ལས་ཧ་གོ་ཚུགས་པའི་གོ་སྐབས་འོང་ནི་ཨིན་མས། དེ་བཟུམ་སྦེ་ལུང་ཕྱོགས་ནང་ལུ་གོང་མཐོ་སུ་སྦེ་ཐོབ་མི་དང་སྨན་སྦེ་ལག་ལེན་འཐབ་བཏུབ་མི་ཚུ་ཡང་འོང་ནི་ཨིནམ་ལས་ཞིབ་འཇུག་འདི་དེ་ཚུ་བལྟ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་མི་ཚུ་གིས་འབད་རུང་ཁོང་གི་མཐའ་འཁོར་ལས་ཕར་ཡོད་མི་ཤ་མུ་ཚུ་གི་སྐོར་ལས་ཧ་གོ་དགོཔ་འདི་ཁག་ཆེཝ་སྦེ་འདུག་ཟེར་ཨིནམ་ད་དེ་ཡང་མི་ལ་ལུ་ཅིག་གིས་དུག་ཡོད་མི་ཤ་མུ་ཚུ་བཟའ་སྟེ་སྟབས་མ་བདེཝ་ཐོན་ཡོད་པའི་ལོ་རྒྱུས་ཚུ་ཡོད་ཟེར་ཨིན་མས། ཨིན་རུང་དེ་བཟུམ་གྱི་གོ་བརྡ་སྤེལ་མི་དེ་གིས་མི་ཚུ་གིས་དུག་ཡོད་པའི་ཤ་མུ་ངོས་འཛིན་འབད་དེ་མ་བཟའ་བར་བཞག་ནི་ལུ་ཕན་ཐོགས་ནི་མས་ཟེར་ཨིན་མས། དམ་རང་གི་ཤ་མུ་འདི་ཨ་ནི་བཟུམ་ད་གཡུས་སྒོ་ནང་ལས་ཐོབ་མི་ཚུ་བཟའཝ་ད་ལུ་དམ་རང་གིས་ངོ་ཤེས་པ་ཅིན་འདི་ཨིན་མས་པ་ལགས། ཏེ་ངོ་མ་ཤེས་པའི་སྒང་ལས་ག་ཐོབ་གུ་ཐོབ་བཟའ་འགྱོ་བའི་སྒང་ལས་ད་རང་དང་པ་རང་གི་ཚེ་སྲོག་ལུ་ཉེན་ཁ་ཨིན་འདི་གིས་ལགས། ད་ཨ་ནི་འབད་ནི་འདི་གིས་ད་ངོ་ཤེསཔ་ཨིན་པ་ཅིན་འདི་ད་ང་བཅས་ཀྱིས་བློ་བདེ་ཏོག་སྦེ་བློ་བདེ་ཏོག་ཏོ་སྦེ་བཟའ་ནི་ཅིག་ཨིན་མས་པ་ལགས། ད་ཨིན་རུང་ད་རང་གིས་ངོ་མ་ཤེས་པའི་སྒང་ལས་ཨ་ཙི་ཅིག་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་ཉེན་ཁ་འདུག། དེ་ལས་མི་གི་ཚེ་སྲོག་ལུ་ཡང་ཉེན་ཁ་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཚོད་བསྲེ་གི་ཁྲོམ་ཁ་གི་ཚོད་བསྲེ་ཁྲོམ་ཁ་ལས་ཐོབ་མི་འབད་བ་ཅིན་འདི་ད་ཨ་རྟག་ར་མི་འདི་ཚུ་གིས་ཨ་ནི་ར་ལོངས་སྤྱོད་འབད་ནི་འདི་གིས་ལགས། ད་ཨ་ནི་འདི་ཨ་ཙི་ཉོ་བཟའ་རུང་ཡང་ད་རང་གི་ཚེ་སྲོག་ལུ་ཉེན་ཁ་ཅིག་མིན་འདུག་ཟེར་མནོ་སྦེ་ད་ཨ་ནི་ར་བཟའ་དོ་ལགས། ཨེ་ཤི་ཏུ་གུམ་བུ་ཡི་ལུ་མ་ལ་ལིག་པུ་བུབ་ཏུར་མ་ལིག་ཅེ་གི་ཡོ་ལ་ལ། ཨོ་རོ་བྲིང་བུ་བ་མོ་ང་ཏུར་ལ། ང་བཅས་ཀྱིས་ཤ་མུ་དུག་ཡོད་མི་དང་མེད་མི་གི་བར་ན་དབྱེ་བ་ཕྱེ་མི་ཚུགས་པས། ཏེ་མི་ལ་ལུ་ཅིག་གིས་ནོར་གྱི་ཨ་ཝ་ནང་ལས་སྐྱེ་མི་ཤ་མུ་ཚུ་བཟའཝ་མས། ཨིན་རུང་ང་འདི་ཁྲོམ་ཁར་བཙོང་མི་རྐྱངམ་ཅིག་མ་གཏོགས་རི་ཁ་ལས་ཐོབ་མི་ཚུ་བཟའ་ནི་མེད། ཞིབ་འཇུག་འདི་ཡང་རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ནགས་ཚལ་དང་སོ་ནམ་ལས་ཚན་དེ་ལས་བསམ་གཏན་གླིང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་དང་གཅིག་ཁར་འགོ་འདྲེན་འཐབ་ནུག། ཏེ་དེ་བཟུམ་གྱི་ཞིབ་འཇུག་འདི་ཐིམ་ཕུག་དང་བུམ་ཐང་ལུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དུས་ཅི་སྤྱི་ཟླ་དགུ་པའི་ནང་ཐའི་ལེནཌ་ལུ་སྦེ་བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་ཞལ་འཛོམས་ཚོགས་ནི་སྦེ་ཡོད་མི་དེ་གི་དོན་ལས་ཁ་ཙ་འཐུས་མི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཚུ་གི་བར་ན་རྒྱ་གར་ལྡི་ལི་ལུ་སྦེ་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་དེ་ནང་འབྲུག་ལས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་དྲུང་རྒྱལ་གྱིས་གྲལ་བཞུགས་གནང་ཡོདཔ་ད་ཞལ་འཛོམས་ཀྱི་སྐབས་ལུ་ཁོང་ཕྱི་འབྲེལ་བློན་པོ་ཚུ་གིས་ཚོང་འབྲེལ་དང་བཟའ་འཐུང་ཉེན་སྲུང་ལམ་སྲོལ་བརྗེ་སོར་དང་དེ་ལས་མི་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་གི་གནད་དོན་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཡང་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་བར་ན་དཔལ་འབྱོར་གོང་འཕེལ་དང་ལྟ་བཤལ་ལམ་སྲོལ་བརྗེ་སོར་འབད་ནི་གི་གོ་སྐབས་ཚུ་གི་སྐོར་ལས་གསུངས་གནང་ནུག། ད་རུང་ཕྱི་འབྲེལ་བློན་པོ་གིས་ལྡི་ལི་ལུ་བཞུགས་པའི་རིང་ རྒྱ་གར་གྱི་བློན་ཆེན་དང་དེ་བཟུམ་སྦེ་ཕྱི་འབྲེལ་བློན་པོ་དང་ཕྱི་འབྲེལ་དྲུང་ཆེན་ཚུ་དང་གཅིག་ཁར་ཡང་མཇལ་ཡོདཔ་ཨིན་མས། ད་རེས་ལྕང་ལཱ་རྐྱབ་པའི་དུས་ཚོད་ཁར་ལུ་ཆརཔ་རྐྱབ་མི་འདི་གིས་ཆུ་ཁ་གི་གྲོང་གསེབ་གཡུས་ཚན་ཚུ་ནང་ལས་ཕར་ལྕང་ལཱ་རྐྱབ་ནི་ལུ་ཕན་ཐོགས་ཏེ་ཡོད་རུང་ཆརཔ་འདི་གིས་སོ་ནམ་ཞིང་ལམ་ཚུ་ཆད་དེ་སྦེ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་དུང་སྣ་དང་མེ་ཏོག་ཁ་རྒེད་འོག་འདི་ལོ་ཨ་རྟག་ར་གནམ་བྱཱར་ཆརཔ་རྐྱབ་ནི་འགོ་བཙུགས་པའི་གི་ཤུལ་ལམ་ཚུ་ཆད་དེ་ས་གནས་གཞན་ཁར་ལུ་འགྱོ་མི་ཚུགས་དོ་བཟུམ་སྦེ་ད་རེས་ཡང་གནས་སྟངས་འདི་དེ་སྦེ་ར་ཡོདཔ་ཨིན་མས། ཆུ་ཁ་རྫོང་ཁག་འོག་གི་རྒེད་འོག་ལམ་ཐག་རིང་ཤོས་ཅིག་དུང་སྣ་དང་མེ་ཏོག་ཁ་རྒེད་འོག་གཉིསཔོ་འདི་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་རྒེད་འོག་གཉིསཔོ་འདི་ནང་རྒེད་འོག་ལྟེ་བའི་ལམ་ཚུ་རྩི་ནང་བཏང་ཡོད་རུང་གནམ་བྱཱར་རྒེད་འོག་ལྟེ་བའི་ལམ་འདི་དག་སྟེ་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་ལཱ་ཁག་བཏང་དོ་ཡོདཔ་མ་ཚད་འཕྲལ་འཕྲལ་ར་ལམ་བསུབས་ཏེ་སྣུམ་འཁོར་མ་ཐལ་བར་ལུས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་སྐབས་ཅིག་ཆརཔ་མ་ཆད་པར་རྐྱབ་མི་དེ་གིས་ས་གནས་ལེ་ཤ་ཅིག་ནང་ལུ་ལམ་ཚུ་ཕྱགས་འབག་སྟེ་ཡོདཔ་སྦེ་བཤད་ཅི། གཡུས་ཁ་གི་མར་དར་སིལ་འདི་ཚུ་བསྡུ་ལེན་འབད་དེ་ཚོང་རྐྱབ་མི་ཅིག་ཨིན་ཟེར་ཞུ་དོ་ལགས། ད་དེ་ཚེ་གི་ཧབ་ཏ་ནང་ལས་ར་མར་དར་སིལ་འདི་ཚུ་ཡར་སྐྱེལ་མ་ཚུགས། ཏེ་ལུད་གཡུས་ཁ་ལས་ཕར་ཨ་ནི་སྦེ་ལུད་འབད་དགོ་ལས། ཏེ་ད་ག་ཏེ་འགྱོ་འགྱོ་ལམ་འདི་འགྱོ་བ་ར་སེལ་སྦེ་ཏེ་མར་དར་སིལ་འདི་ཚུ་ནཱ་གཡུས་ཁར་དེ་སྦེ་ར་ལུས་མ་དགོཔ་ཅིག་ཏེ་བཟོ་གནང་འོང་མནོ་བའི་རེ་བ་བསྐྱེད་དོ་ཟེར་ཞུ་དོ་ལགས། སྟོན་པ་གི་ཟམ་འདི་ལས་བརྟེན་ཏེ་ཏེ་ད་ང་བཅས་ར་རྒེད་འོག་གཉིས་གསུམ་ཅིག་གི་ཏེ་ད་ཨ་ལུ་ཡར་དང་མར་རྒྱུན་འགྲུལ་འཐབ་ད་ལུ་ཏེ་ད་ང་བཅས་ར་ནཱ་སློབ་གྲྭ་ཏེ་ད་གྲལ་རིམ་བར་མ་ཅིག་ནང་ཏེ་ད་ང་བཅས་གདོང་སྣ་ལུ་ཡོདཔ་ད་ལུ་ཏེ་ད་ཡར་དང་མར་ཏེ་ད་ང་བཅས་ར་ཨ་ལུ་འདི་ཚུ་སྟབས་བདེ་མ་བདེཝ་རེ་ཐོན་འབདཝ་ད་ལུ་རྒྱུན་འགྲུལ་འཐབ་ནི་ནང་ལུ་གནམ་མེད་ས་མེད་ལཱ་ཁག་འདུག་ལགས། དེ་ནང་དེ་ཉིད་ལས་ཏེ་ད་ང་བཅས་ར་ནཱ་སྨན་ཁང་ནང་ལུ་ཏེ་ད་ནདཔ་འདི་ཚུ་ཏེ་ད་ཡར་དང་མར་འགྱོཝ་ད་ལུ་ཡང་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད། ཏེ་ད་གཞུང་གི་ཧོངས་ལས་ཏེ་ད་ཨ་ནི་17ལམ་གྱི་ཟམ་ཅིག་ཏེ་ད་མ་བཏུབ་བཏུབ་སྦེ་སྤུས་ཚད་དང་ལྡན་ཏོག་ཏོ་ཅིག་སྦེ་བཟོ་གནང་ཚུགས་པ་ཅིན་ང་བཅས་རྒེད་འོག་གཉིས་གསུམ་ཅིག་ལུ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ནདཔ་འདི་ཚུ་ལགས། ད་ཨ་ནི་ཚུ་ནང་ལས་ང་བཅས་ཀྱི་ཏེ་ད་ནཱ་གི་སྨན་ཁང་ནང་ལས་ཏེ་ད་གཞན་མི་གི་ཐིམ་ཕུག་དང་སྤ་རོ་ལུ་ཕར་ཏེ་ད་གཞན་མི་ཕུན་ཚོགས་གླིང་ནང་ཕར་ལུ་ཏེ་ད་བཏང་དགོ་མི་འདི་ཚུ་ད་ཨ་ནི་ཚུ་ནང་ལུ་འགྲོ་འགྲུལ་འབདཝ་ད་ལུ་ཨ་ནི་དཀའ་ངལ་ཡོད་ཟེར། དེ་བཟུམ་སྦེ་རྒེད་འོག་ཚུ་དང་མཐུད་མི་17ལམ་ལུ་གནས་སྐབས་ཀྱི་ཟམ་ཅིག་རྐྱབ་མི་དེ་ཡང་བདུན་ཕྲག་གཅིག་ལྷགཔ་ཅིག་གི་ཧེ་མ་ཕྱགས་འབག་ནུག། དེ་གིས་སྦེ་ད་རེས་རྒེད་འོག་བདག་སྐྱོང་གི་ཁ་ཐུག་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་17ལམ་ལུ་ཟམ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ས་གནས་ཀྱི་མི་ཚུ་གིས་17ལམ་གུ་ལས་ཤིང་གི་དུམ་གྱིས་གནས་སྐབས་ཀྱི་ཟམ་ཆུང་ཀུ་ཅིག་རྐྱབ་ནུག། ཏེ་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩིས་ལེན་དོ་ཡོདཔ་ལས་མི་སེར་ཚུ་ད་ལས་ཕར་ལམ་གྱི་གནས་སྟངས་འདི་ལེགས་ཤོམ་བཟོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་རྩེ་ཕུན་ཚོགས་དཔལ་རི་རྒེད་འོག་གི་རྡོ་ལེབ་གཡུས་ཚན་ནང་ལུ་བྱ་ནད་ཐོན་ཏེ་ཡོད་པའི་སྙན་ཞུ་འབད་ནུག། ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་དང་འཁྲིལ་བ་ཅིན་གཡུས་ཁ་ལུ་སྒོང་རྡོག་བུད་མི་བྱམོ་གསོ་མི་ཅིག་གིས་ཁོང་འབད་ས་ལུ་སྙན་ཞུ་འབད་བའི་ཤུལ་ཁོང་གིས་ཁ་ཙ་བྱ་ཤི་མི་ཚུ་བྱ་ནད་ཀྱིས་ཨིནམ་སྦེ་བདའ་ཟུན་ཡི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བྱ་ནད་དེ་གིས་བྱ་600དེ་ཅིག་ཤི་ཡོདཔ་ཨིནམ་ད་འགོ་དཔོན་ཚུ་དང་འཁྲིལ་བ་ཅིན་བྱ་ནད་དེ་མི་ལུ་འབུ་མི་གི་ནད་གཞི་ཅིག་ཨིན་མས་ཟེར་བཤད་ཅི། དེ་ཡང་མི་ལུ་བྱ་ནད་དེ་ཐོབ་པ་ཅིན་བུང་བཏང་ནི་དང་ལེན་ནི་དེ་ལས་ཕོཝ་དང་འབྲེལ་བའི་སྟབས་མ་བདེཝ་གི་ནད་རྟགས་ཚུ་སྟོན་འོང་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་ནད་གཞི་དེ་མི་ཚུ་ལུ་ཐོབ་སྟེ་ཡོད་པའི་སྙན་ཞུ་མིན་ནུག། ཏེ་དེ་དང་གཅིག་ཁར་འབྲེལ་བ་ཡོད་པའི་ལས་སྡེ་ཚུ་གིས་བྱ་ནད་དེ་མཆེད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ཡོདཔ་ད་དེ་ཡང་གཡུས་ཚན་དེ་ནང་ལས་བྱ་དང་བྱའི་ཐོན་སྐྱེད་ཚུ་ཕྱི་ཁར་བཏང་ནི་ལས་བཀག་ཆ་འབད་ཡོདཔ་ཨིན་མས། དེ་རུང་འགོ་དཔོན་ཚུ་གིས་ད་ལྟོ་བྱ་ནད་དེ་ག་དེ་སྦེ་ཐོབ་སྟེ་ཡོདཔ་ཨིན་ན་བདའ་མ་ཟུན་པར་ཡོདཔ་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ན་ཧིང་ཡང་བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་བྱ་ནད་དེ་ཐོན་ཏེ་ཡོད་པའི་སྙན་ཞུ་འབད་ཡོདཔ་ཨིན་མས། མགར་ས་རྫོང་ཁག་ལུ་ན་ན་རྒེད་འོག་གི་ཐང་བཟའ་བསྟན་བཅོས་ཀྱི་སྤྱི་འོག་གི་མི་སེར་ཚུ་མཚོ་བལ་ཏེ་འོང་པ་ཅིན་ཉེན་ཁ་ཆེ་སུ་སྦེ་ཡོདཔ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ཏེ་མི་སེར་ཚུ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གྲོས་འདེབས་ཕུལ་མི་གུ་གཞི་བཞག་སྟེ་ས་གནས་གཞན་ཁར་སྤོཝ་ཨིན་མས། སྤྱི་འོག་དེ་ཡང་ཐོ་ཐོ་མི་དང་རབ་ཕྲེང་མཚོ་གི་མཇུག་ཁ་ཐུག་ལུ་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཧེ་མའི་ལོ་དག་པ་ཅིག་ནང་མཚོ་བལ་ཏེ་འོང་མི་གི་གནས་སྟངས་ཚུ་གུ་གཞི་བཞག་སྟེ་གྲོས་འདེབས་བཀོད་མི་དང་འཁྲིལ་རྫོང་ཁག་དང་རྒེད་འོག་བདག་སྐྱོང་གི་འབྲེལ་བ་ཡོད་པའི་ལས་སྡེ་དང་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ཉེན་ཁ་མེད་པའི་ས་ཁར་སྤོ་ནི་སྦེ་ཐག་བཅད་ནུག། ཏེ་སྤྱི་འོག་དེ་ནང་གི་ཁྱིམ་གུང་པ་80ལྷགཔ་ཅིག་འདམ་ཐང་ཁ་དང་བེ་ཛ་གངས་ཆུ་དེ་ལས་དུང་ཕུ་གཏེར་ཟེར་ས་ལུ་སྤོ་དོ་ཡོདཔ་ད་དེ་ཡང་ཧེ་མ་ཁོང་ར་སྡོད་སའི་ས་གནས་ལས་ཀི་ལོ་མི་ཊར་ཕྱེད་དང་གཉིས་ཀྱི་ས་ཁར་ཨིན་མས། མི་སེར་ཚུ་ས་གནས་གསརཔ་ནང་ཧེ་མའི་ལྡབ་ཆ་ལས་སྤོ་ནི་འགོ་བཙུགས་ནུག། ལུ་ན་ན་རྒཔོ་གིས་སླབ་མིའི་ནང་ས་གནས་གསརཔ་དེ་གཞུང་ས་ཨིནམ་མ་ཚད་ཁ་ཡང་མཐོ་སུ་ཅིག་སྦེ་ཡོད་ཟེར་བཤད་ཅི། ཏེ་ས་གནས་གསརཔ་ནང་མི་སེར་ཚུ་མགུ་སྤུབ་སྟེ་སྡོད་དོ་ཡོདཔ་ད་འཐུང་ཆུ་བཀོལ་ནི་དང་ས་ཆ་བགོ་བཀྲམ་གྱི་ལཱ་ཚུ་འབད་བའི་བསྒང་ར་ཨིན་མས། ད་རུང་གནས་སྐབས་ཅིག་གི་དོན་ལས་མི་སེར་ཚུ་སྒར་བཅའ་ནི་གི་དོན་ལུ་ས་ཆ་ཌེ་སི་མཱལ་10རེ་སྤྲོད་ཡོདཔ་ཨིན་མས། ཐང་ས་འབད་བ་ཅིན་ཀི་ལོ་མི་ཊར་03་དེ་ཅིག་ཨིན་པས། སྟོན་དཔྱིད་འབད་བ་ཅིན་ཀི་ལོ་མི་ཊར་3་དེ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེའི་ནང་དོན་གཉིས་ལས་ཏེ་མཚོ་འདི་ལྟག་ལུ་གཡུས་འདི་མར་འོག་ལུ་འབད་ཞིནམ་ད་ལས་ཏེ་གནམ་མེད་ས་མེད་ཉེན་ཁ་ཡོད། ཏེ་དེ་མཚོ་འདི་འབེག་སྟེ་འབད་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འཕྲུལ་ཆས་ཀྱི་ཨ་ནི་བརྡ་སྤྲོད་འདི་ཚུ་ཏེ་དཔེ་ལུ་མེདཔ་ལས་ཆུ་འདི་གིས་གཡེབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། མགར་ས་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ས་གནས་གསརཔ་དེ་ཁར་ཁྱིམ་རྐྱབ་ནི་དང་གཞན་མི་མཐུན་རྐྱེན་ཚུ་བཙུགས་ཚར་ཚར་དུས་ཚོད་ཨ་ཙི་འགོར་འོང་ཟེར་བཤད་ཅི། ཨིན་རུང་ཧེ་མའི་ས་གནས་ནང་ཡོད་མི་ཁྱིམ་ཚུ་མི་སྡོད་ནི་ཨིནམ་ད་དེ་ཡང་དགུན་བསིལ་ཆེ་བའི་དུས་ཚོད་ཁར་མི་སེར་ཚུ་ཁྱིམ་འདི་ཚུ་ནང་སྡོད་ཚུགས་ནི་ཨིན་མས། མི་སེར་ལུ་གོ་བརྡ་ཚུ་སྤེལ་འབད་ཞིནམ་ད་ལས་ཏེ་ད་རེས་ནངས་པ་ང་བཅས་ར་མི་སེར་འདི་ཚུ་ག་ར་ཏེ་ད་རང་རང་སོ་སོ་གི་ཏེ་ཉེན་སྲུང་དང་ལྡན་ཚུགས་པའི་གི་ས་གོ་ཏེ་འདམ་ཐང་ཁ་དང་བེ་ཟ་སྒང་མཇུག་ཏེ་ང་བཅས་ར་ཡར་དུམ་བེ་ཏིང་ཟེར་སླབ་པའི་ཨ་ནི་གི་ས་གོ་གསུམ་ནང་ལུ་ཏེ་ད་ཀྲེམ་པར་གྱི་གུར་རེ་འབག་སྟེ་སྦེ་ཏེ་སྤུབས་སྦེ་ཅ་ལ་འདི་ཚུ་དེ་ནང་བཤུབ་དོ་ཟེར་ཞུ་ནི། རྫོང་ཁག་བདག་སྐྱོང་གིས་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ལུ་ལཱ་འགོ་རིམ་དང་པ་གནས་སྐབས་ཀྱི་སྒར་བཅའ་ནི་གི་དོན་ལུ་ཏི་པ་དང་གཞན་མི་ཅ་ཆས་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་1,300,000་དགུ་སྦེ་གྲོས་འཆར་ཕུལ་ནུག། དེ་ལས་ས་གནས་གསརཔ་ནང་ཆུ་བཀྲམ་ནི་དང་ཅ་ཆས་ཚུ་གནམ་གྲུ་ཧེ་ལི་ཀོབ་ཊར་ནང་སྦེ་བསྐྱལ་ནི་གི་དོན་ལུ་དངུལ་ཀྲམ་འབུམ་བརྒྱད་དེ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཤོག་འདི་ཚུ་ཕྱགས་སྙིགས་སྦེ་མ་བཀོ་བར་ཐོན་སྐྱེད་མ་འདྲཝ་ཚུ་བཟོ་ནི་གི་དོན་ལས་ལོག་སྟེ་ལག་ལེན་འཐབ་ནི་དང་སློབ་ཕྲུག་ཨ་ལུ་ཚུ་གི་བྱཱར་གྱི་ངལ་གསོ་འདི་དོན་དག་ཡོདཔ་སྦེ་ལག་ལེན་འཐབ་ནི་གི་དོན་ལུ་ཐིམ་ཕུག་ལུ་སྦེ་ཉིནམ་10་གྱི་རིང་ཕྱགས་སྙིགས་ཚུ་ལས་ལག་བཟོའི་ཐོན་སྐྱེད་བཟོ་ཐངས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་རྫོང་ཁག་ཁག་ལས་སློབ་ཕྲུག་ཚུ་གིས་ཆུ་ཤོག་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་ནུག། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་རིག་པ་དང་ཡོན་ཏན་གསརཔ་ཚུ་ཐོབ་སྟེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཆུ་ཤོག་གི་ཕྱགས་སྙིགས་ཚུ་ལས་ཕད་ཅུང་དང་པི་སི་བཙུགས་ས་དེ་ལས་ར་ཅུ་དང་སྒོ་ཁར་བཞག་ནིའི་གདན་ཚུ་བཟོ་ཚུགསཔ་ཨིན་མས། སྦྱོང་བརྡར་འདི་ནང་ན་གཞོན་40་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ར་ལུ་ཕྱགས་སྙིགས་ལོག་ལག་ལེན་འཐབ་ནིའི་རིག་པ་ཚུ་ཐོབ་ཡོདཔ་མ་ཚད་ཕྱགས་སྙིགས་འཛིན་སྐྱོང་གི་ཐབས་ལམ་ཚུ་གི་སྐོར་ལས་ཡང་གོ་བརྡ་སྤེལ་ནི་ཨིན་ནུག་གསུངས་འདུག། སམ་མར་ཝེ་ཀེ་ཤཱན་ནང་ག་ཅི་འབད་ནི་མིན་འདུག་ཟེར་ན་ཊའིམ་ཝེསཊ་མ་བཏང་ནི་དོན་ལུ་ཨ་ནི་བཟུམ་མའི་ཝེསཊ་འདི་ཚུ་འཐུ་སྦེ་རི་སའི་ཀལ་འབད་ཨ་ནི་ག་ཅི་གུ་ཅི་བཟོ་འབད་ནི་འབད་ནི་སྦེ། ཧེ་མ་འབད་བ་ཅིན་ཝེསཊ་སླབ་ད་ང་བཅས་ཀྱིས་ཨ་ནི་སྦེ་ར་བཞག་འོང་པ་ལགས། ཐང་བཀོ་བཞག་ཨ་ནི་ག་ཅི་ཡང་མ་འབད། དེ་འབདཝ་ད་ཨ་ནཱ་ལུ་ཇོའིན་འབད་ཞིནམ་ལས་འདི་ཝེསཊ་ཀྱི་ཨ་ནི་རི་སའི་ཀལ་ཧ་ལམ་འབད་བཏུབ་པས་ལགས། ཨ་ནི་འབདཝ་ད་ང་བཅས་ཀྱིས་སི་ཀིལ་ཡང་ཧ་ལམ་ཐོབ་ཅི་ཟེར། ངེའི་དགའ་ཤོས་ར་ཊི་ཕིན་བེག་ཨིན། ག་ཅི་སྦེ་ཟེར་བ་ཅིན་ང་བཅས་ཊི་ཕིན་བེག་ཉོ་བ་ཅིན་ཊི་ཕིན་བེག་ཉོ་བ་ཅིན་ཏི་རུ་ཨེགསི་ཊ་སྤྲོད་དགོཔ་མེན་ན་ལགས། ཨ་ནི་འབད་ནི་དེ་གིས་ཆང་གི་ག་ཧེ་གོ་ཧེ་བཀོ་ནི་མེན་པར་ང་བཅས་ར་གིས་ཆང་གི་འཐུ་འབག་སྦེ་བེག་ཚུ་བཟོ་སྦེ་ང་ར་སྨོ་འབག་འོང་ཨིན་ལགས། པ་ལཱསི་ཊིཀསི་འདི་ཨ་ནི་སི་ཀེ་རེབ་ཌི་ལརསི་འདི་ཚུ་གིས་མི་ཉོ་བས་ལགས། ཨ་ནི་འབད་ནི་དེ་གིས་ཨ་ནི་པ་ལཱསི་ཊིཀསི་འདི་ང་བཅས་ཀྱིས་ལེནཌ་ཕིལ་ནང་མ་བཏང་ནི་འདི་ག་དེ་དྲག་དྲག་ང་བཅས་ཀྱིས་ཨ་ནི་ཊེ་ནིང་བྱིན་ཚུགས་པ་ཅིན་ལེནཌ་ཕིལ་ནང་བཏང་མི་དགོ་པས་ཟེར་ཞུ་ནི་སྦེ་ལགས། ལས་རིམ་འདི་གི་རིན་ཝེ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་དང་ཞབས་ཏོག་གི་ཚོགས་པ་ཨིན་མི་ཅིག་Women Recycler of Bhutan ཟེར་མི་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ཤ་མུའི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་དེ་ཁ་ཙ་མཇུག་བསྡུ་ནུག། མགར་ས་རྫོང་ཁག་ལུ་ན་ན་རྒེད་འོག་གི་ཐང་ས་སྟོན་ཆོས་སྤྱི་འོག་གི་མི་སེར་ཚུ་མཚོ་འབད་དེ་འོང་པ་ཅིན་ཉེན་ཁ་ཆེ་སུ་སྦེ་ཡོདཔ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་དང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་6་པའི་ཚེས་7་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསརཔ་ནང་འཛུལ་ནི་བང་མཛོད་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དྲོ་པ་ཆུ་ཚོད་10་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་8་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དུར་ཁྲོད་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མའི་ཆུ་ཚོད་12་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་དྲུག་པའི་ཚེས་8 གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་སོ་ཡི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza་HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555 དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2 དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚུ་གིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་ཌི་ཊི་ཨེཆ་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེ་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལུ་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཏེ་ ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་འདི་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གི་སྦེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ཅི་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གི་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཚུགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གི་མེན་མ་གཞི་ན་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་གནམ་མེད་ས་མེད་འདུག་ལགས། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་འདི་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གི་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གི་སྦེ་ཚོང་གསརཔ་བཙུགས་ཏེ་གི་སྦེ་ཚོང་ལཱ་འགོ་བཙུགས་ཏེ་གི་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པ་ཅིན་ལགས། ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པ་ཅིན་ལགས། རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པ་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར། དེ་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་ལགས། ཏེ་ད་རང་གི་ལུ་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པས་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་བྱུང་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་འོངམ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་དེ་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པ་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རིས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་སློབ་ཕྲུག་ཅིག་བཙུགས་ཏེ་གི་སྦེ་དེ་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་ཐད་རི་ཁར་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི་སྟབས་མ་བདེཝ་ད་ལུ་དེ་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་སྟེ་གི་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་སོ་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་དེ་ཨིན་ལགས། ད་ང་བཅས་ཀྱིས་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་ཁྲེ་ཁྲེ་སྐབས་འདི་ཡར་ཡང་འགྱོཝ་མས། ཁྲེ་ཁྲེ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། ཁྲེ་ཁྲེ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབདཝ་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་ད་དགོ་པས་ཟེར་མནོ་བ་ཡང་བཏང་ཡི་ལགས། ལགས། བཞག་ནི་གི་ཏེ་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གི་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་ཐབས་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད་དེ་དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིནམ་ལས་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019་དང་21གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་སྦེ་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉུང་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཨ་ཙི་ཙི་ཉུང་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ལགས། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ལགས། ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ལགས། ད་ཨ་ནི་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ལགས། ད་ཨ་ནི་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ལགས། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར། ལགས། ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནུག་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གི་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི། ལགས། རྒྱུ་རུ་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ། ལགས། ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་ ད་ཅི་ལས་ཞུ་དོ་བཟུམ་སྦེ་ང་རའི་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནརསི་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གི་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། དེ་འདི་ད་རེ་ཚ་གཉིས་ཚ་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ད་རེས་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ཏེ་ཚོང་གི་གུ་ཕོག་སྟེ་གི་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གི་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། འདི་དགོངསམ་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་ཏེ་གི་སྦེ་དེ་སྦེ་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུངས་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གི་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས་དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གི་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རུང་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གི་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་ཕར་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མེད་པས་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། དེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་དེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་དེ་ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་དེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ་ཁོང་གི་ཚོང་ཁང་ནང་འགྱོ་ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མིན་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་སྦེ་ར་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོནམ་མས་ཟེར། ཨ་ནི་ཅིག་ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རིས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེན་མས་ལགས། ཏེ་ཨ་ནི་འབདཝ་ད་ལུ་ ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མེད་པས་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མེད་པས་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། ལགས། མི་ཚུགས་པས་ཏེ་སྨོ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུང་སྦོམ་སྦེ་འགྱོ་འོང་ཟེར་ར་མནོཝ་མས། ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་དགོ་མི་ཆ་ཁྱབ་ཀྱིས་འདི་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་སྒང་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་འབད་ཞིནམ་ལས་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ལགས། ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ཏེ་ཞུ་ཚརཝ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ། དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་དོ་ཚུན་ཚོད་ཀྱི་བར་ན་བལྟཝ་ད་ཏེ་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད། ད་འབད་བདེ་ཏོག་ཏོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ལགས། ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོང་ནུག་ལགས། ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ལགས། ཨ་ནི་འབད་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། རང་ཟླ་6་པའི་ཚེས་8་གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁ་གི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐེ་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེ་རན་ཟེག་ཤཱན་དང་ཀོར་པོ་རེཊ་ཀཱཌ་ཊེ་རན་ཟེག་ཤཱན་དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་BOB ཝི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10951 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311 དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བཏང་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་7པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་ རྫོང་ས་གཞི་གནངམ་དང་འབྲེལ་ས་གནས་དེ་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་རྒྱུ་ལུ་ཉམས་ཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་རེས་ཐིམ་ཕུག་ལུ་སྦེ་དངུལ་ཀྲམ་ས་ཡ་17ལྷགཔ་ཅིག་གནས་པའི་མ་དངུལ་གྲོགས་རམ་གྱི་གན་རྒྱ་གསུམ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ཤ་མུའི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་དེ་ཁ་ཙ་མཇུག་བསྡུ་ནུག། མགར་ས་རྫོང་ཁག་ལུ་ན་ན་རྒེད་འོག་གི་ཐང་བཟའ་སྟོན་ཆུ་སྤྱི་འོག་གི་མི་སེར་ཚུ་མཚོ་འབད་དེ་འོང་པ་ཅིན་ཉེན་ཁ་ཆེ་སུ་སྦེ་ཡོདཔ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་རེས་ཐིམ་ཕུག་ལུ་སྦེ་དངུལ་ཀྲམ་ས་ཡ་17ལྷགཔ་ཅིག་གནས་པའི་མ་དངུལ་གྲོགས་རམ་གྱི་གན་རྒྱ་གསུམ་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་མ་དངུལ་གྲོགས་རམ་ཚུ་ཡང་སྤྱི་ལོ་2023ལས་2024ཚུན་ཡིག་ཚང་དེ་གི་གྲོགས་རམ་ལས་རིམ་གྱི་ཡན་ལག་ཅིག་ཨིན་མས། ཏེ་ལས་འགུལ་གསུམ་འདི་ཡང་ཕྱགས་སྙིགས་འཛིན་སྐྱོང་གི་དཀའ་ངལ་སེལ་ནི་དང་མཐའ་འཁོར་ཉམས་སྲུང་ཚུ་གི་དོན་ལུ་ཨིན་མས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་Large Grant Project ཟེར་ལོ་གསུམ་གྱི་ལས་འགུལ་གཉིས་དང་Project Related Investment ཟེར་ལོ་10གྱི་ལས་འགུལ་གཅིག་ཆ་འཇོག་འབད་ནུག། ཏེ་ལོ་གསུམ་གྱི་ལས་འགུལ་གཉིསཔོ་འདི་ཡང་དགེ་ལེགས་ཕུག་ལུ་ཕེབས་བསུ་རི་དྭགས་སྲུང་སྐྱོབ་གླིང་ག་ནང་མཐུན་རྐྱེན་ཡར་དྲག་བཏང་ནི་དང་སྣུམ་འཁོར་དང་འབྲེལ་བའི་ཕྱགས་སྙིགས་ཚུ་དབྱེ་ཞིབ་ཀྱི་དོན་ལུ་བརྟག་དཔྱད་ཁང་རྐྱབ་ནི་ཚུ་ཨིན་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་དངུལ་ཀྲམ་ས་ཡ་4མ་ལངམ་ཅིག་གནས་པའི་ལས་འགུལ་འདི་ནང་ཕེབས་བསུ་རི་དྭགས་སྲུང་སྐྱོབ་གླིང་ག་ནང་ཞབས་ཏོག་དང་མཐུན་རྐྱེན་ཚུ་ཡར་དྲག་བཏང་ནི་སྦེ་ཨིན་མས། ད་ང་བཅས་ཀྱི་ཕེབས་བསུ་གི་པཱརཀ་འདི་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ནང་ཚན་ནང་ཚུདཔ་མ་ཚད་ཏེ་ང་བཅས་ཀྱི་མར་ལུ་ཕེབས་བསུ་གི་པཱརཀ་ནང་ད་སཱས་ཊེ་ནེ་བཱལ་ཨིན་ཕ་ར་སི་ཊྲག་ཅར་ཟེར་ཨིང་སྐད་ནང་སླབ་མི་འདི་ཨ་ནི་འདི་ཨིན་ཊི་གེ་རེཊ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་ཨ་ནི་ཨིན་ཊི་གེ་རེཊ་འབད་བ་ཅིན་ང་བཅས་ཀྱི་མར་ལུ་གརའུནཌ་ནང་སྡོད་མི་གི་རེན་ཇརསི་ཚུ་ལུ་ཕན་ཐོགསཔ་མ་ཚད་ད་མར་ལུ་འགྱོ་མི་འདི་ཚུ་རྒནམ་འདི་ཚུ་ལུ་གནམ་མེད་ས་མེད་ཕར་ཨེགསི་པི་རི་ཡེནསི་འདི་ང་བཅས་ཀྱིས་ཧེང་སྐལ་ར་ལེགས་ཤོམ་སྦེ་ཕུལ་ཚུགས་ནི་གི་དོན་ལས་ཨིན་ཟེར། དེ་ལས་དངུལ་ཀྲམ་ས་ཡ་2མ་ལངམ་ཅིག་གནས་པའི་ལས་འགུལ་ནང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གིས་སྣུམ་འཁོར་དང་འབྲེལ་བའི་ཕྱགས་སྙིགས་ཚུ་གི་བཙོག་པ་ཞུགས་མི་ཚུ་དབྱེ་ཞིབ་འབད་ནིའི་དོན་ལུ་བརྟག་དཔྱད་ཁང་རྐྱབ་ནི་ཨིན་མས། དེ་བཟུམ་སྦེ་ལོ་10གྱི་ལས་འགུལ་དངུལ་ཀྲམ་ས་ཡ་12གནས་མི་འདི་ན་གཞོན་གོང་འཕེལ་མ་དངུལ་གྱིས་ཤོག་གུ་གི་ཕྱགས་སྙིགས་ཚུ་སྒོང་རྡོག་གི་ཊེ་རེ་བཟོ་ནིའི་དོན་ལུ་འཕྲུལ་ཁང་ཅིག་རྐྱབ་སྟེ་དེ་ནང་ལུ་འཕྲུལ་ཆས་ཚུ་བཙུགས་ནི་ཨིན་མས། ང་བཅས་ཀྱིས་སྒོང་རྡོག་གི་ཊེ་རེ་བཟོ་སོངམ་ད་ལུ་འདི་ཕར་ཕྱིར་ཚོང་འདི་བཙོང་ནི་གི་ཕྱིར་ཚོང་བཙོང་ནི་གི་ཡང་ན་ང་བཅས་ལུ་ཕྱགས་སྙིགས་ཀྱི་ང་བཅས་ཀྱི་རོ་མེ་ཊི་རི་ཡལ་ཟེར་ད་ང་བཅས་ཀྱི་ཨ་ནི་ཤོག་གུ་འདི་ཚུ་དགོ་ནི་འདི་ཤོག་གུ་འདི་ཚུ་བསྡུ་ལེན་འབད་ནི་གི་གོ་སྐབས་ཚོང་གི་གོ་སྐབས་འདི་ང་བཅས་ཀྱི་ན་གཞོན་དང་དེ་ལས་ཨམ་སྲུ་ཚུ་ལུ་མར་རྒེད་འོག་ནང་ལུ་ང་བཅས་རྒེད་འོག་བདག་སྐྱོང་གཅིག་ཁར་ཁ་སླབ་སྦེ་གོ་སྐབས་འདི་ཧེ་མ་ཁོང་ལུ་སྤྲོད་ནི་སྦེ་དེ་ལས། ཁོ་གིས་སླབ་མིའི་ནང་སྒོང་རྡོག་གི་ཊེ་རེ་བཟོ་ནིའི་ལས་འགུལ་འདི་དབང་འདུས་ཕོ་བྲང་ལུ་བཅར་འོང་ཟེར་ཨིནམ་ད་ལས་འགུལ་ལས་ཐོབ་མི་འོང་འབབ་འདི་ན་གཞོན་གྱི་ཚོང་ལཱ་ཚུ་ལུ་རྒྱབ་སྐྱོར་འབད་ནི་ནང་ལག་ལེན་འཐབ་འོང་ཟེར་ཨིན་མས། ཏེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་བཀོད་མི་ནང་ལས་འགུལ་ཚུ་གྲུབ་འབྲས་ལེགས་ཤོམ་སྦེ་ཐོན་ཚུགས་པའི་ཐབས་ལུ་ཁོང་གིས་དུས་དང་དུས་སུ་དབྱེ་ཞིབ་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཉིནམ་ལྔ་གི་རིང་བདེ་ཆེན་ཞིང་སྒྲུབ་དབུ་བཞུགས་གནང་དོ་ཡོདཔ་ཨིན། ཏེ་གཟའ་ཕུརཔ་ལས་འགོ་བཙུགས་ཏེ་ཡོད་མི་ཞིང་སྒྲུབ་གནང་ས་ལུ་དད་ཅན་གྱི་མི་500ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཞིང་སྒྲུབ་འདི་གཟའ་ཟླཝ་གི་ཚེ་གྲོལ་གནང་ནི་གི་ལས་རིམ་ཡོདཔ་ད་མི་སེར་ཚུ་ལུ་སངས་རྒྱས་འོད་དཔག་མེད་ཀྱི་དབང་ཡང་གནང་ནི་གི་ལས་རིམ་འདུག། ཏེ་ཞིང་སྒྲུབ་འདི་ཡང་རྒྱལ་ཁབ་དང་མི་སེར་གྱི་ཞི་བདེའི་དོན་ལུ་ན་ཧིང་ལས་གནང་ནི་འགོ་བཙུགས་ནུག། དུས་ཅི་སྤྱི་ཟླ་དགུ་པའི་ནང་ཐའི་ལེནཌ་ལུ་སྦེ་བིམ་སི་ཊེཀ་ཟེར་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་ཞལ་འཛོམས་ཚོགས་ནི་སྦེ་ཡོད་མི་དེ་གི་དོན་ལས་ཁ་ཙ་འཐུས་མི་རྒྱལ་ཁབ་ཚུ་གི་ཕྱི་འབྲེལ་བློན་པོ་ཚུ་གི་བར་ན་རྒྱ་གར་ལྡི་ལི་ལུ་སྦེ་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་དེ་ནང་འབྲུག་ལས་ཕྱི་འབྲེལ་དང་ཕྱིར་ཚོང་བློན་པོ་ཌི་ཨེན་འབྲུག་རྒྱལ་གྱིས་གྲལ་བཞུགས་གནང་ཡོདཔ་ད་ཞལ་འཛོམས་ཀྱི་སྐབས་ཕྱི་འབྲེལ་བློན་པོ་ཚུ་གིས་ཚོང་འབྲེལ་དང་བཟའ་འཐུང་ཉེན་སྲུང་ལམ་སྲོལ་བརྗེ་སོར་དེ་ལས་མི་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་གི་གནད་དོན་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཡང་བིམ་སི་ཊེཀ་གི་འཐུས་མི་རྒྱལ་ཁབ་ཚུ་གི་བར་ན་དཔལ་འབྱོར་གོང་འཕེལ་དང་ལྟ་བཤལ་ལམ་སྲོལ་བརྗེ་སོར་འབད་ནི་གི་གོ་སྐབས་ཚུ་གི་སྐོར་ལས་ཡང་གསུངས་གནང་ནུག། ད་རུང་ཕྱི་འབྲེལ་བློན་པོ་གིས་ལྡི་ལི་ལུ་བཞུགས་པའི་རིང་རྒྱ་གར་གྱི་བློན་ཆེན་དང་དེ་བཟུམ་སྦེ་ཕྱི་འབྲེལ་བློན་པོ་དང་ཕྱི་འབྲེལ་དྲུང་ཆེན་ཚུ་དང་གཅིག་ཁར་ཡང་ཕྱད་ཡོདཔ་ཨིན་མས། རྒྱལ་ཁབ་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྐྱེ་ལྡན་གནས་སྟངས་ལེགས་ཤོམ་སྦེ་ཡོད་དེ་འབད་རུང་ད་ལྟོ་ཚུན་ཚོད་ས་གནས་དེ་ཚུ་ནང་ལས་ཕར་ཤ་མུའི་སྐོར་ལས་ཞིབ་འཇུག་ཅིག་འབད་འབདཝ་མེདཔ་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ཤ་མུའི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་དེ་ཁ་ཙ་མཇུག་བསྡུ་ནུག། ཤ་མུའི་ཞིབ་འཚོལ་འབད་མི་ཚུ་གིས་སླབ་མིའི་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་མི་དང་བསྟུན་དེ་བཟུམ་གྱི་ཞིབ་འཇུག་འགོ་འདྲེན་འཐབ་ནི་དེ་ཁག་ཆེཝ་སྦེ་ཡོད་ཟེར་བཤད་ཅི། ཤ་མུའི་ཞིབ་འཇུག་འབད་མི་ཚུ་གིས་ཤ་མུའི་རིགས་40་དེ་ཅིག་བསྡུ་སྟེ་ཡོདཔ་ད་དེ་ནང་ལས་ཤ་མུའི་རིགས་ལྔ་དེ་ཅིག་བཟའ་བཏུབ་མི་ཚུ་ཡོདཔ་ཨིན་མས། ཞིབ་འཇུག་དེ་ཡང་ཤ་མུ་ཚུ་བསྡུ་སྟེ་ངོས་འཛིན་འབད་ནི་དང་ཐོ་བཀོད་འབད་བཞག་ནི་དེ་བཟུམ་སྦེ་མི་ཚུ་ལུ་རིགས་ཁའི་ཤ་མུ་བཟའ་མ་བཏུབ་མི་དང་དུག་ཡོད་མི་ཤ་མུ་ཚུ་དབྱེ་བ་ཕྱེ་ནི་གི་སྐོར་ལས་མི་ཚུ་ལུ་གོ་བརྡ་སྤྲོད་ནིའི་དོན་ལུ་ཨིན་མས། ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཤ་མུའི་འགོ་དཔོན་ས་བི་ཏྲ་པྲ་དཱན་གྱིས་སླབ་མིའི་ནང་ད་རེས་ཁོང་གི་ཁ་ཐུག་ལས་ཞིབ་འཇུག་རྒྱས་ཤིང་རྒྱས་པ་སྦེ་འབད་མ་ཚུགས་རུང་ད་རེས་དུས་ཚོད་ཨ་ནེམ་ཅིག་ཁར་སྐྱེ་མི་ཤ་མུ་ཚུ་བསྡུ་སྟེ་བཟའ་བཏུབ་དང་བཟའ་མ་བཏུབ་ཚུ་དབྱེ་བ་ཕྱེ་ཡི་ཟེར་བཤད་ཅི། དེ་བཟུམ་སྦེ་ད་རུང་ད་ལས་ཕར་ཡང་གཞན་མི་དུས་ཚོད་ཚུ་གི་སྐབས་ལུ་ཞིབ་འཇུག་ཚུ་འཕྲོ་མཐུད་དེ་ར་འབད་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་མོ་གིས་སླབ་མིའི་ནང་དགེ་ལེགས་ཕུག་ལུ་ཁྲོམ་ཚོགས་ཆགས་ནི་གི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ལས་ད་རེས་ཀྱི་ཞིབ་འཇུག་འབད་མི་དེ་གིས་ཕན་ཐོགས་འོང་ཟེར་བཤད་ཅི། ཏེ་ཞིབ་འཇུག་འདི་ནང་ལས་བསྡུ་མི་བརྡ་དོན་ཚུ་གིས་ཤུལ་ལས་ལུང་ཕྱོགས་ནང་ལུ་སྐྱེ་ལྡན་ལྟ་བཤལ་འགོ་བཙུགས་ནི་དང་ཡར་དྲག་གཏང་ནི་ལུ་ཡང་ཁག་ཆེ་ཟེར་ཨིན་མས། དེ་ཡང་ལུང་ཕྱོགས་འདི་ནང་ཤ་མུའི་ལཱ་འབད་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོདཔ་ལས་དེའི་སྒང་ལྟ་བཤལཔ་ཚུ་གིས་ལུང་ཕྱོགས་ནང་ཤ་མུའི་རིགས་ཚུ་གི་སྐོར་ལས་ཧ་གོ་ཚུགས་པའི་གོ་སྐབས་འོང་ནི་ཨིན་མས། དེ་བཟུམ་སྦེ་ལུང་ཕྱོགས་ནང་ལུ་གོང་མཐོ་སུ་སྦེ་ཐོབ་མི་དང་སྨན་སྦེ་ལག་ལེན་འཐབ་བཏུབ་མི་ཚུ་ཡང་འོང་ནི་ཨིནམ་ལས་ཞིབ་འཇུག་འདི་དེ་ཚུ་བལྟ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་མི་ཚུ་གིས་འབད་རུང་ཁོང་གི་མཐའ་འཁོར་ལས་ཕར་ཡོད་མི་ཤ་མུ་ཚུ་གི་སྐོར་ལས་ཧ་གོ་དགོཔ་འདི་ཁག་ཆེཝ་སྦེ་འདུག་ཟེར་ཨིནམ་ད་དེ་ཡང་མི་ལ་ལུ་ཅིག་གིས་དུག་ཡོད་མི་ཤ་མུ་ཚུ་བཟའ་སྟེ་སྟབས་མ་བདེཝ་ཐོན་ཡོད་པའི་ལོ་རྒྱུས་ཚུ་ཡོད་ཟེར་ཨིན་མས། ཨིན་རུང་དེ་བཟུམ་གྱི་གོ་བརྡ་སྤེལ་མི་དེ་གིས་མི་ཚུ་གིས་དུག་ཡོད་པའི་ཤ་མུ་ངོས་འཛིན་འབད་དེ་མ་བཟའ་བར་བཞག་ནི་ལུ་ཕན་ཐོགས་ནི་མས་ཟེར་ཨིན་མས། དམ་རང་གི་ཤ་མུ་འདི་ཨ་ནི་བཟུམ་ད་གཡུས་སྒོ་ནང་ལས་ཐོབ་མི་ཚུ་བཟའཝ་ད་ལུ་དམ་རང་གིས་ངོ་ཤེས་པ་ཅིན་འདི་ཨིན་མས་པ་ལགས། ཏེ་ངོ་མ་ཤེས་པའི་སྒང་ལས་ག་ཐོབ་གུ་ཐོབ་བཟའ་འགྱོ་བའི་སྒང་ལས་ད་རང་དང་པ་རང་གི་ཚེ་སྲོག་ལུ་ཉེན་ཁ་ཨིན་འདི་གིས་ལགས། ད་ཨ་ནི་འབད་ནི་འདི་གིས་ད་ངོ་ཤེསཔ་ཨིན་པ་ཅིན་འདི་ད་ང་བཅས་ཀྱིས་བློ་བདེ་ཏོག་སྦེ་བློ་བདེ་ཏོག་ཏོ་སྦེ་བཟའ་ནི་ཅིག་ཨིན་མས་པ་ལགས། ད་ཨིན་རུང་ད་རང་གིས་ངོ་མ་ཤེས་པའི་སྒང་ལས་ཨ་ཙི་ཅིག་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་ཉེན་ཁ་འདུག། དེ་ལས་མི་གི་ཚེ་སྲོག་ལུ་ཡང་ཉེན་ཁ་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཚོད་བསྲེ་གི་ཁྲོམ་ཁ་གི་ཚོད་བསྲེ་ཁྲོམ་ཁ་ལས་ཐོབ་མི་འབད་བ་ཅིན་འདི་ད་ཨ་རྟག་ར་མི་འདི་ཚུ་གིས་ཨ་ནི་ར་ལོངས་སྤྱོད་འབད་ནི་འདི་གིས་ལགས། ད་ཨ་ནི་འདི་ཨ་ཙི་ཉོ་བཟའ་རུང་ཡང་ད་རང་གི་ཚེ་སྲོག་ལུ་ཉེན་ཁ་ཅིག་མིན་འདུག་ཟེར་མནོ་སྦེ་ད་ཨ་ནི་ར་བཟའ་དོ་ལགས། Esi tu gumbu ilu mala likpu bup tur malik chek yola la. Udo bring bup amu antur la. ང་བཅས་ཀྱིས་ཤ་མུ་དུག་ཡོད་མི་དང་མེད་མི་གི་བར་ན་དབྱེ་བ་ཕྱེ་མི་ཚུགས་པས། ཏེ་མི་ལ་ལུ་ཅིག་གིས་ནོར་གྱི་ཨ་ཝ་ནང་ལས་སྐྱེ་མི་ཤ་མུ་ཚུ་བཟའཝ་མས། ཨིན་རུང་ང་འདི་ཁྲོམ་ཁར་བཙོང་མི་རྐྱངམ་ཅིག་མ་གཏོགས་རི་ཁ་ལས་ཐོབ་མི་ཚུ་བཟའ་ནི་མེད། ཞིབ་འཇུག་འདི་ཡང་རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ནགས་ཚལ་དང་སོ་ནམ་ལས་ཚན་དེ་ལས་བསམ་གཏན་གླིང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཚུ་དང་གཅིག་ཁར་འགོ་འདྲེན་འཐབ་ནུག། ཏེ་དེ་བཟུམ་གྱི་ཞིབ་འཇུག་འདི་ཐིམ་ཕུག་དང་བུམ་ཐང་ལུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་ཕུན་ཚོགས་དཔལ་རི་རྒེད་འོག་རྡོར་གླིང་གཡུས་ཚན་ནང་ལུ་བྱ་ནད་ཐོན་ཏེ་ཡོད་པའི་སྙན་ཞུ་འབད་ནུག། ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་དང་འཁྲིལ་བ་ཅིན་གཡུས་ཁ་ལུ་སྒོང་རྡོག་སྤུད་མི་བྱམོ་གསོ་མི་ཅིག་གིས་ཁོང་འབད་ས་ལུ་སྙན་ཞུ་འབད་བའི་ཤུལ་ཁོང་གིས་ཁ་ཙ་བྱ་ཤི་མི་ཚུ་བྱ་ནད་ཀྱིས་ཨིནམ་སྦེ་བདའ་ཟུན་ཡི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བྱ་ནད་དེ་གིས་བྱ་600་དེ་ཅིག་ཤི་ཡོདཔ་ཨིནམ་ད་འགོ་དཔོན་ཚུ་དང་འཁྲིལ་བ་ཅིན་བྱ་ནད་དེ་མི་ལུ་འབུ་མི་གི་ནད་གཞི་ཅིག་ཨིན་མས་ཟེར་བཤད་ཅི། དེ་ཡང་མི་ལུ་བྱ་ནད་དེ་ཐོབ་པ་ཅིན་བུང་བཏང་ནི་དང་ལེན་ནི་དེ་ལས་ཕོཝ་དང་འབྲེལ་བའི་སྟབས་མ་བདེཝ་གི་ནད་རྟགས་ཚུ་སྟོན་འོང་ཟེར་ཨིན་མས། ཨིན་རུང་ད་ལྟོ་ཚུན་ཚོད་ནད་གཞི་འདི་མི་ཚུ་ལུ་ཐོབ་སྟེ་ཡོད་པའི་སྙན་ཞུ་མིན་ནུག། ཏེ་དེ་དང་གཅིག་ཁར་འབྲེལ་བ་ཡོད་པའི་ལས་སྡེ་ཚུ་གིས་བྱ་ནད་འདི་མཆེད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་བཏོན་ཏེ་ཡོདཔ་ད་དེ་ཡང་གཡུས་ཚན་དེ་ནང་ལས་བྱ་དང་བྱ་ཡི་ཐོན་སྐྱེད་ཚུ་ཕྱི་ཁར་བཏང་ནི་ལས་བཀག་ཆ་འབད་ཡོདཔ་ཨིན་མས། ད་རུང་འགོ་དཔོན་ཚུ་གིས་ད་ལྟོ་བྱ་ནད་འདི་ག་དེ་སྦེ་ཐོབ་སྟེ་ཡོདཔ་ཨིན་ན་བདའ་མ་ཟུན་པར་ཡོདཔ་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ན་ཧིང་ཡང་བསམ་རྩེ་བཀྲ་ཤིས་ཆོས་གླིང་རྒེད་འོག་ནང་བྱ་ནད་འདི་ཐོན་ཏེ་ཡོདཔ་སྦེ་སྙན་ཞུ་འབད་ཡོདཔ་ཨིན་མས། ད་རེས་ལྕང་ལཱ་རྐྱབ་པའི་དུས་ཚོད་ཁར་ལུ་ཆརཔ་རྐྱབ་མི་དེ་གིས་ཆུ་ཁ་གི་གྲོང་གསེབ་གཡུས་ཚན་ཚུ་ནང་ལས་ཕར་ལྕང་ལཱ་རྐྱབ་ནི་ལུ་ཕན་ཐོགས་ཏེ་ཡོད་རུང་ཆརཔ་དེ་གིས་སོ་ནམ་ཞིང་ལམ་ཚུ་ཆད་དེ་སྦེ་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་དུང་ནག་དང་མེ་སྟག་ཁ་རྒེད་འོག་འདི་ལོ་ཨ་རྟག་ར་གནམ་བྱཱར་ཆརཔ་རྐྱབ་ནི་འགོ་བཙུགས་པའི་ཤུལ་ལམ་ཚུ་ཆད་དེ་ས་གནས་གཞན་ཁར་ལུ་འགྱོ་མི་ཚུགས་དོ་བཟུམ་སྦེ་ད་རེས་ཡང་གནས་སྟངས་འདི་དེ་སྦེ་ར་ཡོདཔ་ཨིན་མས། ཆུ་ཁ་རྫོང་ཁག་འོག་གི་རྒེད་འོག་ལམ་ཐག་རིང་ཤོས་ཅིག་དུང་ནག་དང་མེ་སྟག་ཁ་རྒེད་འོག་གཉིསཔོ་འདི་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་རྒེད་འོག་གཉིསཔོ་འདི་ནང་རྒེད་འོག་ལྟེ་བའི་ལམ་ཚུ་རྩི་ནག་བཏང་ཡོད་རུང་གནམ་བྱཱར་རྒེད་འོག་ལྟེ་བའི་ལམ་འདི་དག་སྟེ་སྣུམ་འཁོར་རྒྱུན་འགྲུལ་འཐབ་ནི་ལུ་ལཱ་ཁག་བཏང་དོ་ཡོདཔ་མ་ཚད་འཕྲལ་འཕྲལ་ར་ལམ་བསུབས་ཏེ་སྣུམ་འཁོར་མ་ཐལ་བར་ལུས་དོ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་སྐབས་ཅིག་ཆརཔ་མ་ཆད་པར་རྐྱབ་མི་དེ་གིས་ས་གནས་ལེ་ཤ་ཅིག་ནང་ལུ་ལམ་ཚུ་ཕྱགས་འབག་སྟེ་ཡོདཔ་སྦེ་བཤད་ཅི། གཡུས་ཁ་གི་མར་དར་སིལ་འདི་ཚུ་བསྡུ་ལེན་འབད་ཏེ་ཚོང་རྐྱབ་མི་ཅིག་ཨིན་ཟེར་ཞུ་དོ་ལགས། ད་དེ་ཚེ་གི་ཧབ་ཏ་ནང་ལས་ར་མར་དར་སིལ་འདི་ཚུ་ཡར་སྐྱེལ་མ་ཚུགས། ཏེ་ལུས་གཡུས་ཁ་ལས་ཕར་ཨ་ནི་སྦེ་ལུས་པའི་སྒོ་ལས་ཏེ་ད་ག་ཏེ་འགྱོ་འགྱོ་ལམ་འདི་འགྱོ་བ་ར་སེལ་སྦེ་ཏེ་མར་དར་སིལ་འདི་ཚུ་ནཱ་གཡུས་ཁར་དེ་སྦེ་ར་ལུས་མ་དགོཔ་ཅིག་ཏེ་བཟོ་གནང་འོང་མནོ་བའི་རེ་བ་བསྐྱེད་དོ་ཟེར་ཞུ་དོ་ལགས། སྡོམ་པ་གི་ཟམ་འདི་ལས་བརྟེན་ཏེ་ཏེ་ད་ང་བཅས་ར་རྒེད་འོག་གཉིས་གསུམ་ཅིག་གི་ཏེ་ད་ཨ་ལུ་ཡར་དང་མར་རྒྱུན་འགྲུལ་འཐབ་ད་ལུ་ཏེ་ད་ང་བཅས་ར་ནཱ་སློབ་གྲྭ་ཏེ་ད་གྲལ་རིམ་བར་མ་ཅིག་ནང་ཏེ་ད་ང་བཅས་གདོང་སྣ་ལུ་ཡོདཔ་ད་ལུ་ཏེ་ད་ཡར་དང་མར་ཏེ་ད་ང་བཅས་ར་ཨ་ལུ་འདི་ཚུ་སྟབས་བདེ་མ་བདེ་རེ་ཐོན་འབདཝ་ད་ལུ་རྒྱུན་འགྲུལ་འཐབ་ནི་ནང་ལུ་གནམ་མེད་ས་མེད་ལཱ་ཁག་འདུག་ལགས། དེ་ནང་དེ་ཉིད་ལས་ཏེ་ད་ང་བཅས་ར་ནཱ་སྨན་ཁང་ནང་ལུ་ཏེ་ད་ནདཔ་འདི་ཚུ་ཏེ་ད་ཡར་དང་མར་འགྱོཝ་ད་ལུ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད། ཏེ་ད་གཞུང་གི་ཧོངས་ལས་ཏེ་ད་ཨ་ནི་17ལམ་གྱི་ཟམ་ཅིག་ཏེ་ད་མ་བཏུབ་བཏུབ་སྦེ་སྤུས་ཚད་དང་ལྡན་ཏོག་ཏོ་ཅིག་སྦེ་བཟོ་གནང་ཚུགས་པ་ཅིན་ང་བཅས་རྒེད་འོག་གཉིས་གསུམ་ཅིག་ལུ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ནདཔ་འདི་ཚུ་ལགས། ད་འདི་ཚུ་ནང་ལས་ང་བཅས་ཀྱི་ཏེ་ད་ནང་གི་སྨན་ཁང་ནང་ལས་ཏེ་ད་གཞན་མི་གི་ཐིམ་ཕུག་དང་སྤ་རོ་ལུ་ཕར་ཏེ་ད་གཞན་མི་ཕུན་ཚོགས་གླིང་ནང་ཕར་ལུ་ཏེ་ད་བཏང་དགོ་མི་འདི་ཚུ་ད་འདི་ཚུ་ནང་ལུ་འགྲོ་འགྲུལ་འབདཝ་ད་ལུ་ཨ་ནི་དཀའ་ངལ་ཡོད་ཟེར། དེ་བཟུམ་སྦེ་རྒེད་འོག་ཚུ་དང་མཐུད་མི་17ལམ་ལུ་གནས་སྐབས་ཀྱི་ཟམ་ཅིག་རྐྱབ་མི་དེ་ཡང་བདུན་ཕྲག་གཅིག་ལྷགཔ་ཅིག་གི་ཧེ་མ་ཕྱགས་འབག་ནུག། དེ་གིས་སྦེ་ད་རེས་རྒེད་འོག་བདག་སྐྱོང་གི་ཁ་ཐུག་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་17ལམ་ལུ་ཟམ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཨིན་རུང་ད་རེས་ས་གནས་ཀྱི་མི་ཚུ་གིས་17ལམ་གུ་ལས་ཤིང་གི་དུམ་གྱིས་གནས་སྐབས་ཀྱི་ཟམ་ཆུང་ཀུ་ཅིག་རྐྱབ་ནུག། ཏེ་རྒེད་འོག་ལྟེ་བའི་ལམ་ཚུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྩིས་ལེན་དོ་ཡོདཔ་ལས་མི་སེར་ཚུ་ད་ལས་ཕར་ལམ་གྱི་གནས་སྟངས་དེ་ལེགས་ཤོམ་བཟོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། མགར་ས་རྫོང་ཁག་ལུ་ན་ན་རྒེད་འོག་གི་ཐང་ཟ་སྟོན་ཆོས་སྤྱི་འོག་གི་མི་སེར་ཚུ་མཚོ་བལ་ཏེ་འོང་པ་ཅིན་ཉེན་ཁ་ཆེ་སུ་སྦེ་ཡོདཔ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ཏེ་མི་སེར་ཚུ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གྲོས་འདེབས་ཕུལ་མི་གུ་གཞི་བཞག་སྟེ་ས་གནས་གཞན་ཁར་ལུ་སྤོཝ་ཨིན་མས། ཏེ་སྤྱི་འོག་དེ་ཡང་ཐོར་ཐོར་མི་དང་རབ་ཕྲེང་མཚོ་གི་མཇུག་ཁ་ཐུག་ལུ་ཀི་ལོ་མི་ཊར་དག་པ་ཅིག་གི་ས་ཁར་ལུ་ཆགས་ཏེ་ཡོདཔ་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཧེ་མའི་ལོ་དག་པ་ཅིག་ནང་མཚོ་བལ་ཏེ་འོང་མི་གི་གནས་སྟངས་ཚུ་གུ་གཞི་བཞག་སྟེ་གྲོས་འདེབས་བཀོད་མི་དང་འཁྲིལ་རྫོང་ཁག་དང་རྒེད་འོག་བདག་སྐྱོང་གི་འབྲེལ་བ་ཡོད་པའི་ལས་སྡེ་དང་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་ཞིནམ་ལས་ཉེན་ཁ་མེད་པའི་ས་ཁར་སྤོ་ནི་སྦེ་ཐག་བཅད་ནུག། ཏེ་སྤྱི་འོག་དེ་ནང་གི་ཁྱིམ་གུང་པ་80ལྷགཔ་ཅིག་འདམ་ཐང་ཁ་དང་བེ་ཟ་གངས་ཆུ་དེ་ལས་དུང་བུ་ཏེ་ཟེར་ས་ལུ་སྤོ་དོ་ཡོདཔ་ད་དེ་ཡང་ཧེ་མ་ཁོང་ར་སྡོད་སའི་ས་གནས་ལས་ཀི་ལོ་མི་ཊར་ཕྱེད་དང་གཉིས་ཀྱི་ས་ཁར་ཨིན་མས། མི་སེར་ཚུ་ས་གནས་གསརཔ་ནང་ཧེ་མའི་ལྡབ་ཕྱེད་ལས་སྤོ་ནི་འགོ་བཙུགས་ནུག། ལུ་ན་ན་རྒཔོ་གིས་སླབ་མིའི་ནང་ས་གནས་གསརཔ་དེ་གཞུང་ས་ཨིནམ་མ་ཚད་ཁ་ཡང་མཐོ་སུ་ཅིག་སྦེ་ཡོད་ཟེར་བཤད་ཅི། ཏེ་ས་གནས་གསརཔ་ནང་མི་སེར་ཚུ་མགུ་སྤུབས་ཏེ་སྡོད་དོ་ཡོདཔ་ད་འཐུང་ཆུ་བཀོལ་ནི་དང་ས་ཆ་བགོ་བཀྲམ་གྱི་ལཱ་ཚུ་འབད་བའི་བསྒང་ར་ཨིན་མས། ད་རུང་གནས་སྐབས་ཅིག་གི་དོན་ལས་མི་སེར་ཚུ་སྒར་རྐྱབ་ནི་གི་དོན་ལུ་ས་ཆ་ཌེ་སི་མཱལ་10རེ་སྤྲོད་ཡོདཔ་ཨིན་མས། ཐང་ཟ་འབད་བ་ཅིན་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་ཨིན་པས། སྟོན་ཆོས་འབད་བ་ཅིན་ཀི་ལོ་མི་ཊར་3དེ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེའི་ནང་དོན་གཉིས་ལས་ཏེ་གཡུས་མཚོ་འདི་ལྟག་ལུ་གཡུས་འདི་མར་འོག་ལུ་འབད་ཞིནམ་ད་ལས་ཏེ་གནམ་མེད་ས་མེད་ཉེན་ཁ་ཡོད། ཏེ་དེ་མཚོ་འདི་འབག་སྟེ་འོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འཕྲུལ་ཆས་ཀྱི་ཨ་ནི་བརྡ་སྤྲོད་འདི་ཚུ་ཏེ་དཔེ་ལུ་མེདཔ་ལས་ཆུ་འདི་གིས་གཡབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། མགར་ས་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་ས་གནས་གསརཔ་དེ་ཁར་ཁྱིམ་རྐྱབ་ནི་དང་གཞན་མི་མཐུན་རྐྱེན་ཚུ་བཙུགས་ཚར་ཚར་དུས་ཚོད་ཨ་ཙི་འགོར་འོང་ཟེར་བཤད་ཅི། ཨིན་རུང་ཧེ་མའི་ས་གནས་ནང་ཡོད་མི་ཁྱིམ་ཚུ་མི་སྡོད་ནི་ཨིནམ་ད་དེ་ཡང་དགུན་བསིལ་ཆེ་བའི་དུས་ཚོད་ཁར་མི་སེར་ཚུ་ཁྱིམ་དེ་ཚུ་ནང་སྡོད་ཚུགས་ནི་ཨིན་མས། མི་སེར་ལུ་གོ་བརྡ་ཚུ་སྤེལ་འབད་ཞིནམ་ད་ལས་ཏེ་ད་རེས་ནངས་པ་ང་བཅས་ར་མི་སེར་འདི་ཚུ་ག་ར་ཏེ་ད་རང་རང་སོ་སོ་གི་ཏེ་ཉེན་སྲུང་དང་ལྡན་ཚུགས་པའི་གི་ས་གོ་ཏེ་འདམ་ཐང་ཁ་དང་རེས་གཟའ་གང་བྱུང་ཏེ་ང་བཅས་ར་ཡར་དུམ་བེ་ཏིང་ཟེར་སླབ་པའི་ཨ་ནི་གི་ས་གོ་གསུམ་ནང་ལུ་ཏེ་ད་ཊེམ་བར་གྱི་གུར་རེ་འབག་སྟེ་སྦེ་ཏེ་སྤུབས་སྦེ་ཅ་ལ་འདི་ཚུ་དེ་ནང་བཤུབ་དོ་ཟེར་ཞུ་ནི། རྫོང་ཁག་བདག་སྐྱོང་གིས་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་ལུ་ལཱ་འགོ་རིམ་དང་པ་གནས་སྐབས་ཀྱི་སྒར་བཅའ་ནི་གི་དོན་ལུ་ཏིག་པ་དང་གཞན་མི་ཅ་ཆས་ཚུ་ཉོ་ནི་གི་དོན་ལས་དངུལ་ཀྲམ་ས་ཡ་1,300,000་དགུ་སྦེ་གྲོས་འཆར་ཕུལ་ནུག། དེ་ལས་ས་གནས་གསརཔ་ནང་ཆུ་བཀྲམ་ནི་དང་ཅ་ཆས་ཚུ་གནམ་གྲུ་ཧེ་ལི་ཀོབ་ཊར་ནང་སྦེ་བསྐྱལ་ནི་གི་དོན་ལུ་དངུལ་ཀྲམ་འབུམ་བརྒྱད་དེ་ཅིག་འགྲོ་སོང་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཆུ་ཤོག་འདི་ཚུ་ཕྱགས་སྙིགས་སྦེ་མ་བཀོ་བར་ཐོན་སྐྱེད་མ་འདྲཝ་ཚུ་བཟོ་ནི་གི་དོན་ལས་ལོག་སྟེ་ལག་ལེན་འཐབ་ནི་དང་སློབ་ཕྲུག་ཨ་ལུ་ཚུ་གི་བྱཱར་གྱི་ངལ་གསོ་འདི་དོན་དག་ཡོདཔ་སྦེ་ལག་ལེན་འཐབ་ནི་གི་དོན་ལུ་ཐིམ་ཕུག་ལུ་སྦེ་ཉིནམ་10གྱི་རིང་ཕྱགས་སྙིགས་ཚུ་ལས་ལག་བཟོའི་ཐོན་སྐྱེད་བཟོ་ཐངས་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་རྫོང་ཁག་ཁག་ལས་སློབ་ཕྲུག་ཚུ་གིས་ཆུ་ཤོག་ལག་ལེན་འཐབ་སྟེ་སྦེ་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་ཡོདཔ་ཨིན་མས། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་ལུ་རིག་པ་དང་ཡོན་ཏན་གསརཔ་ཚུ་ཐོབ་སྟེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཆུ་ཤོག་གི་ཕྱགས་སྙིགས་ཚུ་ལས་ཕད་ཅུང་དང་པི་སི་བཙུགས་ས་དེ་ལས་ར་ཅུ་དང་སྒོ་ཁར་བཞག་ནིའི་གདན་ཚུ་བཟོ་ཚུགསཔ་ཨིན་མས། སྦྱོང་བརྡར་འདི་ནང་ན་གཞོན་40ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ཁོང་ར་ལུ་ཕྱགས་སྙིགས་ལོག་ལག་ལེན་འཐབ་ནིའི་རིག་པ་ཚུ་ཐོབ་ཡོདཔ་མ་ཚད་ཕྱགས་སྙིགས་འཛིན་སྐྱོང་གི་ཐབས་ལམ་ཚུ་གི་སྐོར་ལས་ཡང་གོ་བརྡ་སྤེལ་ནི་ཨིན་ནུག་གསུངས་འདུག། སམ་མར་ཝེ་ཀེ་ཤཱན་ནང་ག་ཅི་འབད་ནི་མིན་འདུག་ཟེར་ན་ཊའིམ་ཝེསཊ་མ་བཏང་ནི་དོན་ལུ་ཨ་ནི་བཟུམ་མའི་ཝེསཊ་འདི་ཚུ་འཐུ་སྦེ་རི་སའི་ཀལ་འབད་ནི་ག་ཅི་གུ་ཅི་བཟོ་འབད་ནི་འབད་ནི་སྦེ། ཧེ་མ་འབད་བ་ཅིན་ཝེསཊ་སླབ་ད་ང་བཅས་ཀྱིས་ཨ་ནི་སྦེ་ར་བཞག་འོང་པ་ལགས། ཐ་ན་བཀོ་བཞག་ཨ་ནི་ག་ཅི་ཡང་མ་འབད། དེ་འབདཝ་ད་ཨ་ནཱ་ལུ་ཇོའིན་འབད་ཞིནམ་ལས་འདི་ཝེསཊ་གི་ཨ་ནི་རི་སའི་ཀལ་ཧ་ལམ་འབད་བཏུབ་པས་ལགས། ཨ་ནི་འབདཝ་ད་ང་བཅས་ཀྱིས་སི་ཀིལསི་ཡང་ཧ་ལམ་ཐོབ་ཅི་ཟེར། ངེའི་དགའ་ཤོས་ར་ཊི་ཕིན་བེག་ཨིན། ག་ཅི་སྦེ་ཟེར་བ་ཅིན་ང་བཅས་ཊི་ཕིན་བེག་ཉོ་བ་ཅིན་ཊི་ཕིན་བེག་ཉོ་བ་ཅིན་ཏི་རུ་ཨེགསི་ཊ་སྤྲོད་དགོཔ་མེན་ན་ལགས། ཨ་ནི་འབད་ནི་དེ་གིས་ཕྱགས་སྙིགས་ག་ཧེ་གོ་ཧེ་བཀོ་ནི་མེན་པར་ང་བཅས་ར་གིས་ཕྱགས་སྙིགས་འཐུ་འབག་སྦེ་བེག་ཚུ་བཟོ་སྦེ་ང་ར་སྨོ་འབག་འོང་ཡི་ལགས། པི་ལཱསི་ཊིཀསི་འདི་ཨ་ནི་སི་ཀེ་རེབ་ཌི་ལརསི་འདི་ཚུ་གིས་མི་ཉོ་བས་ལགས། ཨ་ནི་འབད་ནི་དེ་གིས་ཨ་ནི་པི་ལཱསི་ཊིཀསི་འདི་ང་བཅས་ཀྱིས་ལེནཌ་ཕིལ་ནང་མ་བཏང་ནི་འདི་ག་དེ་དྲག་དྲག་ང་བཅས་ཀྱིས་ཨ་ནི་ཊེ་ནིང་བྱིན་ཚུགས་པ་ཅིན་ལེནཌ་ཕིལ་ནང་བཏང་མི་དགོ་པས་ཟེར་ཞུ་ནི་སྦེ་ལགས། ལས་རིམ་འདི་གིརི་ན་ཝེ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་དང་ཞབས་ཏོག་གི་ཚོགས་པ་ཨིན་མི་ཅིག Women Recycler of Bhutan ཟེར་མི་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ད་རེས་ཐིམ་ཕུག་ལུ་སྦེ་དངུལ་ཀྲམ་ས་ཡ་17ལྷགཔ་ཅིག་གནས་པའི་མ་དངུལ་གྲོགས་རམ་གྱི་གན་རྒྱ་གསུམ་གུ་མཚན་རྟགས་བཀོད་དེ་ཡོདཔ་ཨིན། རྒྱལ་ཡོངས་ཤ་མུ་ལྟེ་བ་གིས་གསར་སྤང་ལུ་བདུན་ཕྲག་གཅིག་གི་རིང་ཤ་མུའི་སྐོར་ལས་ཞིབ་འཇུག་ཅིག་འགོ་འདྲེན་འཐབ་མི་དེ་ཁ་ཙ་མཇུག་བསྡུ་ནུག། མགར་ས་རྫོང་ཁག་ལུ་ན་ན་རྒེད་འོག་གི་ཐང་ས་སྟོན་ཆེན་སྤྱི་འོག་གི་མི་སེར་ཚུ་མཚོ་འབད་དེ་འོང་པ་ཅིན་ཉེན་ཁ་ཆེ་སུ་སྦེ་ཡོདཔ་ལས་ས་གནས་གཞན་ཁར་ལུ་སྤོ་དོ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་ཚེས་7གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསརཔ་ནང་འཛུལ་ནི་བང་མཛོད་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་8གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་སྡོད་གནས་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དུར་ཁྲོད་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་དྲུག་པའི་ཚེས་8 གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11 གི་ཚེ་Highly Pathogenic Avian Influenza HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་སྒྲུབ་བྱེད་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555 དང་1224 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024 ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16 ལས་17 ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19 ལས་23 ཚུན་དབང་འདུས་ཕོ་བྲང་གསེར་ཕུག་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24 ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26 ལས་28 ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30 ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1 ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2 དང་3 ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7 ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་BOB ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31 གི་ནུབ་ཕྱེད་ལས་POS དང་ATM དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་online credit card portal services གི་ཞབས་ཏོག་ཚུ་ལུ་ཐོ་ཕོག་ཟེར་ཨིན་མས། ཨིན་རུང་BOB ཝི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10995 དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོས་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོས་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་ཏེ་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27 དེ་ལས་ཧོ་ཊེལ་89 གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311 དང་@soul_cosmetics_love ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་རྗེ་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། དེ་ད་རིས་ང་གིས་ལས་རིམ་སྐོར་ལས་དུམ་གྲ་ཞུ་དོ་ཞུ་བ་ཅིན་ད་ལྟོ་ནཱ་བུ་གིས་གཟིགས་མི་འདི་ང་བཅས་ནཱ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དབང་འཛིན་གྱི་ཡིག་ཚང་གི་གདོང་ཁ་ལུ་ཏེ་སློབ་སྦྱོང་ཅིག་ཕུལ་མི་ག་འདུག་ཟེར་དེ་སྦེ་ཞུ་ནི། ཏེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་བྱ་ངན་འདི་ཐོནམ་འདྲཝ་ཅིག་འབད་བ་ཅིན་ཏེ་བཀག་ཐབས་ཀྱི་དོན་ལུ་ག་ཅི་ར་འབད་དོ་ཡོདཔ་ཨིན་ན། ཏེ་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དབང་འཛིན་གྱི་ཁ་ཐུག་ལས་ཏེ་སློབ་སྦྱོང་དང་སྦྱོང་བརྡར་འདི་ཚུ་ང་བཅས་ར་ནཱ་ཕུན་ཚོགས་གླིང་རྐྱངམ་ཅིག་མེན། རྫོང་ཁག་གཞན་མི་ཚུ་ནང་ལུ་ཕར་ཡང་ཏེ་དེ་བཟུམ་མའི་སྦྱོང་བརྡར་བྱིན་ད་ར་འདུག་ཟེར་དེ་སྦེ་ཞུ་ནི། སྦྱོང་བརྡར་འདི་ང་བཅས་ཀྱིས་ཨ་ནི་སྦྱོང་བརྡར་འདི་མ་པ་ཧེ་མ་ལས་ར་འབད་དགོཔ་ཅིག་ཨིན་ལགས། ཏེ་ད་རེས་ཀྱི་སྦྱོང་བརྡར་འདི་ང་བཅས་བཱཕ་ར་གི་འགན་ཁུར་དང་འཁྲིལ་ཏེ་གིས་ཏེ་ང་བཅས་འགན་ཁུར་འདི་ད་བྱ་ནད་འདི་ཐོན་པ་ཅིན་བྱ་ནད་འདི་བཀག་ནཱ་ག་དེམ་ཅིག་སྦེ་ཐོན་འོང་པ་ཅིན་དེ་ལས་བྱ་ནད་ཐོན་ཞིནམ་ལས་བྱ་ནད་འདི་བཀག་དམ་ག་དེ་སྦེ་འབད་ནི་ཨིན་ན། དེ་ལས་འདི་དང་འཁྲིལ་འཁྲིལཝ་གི་ལག་ལེན་ཨ་ནི་ལག་ལེན་ཚུ་ག་དེ་སྦེ་འཐབ་དགོཔ་ཨིན་ན། ཨ་ནི་འབད་ནི་གི་སྦྱོང་བརྡར་ཨིན་ལགས། བ་རི་ཡལ་ཊིམ་ག་ག་སྨོ། ཌིས་པོ་སཱལ་ཊིམ། You have to spray the live birds, floor, wall, ceiling, ད་རེས་ཝེསཊ་ཁ་ཐུག་གི་ད་རེས་ཀྱི་འབདཝ་ད་ང་བཅས་སྦྱོང་བརྡར་པུ་ར་འབད་ཚར་ཡི་ལགས། ཏེ་ཨ་ནི་སྦྱོང་བརྡར་འདི་འབདཝ་ད་ལུ་ད་རེས་ཀྱི་བལྟ་བ་ཅིན་རོགས་ང་བཅས་ནཱ་མ་པ་འབད་མ་ཚུགསཔ་འདི་མེན་ལགས། ང་བཅས་ཧེ་མ་ལས་ཨ་ཙི་ཅིག་ཤེས་ཅི་པ་ལགས། དེ་འབདཝ་ད་ལུ་ད་བྱ་ནད་འདི་གནམ་མེད་ས་མེད་ཉེན་ཁ་ཅན་འབད་ནི་འདི་གིས་ཨ་ནི་པི་པི་ཨི་ཟེར་མི་འདི་ཨ་ནི་གྱོན་ཆས་འདི་ང་བཅས་ཀྱིས་ལེགས་ཤོམ་སྦེ་ལག་ལེན་འཐབ་ནི་དང་སྨན་ལེགས་ཤོམ་གཏོར་ནི་སྨན་ག་དེ་སྦེ་བཟོ་ཐངས་ཨིན་ན་ཨ་ནི་ཅིག་གིས་རོགས་ཕར་ཕྱིའི་རྒྱལ་ཁབ་ལས་བང་ལ་དེཤ་ཨ་ནི་ཚུ་ནང་ལས་ལག་ལེན་འཐབ་འཐབ་ཀྱི་ཨ་ནི་ཨེགསི་པི་རི་ཡེནསི་ཨ་ནི་ཚུ་ནང་སྦེ་ང་བཅས་ད་རེས་མ་བཏུབ་བཏུབ་སྦེ་སྦྱོང་བརྡར་འབད་ཡི། ད་ང་བཅས་ཁ་ཐུག་ལས་འདི་ད་ག་དེམ་ཅིག་སྦེ་བྱ་ནད་ཐོན་སོང་པ་ཅིན་ད་རེས་ཉིནམ་ད་རེས་ལས་ང་བཅས་གྲ་སྒྲིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་སྦྱོང་བརྡར་མ་བཏུབ་བཏུབ་སྦེ་འབད་ཚར་ཡི། You write one name, then below that, central, you write one name and alphabet. ད་ང་བཅས་ཀྱིས་ཨ་ནི་འདི་ཚུ་གི་ལཱ་འདི་བཟུམ་གྱི་ལག་ལེན་འཐབ་ད་ལུ་ད་བྱ་ནད་འདི་ང་བཅས་མི་ལུ་འབོ་སྟེ་གིས་ཤི་ནི་ཉེན་ཁ་འདུག་པ་ལགས། ཏེ་ད་ལྟོ་ཚུན་ཚོད་བལྟ་བ་ཅིན་བརྒྱ་ཆ་ལས་འབད་བ་ཅིན་བྱ་ནད་ཐོབ་མི་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་60་དང་70་གི་བར་ན་ཤི་སྟེ་ཡོདཔ་མས་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཉེན་ཁ་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ལག་ལེན་འཐབ་མི་ཚུ་འདི་ཕར་ཕཱམ་ནང་ལུ་ཨ་ནི་འབུཔ་ཡོད་ས་ལུ་འགྱོཝ་མས་པ་ལགས། ཨ་ནི་ཚུ་ལག་ལེན་ལེགས་ཤོམ་སྦེ་མ་འཐབ་པ་ཅིན་ང་བཅས་ར་ལུ་འབོ་ཞིནམ་ལས་ནད་འདི་ང་བཅས་ར་ཐོབ་ཞིནམ་ལས་ང་བཅས་ཤི་ནི་ཉེན་ཁ་འདུག་པ་ལགས། ཨ་ནི་རང་གི་སྲོག་དང་ཨ་ནི་ཚུ་ག་དེ་སྦེ་བདག་འཛིན་འཐབ་ནི་ན། ཏེ་བདག་འཛིན་འཐབ་ད་ལུ་འདི་གི་གྱོན་ཆས་འབད་བ་ཅིན་ཨིང་ལིཤ་ནང་འབད་བ་ཅིན་པི་པི་ཨི་ཟེར་སླབ་མས་ལགས། Personal Protective Equipment། ཨ་ནི་ཚུ་ད་ཨ་ནི་ཚུ་གྱོནམ་ད་ལུ་གྱོན་ཐངས་སི་ཊེཔསི་འབད་བ་ཅིན་བདུན་འདུག་ལགས། སི་ཊེཔ་1 2 3 སྦེ་གཅིག་གཉིས་གསུམ་སྦེ་བདུན་ཚུན་ཚོད་གྱོནམ་ད་ལུ། དེ་ལས་ཨ་ནི་འདི་གྱོན། དེ་ལས་མར་ཕཱམ་ནང་འགྱོ་བྱ་ཚུ་པུ་ར་བསད་སྨན་ཚུ་པུ་ར་གཏོར། དེ་ལས་ལོག་སྟེ་ཐོན་འོངམ་ད་ལུ་ད་ཨ་ནི་ང་བཅས་ཀྱི་ཨ་ནི་གྱོན་ཆས་ཚུ་པུ་ར་ར་ཨ་ནི་འབུཔ་འདི་ཆགས་ཏེ་འོང་པ་ལགས། ཨ་ནི་ཆགས་ཏེ་ཞིནམ་ལས་ད་ཨ་ནི་འབུཔ་འདི་དོ་རུང་ལེགས་ཤོམ་སྦེ་ང་བཅས་ཀྱིས་ཨ་ནི་རང་གིས་སྨན་གཏོར་ཞིནམ་ལས་སྨན་གཏོར། དེ་ལས་གྱོན་ཆས་ཚུ་རེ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 ་སྦེ་ཨ་ནི་ཕུལཝ་ད་ལུ་དེ་གི་ཕུལ་ཐངས་ཡོད་ལགས། སི་ཊེཔ་10་ཚུན་ཚོད། ཏེ་ཨ་ནི་རེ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 ་བཞིན་དུ་སྦེ་ཁོང་གིས་ད་རིས་ཨ་ནི་ལོག་སྟེ་གྱོན། གྱོན་ཞིནམ་ལས་ཕུལཝ་ད་ལུ་ག་དེ་སྦེ་ཕུལ་ན་ངོ་མ་སྦེ་ར་ཨ་ནི་སྦེ་འབད་ཡི་ལག་ལེན་འཐབ་སྟེ་ང་བཅས་ཨ་ནི་སྦེ་སྦྱོང་བརྡར་འབད་ཡི་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ལྟོ་ང་བཅས་ཀྱི་ས་གོ་འདི་ང་བཅས་ཀྱི་ནཱ་ཕུན་ཚོགས་གླིང་གི་ཏེ་སྣུམ་འཁོར་གྱི་འཛུལ་སྒོ་གི་ཏེ་གདོང་ཁ་ལུ་ཡོད་ཟེར་དེ་སྦེ་ཞུ་ནི་ལགས། ད་ད་རིས་ང་བཅས་ཀྱི་ནཱ་ལུ་ལས་རིམ་བཟོ་དགོ་མི་གཙོ་བོ་ར་ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་ནཱ་ཕུན་ཚོགས་གླིང་ལུ་ང་བཅས་ར་མི་སེར་ཚུ་གིས་ཏེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ར་ཏེ་སླབ་སྟེ་གི་སྦེ་འདུག། ཏེ་ག་དེ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ང་བཅས་ནཱ་ལུ་ཕུན་ཚོགས་གླིང་གི་ཏེ་ང་བཅས་ཀྱི་སྒོ་གི་རྩ་བ་ར་ཏེ་འཛུལ་སྒོ་གི་རྩ་བ་ར་ང་བཅས་ཀྱི་ལྕགས་རིངམ་སྦེ་ཏེ་ཡར་ལྷོང་སྟེ་གི་སྦེ་བཙོན་ཁང་བཟུམ་སྦེ་མཐོངམ་མས་ཟེར་བའི་ལོ་རྒྱུས་ལེ་ཤ་གོཝ་མས། ཏེ་དེ་ནང་དེ་ཉིད་ལས་ང་བཅས་བྱ་ནད་འདི་ཏེ་ག་དེ་སྦེ་ཨིན་ན་ཟེར། ང་བཅས་ར་བྱ་ཉོ་མི་མི་ཨིན་ཟེར། སྒོང་རྡོག་ཉོ་མི་མི་ཨིན། དེ་འབདཝ་ད་སྟབས་མ་བདེཝ་འདི་ཏེ་ང་བཅས་ནཱ་ལུ་ཏེ་སྨན་འདི་འཁོར་ལོ་གུ་གཏོརཝ་ད་ལུ་ང་བཅས་མི་ལུ་ཕན་མེན་ན་ཟེར་སླབ་པའི་ལོ་རྒྱུས་ལེ་ཤ་འདུག་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ང་ལས་རིམ་གཟིགས་མི་ཚུ་ལུ་ད་རིས་ང་བཅས་ནཱ་ལུ་ཌོག་ཊར་སྲི་ཐར་ནཱ་ལུ་བྱོན་ཏེ་ཏེ་ཌོག་ཊར་སྲི་ཐར་གྱིས་ཏེ་ང་བཅས་ཀྱི་ནཱ་བྱ་ནད་ཀྱི་སྐོར་ལས་སྨན་གྱི་སྐོར་ལས་མ་བཏུབ་བཏུབ་སྦེ་ཏེ་མཁྱེནམ་ལས་བརྟེན་ཏེ་གིས་སྦེ་ཏེ་ད་རིས་ཀྱི་སློབ་སྦྱོང་ཡང་བྱིན། དེ་ནང་དེ་ནི་ལས་ད་རིས་ནཱ་གི་སྟབས་མ་བདེཝ་ཚུ་ག་དེ་སྦེ་ཨིན་ན་དེའི་སྐོར་ལས་ང་གིས་དྲི་བ་དྲིས་ལན་འབད་དེ་གིས་སྦེ་ཕུལ་གེ་ཟེར་དེ་སྦེ་ཞུ་ནི་ལགས། ལགས། འདི་གི་སྐོར་ལས་ང་བཅས་ཨ་ནི་གསལ་ཏེ་ཞུ་བ་ཅིན་མ་པ་ད་མིག་ཏོ་བལྟཝ་ད་འདི་ལྕགས་ཨ་ནི་སྦེ་རང་རོང་དང་ལྷོངམ་ད་ལུ་ཨ་ཙི་ཅིག་འཇའ་ཡང་མི་འཇའ་ཡི་ལགས། འདི་བདེན་མས་ལགས། ཨིན་དེ་འབད་རུང་ད་ང་བཅས་ཀྱི་ནཱ་བུ་གིས་ག་ར་གིས་མཁྱེན་དོ་འོང་། ང་བཅས་ཧེ་མ་འབད་བ་ཅིན་ཨ་ནི་ཊ་ཡར་ཌིབ་ཟེར་མི་ཨ་ནི་བཟུམ་ཨ་ནི་འདི་མ་བཟོ་བར་ང་བཅས་མེ་ཤིན་གྱིས་སྦེ་བཏོག་སྟེ་ཡོད་པ་ལགས། ཏེ་མེ་ཤིན་གྱིས་བཏོག་ད་འདི་ད་ད་རེས་ནངས་པ་བལྟ་བ་ཅིན་ཧེ་མ་དང་ཕྱདཔ་ད་ལུ་ཊེ་ཕིག་འདི་ཇེམ་མེད་ལགས། ཨ་ནི་འདི་གིས་གནམ་མེད་ས་མེད་སྟབས་བདེ་དོ། འདི་ཡང་དོ་རུང་མི་གིས་བཏོག་ཡི་ར་སྡོད་ཞིནམ་ལས་ཡུདཔ་ཅིག་ལས་ཨོམ་ངད་སྦེ་ལེགས་ཤོམ་སྦེ་མི་བཏོག་ཡོད་པ་ལགས། ང་བཅས་ག་དེམ་ཅིག་ར་སླབ་སྟེ་འབད་རུང་ལེ་བར་ཚུ་གིས་ལེགས་ཤོམ་སྦེ་བཏོག་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཨ་ནི་འདི་ཌི་ཛའིན་འབད་འབདཝ་ཨིན་ལགས་ནཱ་ལུ། འདི་གིས་གནམ་མེད་ས་མེད་ཊེ་ཕིག་ཀོན་ཇེ་ཤཱན་ཡང་གནམ་མེད་ས་མེད་ག་རི་འགྱོ་ནི་གི་ཨ་ནི་ཚུ་ལུ་མ་གནོད། འདི་གུ་དོ་རུང་ཨ་ནི་ཌིས་ཨིན་ཕེག་ཤཱན་འབུཔ་འདི་བསད་ནི་གི་འདི་ཨ་ནི་དྲག་ནི་མས་ཟེར། ཏེ་ང་བཅས་ཀྱིས་འདི་ཌི་ཛའིན་བཟོ་ཞིནམ་ལས་ཏེ་གནང་བ་འདི་ཡར་གཞུང་ལྷན་རྒྱས་གཞུང་ཚོགས་ནང་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཡར་ལྷན་རྒྱས་གཞུང་ཚོགས་ཀྱིས་ར་ང་བཅས་ལུ་བཀའ་རྒྱ་ཨ་ནི་ཡར་ལས་བཀའ་རྒྱ་ཐོབ་ཞིནམ་ལས་ཏེ་ང་བཅས་ཨ་ནི་བཟོ་ནི་འདི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཨ་ནི་བཟུམ་སྦེ་ཏེ་བྱ་ནི་འདི་བཀག་ཐབས་ཀྱི་དོན་ལུ་ཨིན་ཟེརཝ་ད་ལུ་སྨོ་ལགས། སྨན་བཏོག་མས་ཟེརཝ་ད་ད་ཅི་ང་གོང་ལས་ཞུ་དོ་བཟུམ་ཨིན། ཏེ་ངོ་མ་འདི་ར་ཏེ་མི་འདི་ཚུ་གིས་ཏེ་སྨན་འདི་ག་དེ་སྦེ་ཨིན་ན་ད་བྱ་ཤ་ཉོ་མི་མི་ཨིན་ཟེར། ཏེ་སྒོང་རྡོག་ཉོ་མི་མི་ཨིན། དེ་ནང་ལུ་ཚོང་འབྲེལ་འཐབ་མི་མི་ཨིན། དེ་འབདཝ་ད་ལུ་ཏེ་སྣུམ་འཁོར་གྱི་འཁོར་ལོ་གུ་སྨན་འདི་རེགཔ་ཙམ་ཅིག་གིས་ར་ཏེ་ག་ལུ་ཕན་ག་ཟེར་ག་ལུ་ར་ཕན་ག་ཟེར་མི་འདི་ཚུ་ལུ་ནང་ན་ཡོད་མི་སྣུམ་འཁོར་ནང་ན་ཡོད་མི་གི་མི་འདི་ཚུ་ལུ་ཕན་ག་ཟེར་སླབ་པའི་ལོ་རྒྱུས་མས་ལགས། ཨ་ནི་ཚུ་ག་དེ་སྦེ་ཨིན་ན་ཁ་གསལ་ཅིག་སྦེ་ནཱ་གིས་གསུང་གནང་ཟེར་ཞུ་ནི་ལགས། འདི་གི་ཐད་ཁར་ལུ་ད་མི་ཚུ་གིས་སླབ་ཨིན་པས། བྱ་ནི་འདི་དང་སྒོང་རྡོག་དང་ཤ་བྱ་ཤ་ཚུ་བཟའ་བ་ཅིན་མི་ཚུ་གིས་ཐོབ་ནི་ཨིན་པས་ཟེར། ཏེ་ད་ཨ་ནི་འདི་མི་གིས་མེན་པར་ང་བཅས་ཀྱིས་བྱ་ནི་འདི་ད་ལྟོ་ང་བཅས་འབྲུག་ནང་མ་ཐོན་པས་ལགས། ཏེ་མར་ད་ཝེསཊ་བེང་གཱལ་དང་ཨ་སམ་གྱི་ཌིསི་ཊིཀ་རྫོང་ཁག་ནང་ལས་ཕར་ཏེ་ཨོལ་མོསཊ་པུ་ར་ནང་དར་ཁྱབ་འགྱོ་ཡི་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཏེ་ཨ་ནི་ཚུ་གནམ་མེད་ས་མེད་ཉེ་འདབས་ལུ་ཨིན་པས་ལགས། ང་བཅས་ས་མཚམས་ཀྱི་ཉེ་འདབས་ལུ། ཨ་ནི་འབད་ནི་འདི་གིས་ད་ས་མཚམས་རྒྱལ་ཁབ་ནང་ལས་བྱ་ནི་འདི་ཐོན་ཏེ་ཡོད་པ་ཅིན་གཉིས་པ་འདི་ད་མི་ཚུ་ག་རི་ཚུ་དེ་ལས་བྱ་ཤ་དེ་ལས་བྱ་མ་ཤིཝ་དེ་ལས་བྱ་གི་ལྟོ་རིགས་རྣམས་ཚུ་ཨ་ནི་ས་གོ་ནང་ལས་ཉོ་སྟེ་གིས་ང་བཅས་ནཱ་བསྐྱལ། ནཱ་ལས་བསྐྱལ་ཞིནམ་ལས་ང་བཅས་འབྲུག་ཨ་ནི་བྱ་ཚུ་གི་ང་བཅས་ཨ་ནི་ཚུ་ནང་ཐོན་པ་ཅིན་དེ་ལས་བྱ་ནི་འདི་ང་བཅས་འབྲུག་རྒྱལ་ཁབ་ལུ་ཡང་དར་ཁྱབ་འགྱོ་ནི་ཡོད་ལགས། ཨ་ནི་འབད་ནི་འདི་གིས་ད་ག་རི་ཚུ་མར་ཕཱམ་ནང་ལས་ཨིན་ཕེག་ཊེཌ་བྱ་ནི་ཐོན་ས་ས་གོ་ནང་ལས་ག་རི་ཚུ་འོངམ་ད་ལུ་བྱ་ནི་འདི་མེན་གཙོ་བོ་ར་ག་དེ་སྦེ་འོངམ་ཨིན་ན་ཟེར་བ་ཅིན་བྱ་ནི་གི་འབུཔ་འདི་ཊ་ཡར་དང་ཊ་ཡར་ཚུ་གི་ཨ་ནི་སྦུག་ནང་ལུ་འདམ་པ་འོངམ་མས་པོ་ལགས། ཨ་ནི་འདམ་པ་ཚུ་ནང་ལུ་འཛུལ་ཏེ་གིས་ཨ་ནི་འདམ་པ་གིས་སྦེ་སྐྱེ་ནི་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ད་འདམ་པ་དེ་ལས་བྱ་གི་ཨ་ཝ་འདི་ཚུ་ནང་འབད་བ་ཅིན་ཨ་ནི་བྱ་ནི་གི་འབུཔ་འདི་གིས་ཡུདཔ་ཅིག་ཟླཝ་གཅིག་ལྷག་ཙམ་ཅིག་སྦེ་སྡོད་དོ་ཡོདཔ་མས་ལགས་མ་ཤི་བར། ཨ་ནི་འབད་ནི་འདི་གིས་ཉེན་ཁ་འདི་ཨ་ནི་ཨིན་ལགས། ཨ་ནི་ཆད་ནི་འདི་གིས་ད་ཨ་ནི་སྨན་གྱི་ད་རེས་ནཱ་སྨན་གྱི་ཨ་ནི་གཏོར་མི་གི་གཙོ་བོ་གཙོ་བོ་ར་ག་རི་ལས་ག་རི་དང་གཅིག་ཁར་སྦེ་འདམ་པ་དང་གཅིག་ཁར་སླ་བསྲེས་ཏེ་འབུཔ་འདི་མི་འོང་ནི་གི་ཐབས་ལུ་སྦེ་ཨ་ནི་འདི་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་གཅིག་འདི་ཨ་ནི་མས་པ་ལགས། ད་ནཱ་གིས་མ་བཏུབ་བཏུབ་གསུང་གནང་ནི་སྨོ་ལགས། གཅིག་འདི་ད་མི་འདི་ཚུ་གིས་ག་དེམ་ཅིག་སྦེ་ད་ཁོང་ཕར་ཚོང་ཁོང་གིས་ཉོ་སྨོ་ལགས། ད་ཕི་ནང་ལུ་འདམ་པ་ནང་ལུ་ཁོང་གིས་རྐངམ་མེ་རྐྱབ། ད་ལྷམ་གུ་ལས་ད་ཨ་ནི་བཟུམ་སྦེ་འབུཔ་རེག་ནི་གི་ཉེན་ཁ་ཡང་འདུག་པ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་བྱ་ཤ་ཡང་ཁོང་གིས་ཉོ། དེ་ལས་སྒོང་རྡོག་ཁོང་ཉོ། ཁོང་ར་ཉོ། ད་ཁོང་ར་འདི་ག་རི་ནང་འཛུལ་ནི་འོང་ཟེར་མས་པ་ལགས། ད་ཨ་ནི་འབདཝ་ད་ཨ་ནི་གིས་ད་ག་དེ་སྦེ་ཕན་ཐོགས་པས་ན་ཟེར་བའི་གི་ལོ་རྒྱུས་ཅིག་མས་ལགས། ཨ་ནི་ག་དེ་སྦེ་ལགས། ད་ཨ་ནི་ག་རི་ནང་ད་ང་བཅས་ཀྱིས་ཨ་ནི་ཅིག་བལྟ་དགོ་པས་ལགས། ད་ཧེ་མ་ཚར་གཅིག་ང་བཅས་འགོ་བཙུགསཔ་ད་ལུ་མི་ཚུ་པུ་ར་ཐོན་ཏེ་གིས་སྦེ་ཨ་ནི་སྦེ་པུ་ར་ཕུཊ་ཌིཔ་ནང་ཨ་ཕི་ནང་ཕུཊ་ཌིཔ་ཟེར་ཡོད་པ་ལགས། ཨ་ཕི་ནང་ལས་སྦེ་འོང་བཅུག་ཡོད་པ་ལགས། འདི་མི་ཚུ་རེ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 ་བཏོན་ཨ་ནི་འབད་བ་ཅིན་དེ་ལས་གནམ་མེད་ས་མེད་ཊེ་ཕིག་ཇེམ་ཐོནམ་མས་ལགས། ཏེ་ད་དེ་ལས་ང་བཅས་ཀྱི་ཨ་ནི་མཁས་པ་ཚུ་གིས་ཡར་ལྷན་ཁག་ནང་ལུ་ང་བཅས་ཨ་ནི་གོ་བསྡུར་ཞལ་འཛོམས་ཅིག་ཚོགས་ཞིནམ་ལས་ང་བཅས་ཀྱིས་ཨ་ནི་ཚུ་དབྱེ་ཞིབ་རྐྱབ་ད་ལུ་རིསཀ་ཨེ་སེསི་མེནཊ་ཟེར་སླབ་འབད་དོ་པ་ལགས། ཉེན་ཁ་སྦོམ་ཤོས་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་སའིན་ཊི་ཕི་ཀ་ལི་ཕར་ལས་རོགས་ཕར་ལས་ཕར་ཞིབ་འཚོལ་འབད་འབདཝ་གི་ཨ་ནི་ཚུ་ཚུ་པུ་ར་བལྟཝ་ད་ལུ་ད་ང་བཅས་ཀྱི་མི་ཚུ་གིས་མི་གི་རྒྱུ་ད་དང་གཅིག་ཁར་འོངམ་ད་ལུ་མང་ཤོས་ར་ཨ་ནི་ས་དང་ཨ་ནི་ཚུ་ཉུང་ཀུ་སྦེ་འབག་འོངམ་མས་པ་ལགས། འདི་ཚུ་དེ་ལས་འདི་ཡང་སྐམ་སྟེ་གིས་ས་སྐམ་ཨ་ནི་འབད་བ་ཅིན་འབུཔ་མགྱོགས་པ་ཤིཝ་འབད་དོ་པ་ལགས། ཨ་ནི་ག་རི་ནང་ན་འོང་མི་མི་ཚུ་གི་རྒྱུ་ད་ནང་དང་པ་ལུ་ས་ཨ་ཙི་ཅིག་ལས་བརྒལ་མི་འོང་པས་ལགས། འོང་རུང་སྐམ་སྟེ་འགྱོཝ་མས། ཨ་ནི་འབད་ནི་འདི་གིས་ཏེ་མི་རེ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 ་བཏོན་ཏེ་གིས་ཊེ་ཕིག་གནམ་མེད་ས་མེད་ཇེམ་འགྱོ་འགྱོཝ་ད་ མི་གི་ཨ་ནི་འདམ་ཆུང་ཀུ་གི་ཨ་ནི་རིསཀ་འདི་ཝེ་སྦེ་བལྟཝ་ད་ལུ་ཏེ་ཉེན་ཁ་གནམ་མེད་ས་མེད་མིན་འདུག་པ་ལགས། ཨ་ནི་མི་གི་ལྷམ་དང་ཨ་ནི་གཅིག་ཁར་ལུ་ཨ་ནི་ག་རི་ནང་འོང་མི་གི། ཨ་ནི་འབད་ནི་དེ་གིས་ང་བཅས་ག་རི་ནང་ཡོད་མི་མི་ཚུ་ཐོན་མ་དགོཔ་སྦེ་ཏེ་མེན་ཉེན་ཁ་འདི་ར་ད་མར་ག་རི་གི་ཨ་ནི་འཁོར་ལོ་དང་ག་རི་གི་འོག་ལས་འདམ་པ་ཡོད་མི་འདི་ཨ་ནི་ཚུ་ཨིན་པས་ལགས་ཉེན་ཁ། སོ་ཨ་ནི་ཚུ་སྦེ་ཌིས་ཨིན་ཕེཀཊ་འབད་བ་ཅིན་ཏེ་ང་བཅས་ཀྱིས་ཆེ་བས་ཟེར། འདི་གི་ནང་དུ་ལས་མ་པ་ད་ང་བཅས་ཕྲང་སྟེ་ཞུ་བ་ཅིན་ད་གཞན་བྱ་ནི་འདི་ཕར་སི་ལི་གུ་རི་ཨ་ནི་བཟུམ་ཅིག་ནང་ཐོནམ་མས། ད་འབྲུག་པའི་ག་རི་ནང་ལས་འགྱོ་ཨ་མ་ཇའི་སྒང་སྐོར་ར་རྐྱབ་སྦེ་ཨ་ནཱ་འོངམ་ད་ལུ་ཇའི་སྒང་ཕར་ཚུར་འདི་བྱ་ནི་མིན་འདུག་པ་ལགས། ཨ་ནི་སྦེ་རྐྱབ་ད་ལུ་མ་གཞི་འདི་ང་བཅས་ཀྱིས་ཨ་ནི་སྨན་གཏོར་མི་དགོ་ལགས་ག་རི། ཏེ་ད་དུ་རུ་ཨ་ནི་སྦེ་འབད་བ་ཅིན་ཡ་དེ་ལས་ག་རི་རེ་རེ་སྦེ་ཡ་ཁྱོད་ཕར་ལས་འོང་མི་ན་སི་ལི་གུ་རི་ལས་འོང་མི་ན་དྲི་བ་རྐྱབ་དགོ་པས། དེ་ལས་གཉིས་པ་ལུ་མི་ཚུ་གིས་ཕྲང་ཏོག་ཏོ་ཉན་མི་བཏུབ། ཨ་ནི་འབད་ནི་དེ་གིས་ང་བཅས་ཧེ་མ་སྨན་གཏོརཝ་ད་ལུ་ཝེསཊ་བེང་གཱལ་གྱི་ག་རི་གི་ནམ་བར་ཝེསཊ་བེང་གཱལ་གྱི་དེ་ལས་འདམ་པ་ཁོག་ཁོག་ཡོད་པ་ཅིན་ལེགས་ཤོམ་སྦེ་ར་གཏོར། ཏེ་ང་བཅས་ནཱ་ལས་འབྲུག་ག་རི་ཧིང་སངས་ས་སྦེ་ཨ་ནཱ་ལས་འབྲུག་པའི་ནམ་བར་རྐྱབ་སྦེ་ཨ་མ་ལས་འགྱོ་འགྱོཝ་ཡོད་པ་ཅིན་ཨ་ཙི་ཅིག་ད་ཁོ་ཨ་ཙི་ཡང་འཁྲུལ་ཅིག་སྦེ་རྐྱབ་སྦེ་ཨ་ནི་སྦེ་ག་རི་ཨ་ནི་ཊེ་ཕིག་མགྱོགས་དྲགས་སྦེ་བཟོ་ནི་དོན་ལུ་ཨ་ནི་སྦེ་ལག་ལེན་འཐབ་ཅི་ཟེར་ཞུ་ནི་ལགས། ད་ཅི་འདི་ང་བཅས་ཀྱིས་ད་ལ་ལུ་ཅིག་སླབ་བཟུམ་འབད་བ་ཅིན་ལགས། ལ་ལུ་ཅིག་སླབ་བཟུམ་འབད་བ་ཅིན་ད་བྱ་ནི་འདི་ཏེ་ནཱ་ལུ་ག་དེ་སྦེ་ད་སྒོང་རྡོག་དང་ང་བཅས་བྱ་ཤ་འདི་ཚུ་བཟོ་ནི་གི་ལོ་རྒྱུས་འདུག་ལགས། ང་བཅས་ནཱ་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་གྱི་ཁ་ཐུག་ལས་ཏེ་ནཱ་ལུ་བདག་འཛིན་འཐབ། དེ་ལས་འདི་ནང་ལུ་སྤུས་ཚད་འདི་ཚུ་ཡང་ཞིབ་དཔྱད་འབད་སྨོ་ལགས། ཏེ་ནཱ་ལུ་ད་ནཱ་ལས་ཕར་ག་དེམ་ཅིག་བྱ་ཤ་རེ་བཙོང་མི་ཐོན་པ་ཅིན་ཏེ་འདི་བཟུམ་བྱ་ནི་བཀག་ཐབས་ཀྱི་དོན་ལུ་ཏེ་ནཱ་ལུ་འཛིན་བཟུང་འབད་ཡོད་ལོ་རྒྱུས་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ག་དེ་སྦེ་འཛིན་བཟུང་འབད་ཨིན་ན་ཟེར་ད་ཁོང་གིས་བསམ་འཆར་ཅིག་མས་ལགས། ཏེ་ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ཁྱིམ་ནང་ལས་ཏེ་རང་རང་སོ་གི་བྱ་ཡི་སྒོང་རྡོག་འདི་ཚུ་ཡང་ནཱ་ལུ་བཙུགས་བཞག་པས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ག་དེ་སྦེ་འབད་དོ་ག་ཟེར་ཨ་ནི་བཟུམ་གྱི་དེམ་ཅིག་འདུག་ལགས། ཨ་ནི་ཚུ་ཡང་ག་དེ་སྦེ་མཛད་དོ་ག་ཨ་ནི་སྐོར་ལས་སྙན་སེང་དེ་འདྲཝ་ཅིག་སྦེ། ལགས། ད་ང་བཅས་དང་པ་ལུ་ཨ་ནི་ད་ཨ་ནི་བྱ་ནི་འདི་རང་གི་རྒྱལ་ཁབ་ནང་མེད་པ་ཅིན་འགོ་དང་པ་འདི་ར་ག་ཅི་སྨོ་འབད་དགོཔ་སྨོ་ཟེར་བ་ཅིན་རྒྱལ་ཁབ་བྱ་ནི་ཐོན་ས་གི་རྒྱལ་ཁབ་ལས་བྱ་ཤ་དང་སྒོང་རྡོག་འདི་དང་བསྟུན་བསྟུནམ་གྱི་ཨ་ནི་བྱ་གི་ལྟོ་ཨ་ནི་ཚུ་འདི་ནང་འདྲེན་འཐབ་མེད་ནི་འདི་འདི་རྒྱལ་ཁབ་ག་ཏེ་འབད་རུང་ར་འདི་ཨིན་ཟེར་སླབ་ནི་ལགས། འགོ་དང་པ་ཨ་ནི་བཀག་དམ་འབད་ནི་གི། ད་ང་བཅས་འབྲུག་པའི་མི་ཚུ་གིས་མར་ཇའི་སྒང་ལས་ཕར་ང་བཅས་ཀྱིས་མ་པ་མཇུག་རྒྱང་བསྒྲགས་ལས་འཛིན་ནང་དེ་ལས་ཀུན་གསལ་གསར་ཤོག་ནང་དེ་ལས་བྷུ་ཊཱན་ཨོབ་ཛར་ཝར་ཨ་ནི་ཚུ་ནང་པུ་ར་ར་བྱ་ཉེན་ཁ་ཨ་ནི་སྦེ་འདུག། ཏེ་ཁྱེད་ཚུ་གིས་ད་བྱ་ཨ་ནི་སྒོང་རྡོག་དང་བྱ་ཤ་ཚུ་མར་ཨིན་ཌི་ཡ་རྒྱལ་ཁབ་ལས་ཝེསཊ་བེང་གཱལ་ལས་ཉོ་མ་ད་ཟེར། ཨ་ནི་ཉོ་བ་ཅིན་དང་པ་ལུ་ཁྱོད་ར་ལེགས་ཤོམ་སྦེ་ལག་ལེན་ཨ་ནི་སྦེ་ག་དེམ་ཅིག་སྦེ་ཨ་ནི་སྦེ་བྱ་ནི་ཐོན་ས་ལས་ས་གོ་ནང་ལུ་ཐོབ་སྦེ་ཁྱོད་ར་བཟའ་བ་ཅིན་འདི་ཁྱོད་ར་ལུ་སྲོག་ལུ་ཉེན་ཁ་འདུག། གཉིས་པ་ལུ་འདི་ཚུ་ནང་འདྲེན་འཐབ་པའི་སྒང་ལས་ང་བཅས་ནང་ན་ཡོད་མི་གི་བྱ་ཚུ་ཨ་ནི་ཚུ་ནང་ག་དེམ་ཅིག་སྦེ་ཁོང་གིས་ཨ་ནི་བཟའ་འབད་ཞིནམ་ལས་ཁོང་ནང་བྱ་ནི་ཐོན་ནི་གི་ཉེན་ཁ་འདུག་པ་ལགས། ཨ་ནི་སྦེ་ལོག་ལོག་སྟེ་མ་པ་ང་བཅས་ལོག་ལོག་སྟེ་ར་ཐེམ་ཐེ་ཁ་ལུ་མི་སེར་ཚུ་ལུ་པུ་ར་ཁྱབ་བསྒྲགས་བཏང་སྟེ་ཡོད་ལགས། ཨིན་དེ་འབད་རུང་ད་འདི་ཚུ་ང་བཅས་ཀྱིས་འབད་ཚུགསཔ་ཅིག་ག་དེམ་ཅིག་འབད་ཚུགསཔ་ཅིག་ང་བཅས་བསག་གེ་ཨིན་ལགས། ཨིན་དེ་འབད་རུང་ད་རེ་རེ་གཉིས་གཉིས་ཊེ་རེ་རེ་གཉིས་གཉིས་འདི་ཨའུ་ད་ཐལཝ་ཨིན་པས་ལགས། ང་བཅས་ནཱ་ལས་འདི་བདེན་ཟེར་ཞུ་ནི་སྦེ་ཨིན། ད་རྒྱལ་ཁབ་ག་ཏེ་ར་འབད་རུང་100%་སིསི་ཊེམ་འདི་100%་ཕུལ་པུརུཕ་འདི་མེད་པ་ལགས། ང་བཅས་ཀྱི་དམིགས་ཡུལ་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་ཚོང་མང་སུ་ཅིག་སྦེ་ད་ཉེན་ཁ་འདི་རིསཀ་ཟེར་སླབ་མས་ཨིང་ལིཤ་ནང་། When we do the ཨ་ནི་རིསཀ་ཨེ་སེསི་མེནཊ་འབདཝ་ད་ལུ་སྒོང་རྡོག་གི་ཨ་ནི་ཨེ་མའུནཊ་མང་ཉུང་གི་འཁྲིལ་ཏེ་གིས་ད་སྒོང་རྡོག་དང་ཤ་ཚུ་ག་མནོ་བསམ་བཏང་པ་ཅིན་རིསཀ་འདི་མོར་འགྱོཝ་ཨིན་པས། རེ་རེ་གཉིས་གཉིས་ཀྱི་ཨའུ་ཤོར་ཏེ་རེ་རེ་གཉིས་གཉིས་འགྱོ་བ་ཅིན་འདི་ང་བཅས་ཀྱི་རིསཀ་འདི་མར་ཨེག་སེཔ་ཊེ་བཱལ་ལེ་ཝེལ་ཟེར་འདི་ཉེན་ཁ་མེད་པའི་གི་མར་ལས་ཕར་སྦེ་ང་བཅས་ཀྱིས་འབད་ཚུགས་པས་ལགས། ཨ་ནི་སྦེ་ཨ་ནི་འདི་ད་རེ་རེ་གཉིས་གཉིས་འདི་ཐལ་འོང་ལགས། ཐལ་ནི་འདི། ཨིན་དེ་འབད་རུང་ང་བཅས་ཀྱིས་མང་ཤོས་ཅིག་འདི་འབག་མ་འོང་མ་བཅུག་པར་ག་དེམ་ཅིག་བཀག་དམ་འབད་ཚུགས་ཚུགས་འབདཝ་ད་ལུ་ཏེ་ཨ་ནི་འདི་ཉེན་ཁ་འདི་ང་བཅས་ཐོན་མི་བྱ་ནི་འདི་ང་བཅས་འབྲུག་ལུ་ཐོན་ནི་གི་ཉེན་ཁ་མེད་ཟེར་ཞུ་ནི་སྦེ་ལགས། ཨ་ནི། ལགས་སོ། ད་ལྟོ་ང་བཅས་ཀྱི་ནཱ་ཌོག་ཊར་སི་ཏཱ་གིས་གསུངས་དོ་བཟུམ་སྦེ་མ་གཞི་ནཱ་བུ་གིས་གཟིགས་རུང་ང་བཅས་ཀྱི་ཡུདཔ་ཐེངས་ཅིག་སྣུམ་འཁོར་ཡུདཔ་ཐེངས་ཅིག་ཨ་ནི་སྦེ་བཀག་དམ་འདྲཝ་ཅིག་འབད་བ་ཅིན་དེ་ནང་ལས་ཕར་གནམ་མེད་ས་མེད་རྒྱས་རྒྱས་སྦེ་ཏེ་སྣུམ་འཁོར་འདི་ཚུ་ཨ་ནི་སྦེ་ལུས་མས་ཟེར། དེ་ནང་ཐོན་ནི་ལས་ཏེ་ང་བཅས་ར་འབྲུག་གི་ཁ་ཐུག་ལས་འབད་རུང་ནཱ་ལས་མར་འོང་མི་ཚུ་ཡང་ཏེ་དུམ་གྲ་ཅིག་བཀག་སྟེ་ར་འབད་རུང་རྒྱབ་ལས་གནམ་མེད་ས་མེད་ཏེ་གྱལ་སྒྲིག་སྟེ་སྦེ་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་སྡོདཔ་མས་ཟེར། ཏེ་ད་ཅི་ནཱ་ལས་ཏེ་ནཱ་རུ་ལུང་ཕྱོགས་ཀྱི་ཏེ་ང་བཅས་འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་གྱི་འགོ་དཔོན་གྱིས་དེ་སྦེ་ར་སླབ་ཨིན་མས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ང་བཅས་ར་གི་མི་སེར་ག་ར་གིས་ཏེ་འདི་ནང་ལུ་རྒྱབ་སྐྱོར་འབད་དགོ་པས། ཏེ་སྦོམ་སྦེ་ར་འདུག་ཟེར་དེ་སྦེ་ཞུ་ནི། ད་ཅི་འདི་ང་བཅས་ཀྱི་ཨ་ནི་ལྕགས་འདི་གི་སྐོར་ལས་དུམ་གྲ་ཞུ་གེ་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་མི་སེར་ཚུ་གིས་སྨོ་ལགས། གཅིག་འདི་ཨ་ནི་ང་བཅས་ཀྱི་ནཱ་ལུ་ཨ་ནི་སྦེ་ལྕགས་རིངམ་སྦེ་ཏེ་བཙོན་ཁང་བཟུམ་སྦེ་མཐོངམ་མས་ཟེར་མང་ཤོས་ཅིག་གིས་ར་འདི་ག་ཅི་ཨིན་ན་ཟེར་སླབ་པའི་ལོ་རྒྱུས་འདུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཨ་ནི་གི་ཕན་ཐབས་འདི་ག་ཅི་ཡོདཔ་ཨིན་ན་སྨོ་ལགས། ད་ལྕགས་དེ་སྦེ་བཟོ་དགོ་མི་གི་གནད་དོན་འདི་ག་ཅི་ཨིན་ན་ཨིན་མས་ག་ལགས། ད་ལགས། སྨན་འདི་མར་འོག་ལས་ཕར་ཨིན་མས་སྨོ་ལགས། ཆུ་སྦེ་འདུག། ཏེ་དེ་འབདཝ་ད་ལྕགས་འདི་ཡར་ལྷོང་བཞགཔ་ད་ལུ་ཨ་ནི་གི་ཕན་ཐབས་འདི་ག་ཅི་ཨིན་ན་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི། ཨ་ནི་སྐོར་ལས་ཧིང་སངས་ས་སྦེ་ར་ཞུ་དགོ་པས་ལགས་ནཱ་ལུ། ལགས། ད་མ་པ་མ་གཞི་ཨ་ནི་ཨེསི་ཐེ་ཊིཀ་ར་ལྕགས་རང་རོང་སྦེ་བཙོན་ཁང་ནང་བཟུམ་སྦེ་ད་མར་རོགས་ཕྱི་རྒྱལ་ཁབ་ལས་ང་བཅས་ནཱ་འོངམ་ཅིག་ར་མ་བདེ་ཁག་ཁ་མཐོངམ་ཨིན་པས་ལགས། ད་འདི་ཐབས་མིན་འདུག་ཟེར་ཞུ་ནི། ང་བཅས་ག་དེ་ཅིག་འཇའ་ཆི་ཆི་བཟོ་ཚུགས་ཚུགས་ཚུགས་ཡི། ཨ་ནི་གི་འདི་མར་ཊ་ཡར་སྒྲིག་སྦེ་དེ་ལས་སྣུམ་དང་སྒོང་རྡོག་དེ་ལས་ཨ་ནི་ཚུ་འབག་མི་གི་ག་རི་ཕಾརམ་ནང་ལས་ཉེན་ཁ་ཅན་གྱི་ཕಾརམ་ནང་ལས་འོངམ་ད་ལུ་ང་བཅས་ཨ་ནི་འདི་མེ་ཤིན་འདི་ཨོན་ཨ་ནི་རྐྱབ་པའི་སྒང་ལས་དེ་ལས་ཨ་ནི་གི་པུ་ར་བཏོག་སྦེ་ཁོ་འདི་ཏེ་ཨ་ནི་ག་རི་འདི་གཞན་ག་རི་ལས་འབདཝ་ད་ཁོ་ཉེན་ཁ་ཅན་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཁོ་ཆུ་བཏོག་དགོ་པས་ལགས། ཨ་ནི་གི་དོན་ལས་ཏེ་ཐབས་ར་མེད་པར་ཨ་ནི་སི་པེརེ་སྦེ་ཨ་ནི་སྦེ་བཟོ་བཟོཝ་ཨིན་ལགས། དེ་མེན་པ་ཅིན་མི་གཅིག་གིས་འབད་བ་ཅིན་ག་རི་གཅིག་བཏོག་བཏོག་ལུ་ར་ཧ་ལམ་འགོར་འོང་མས་ཟེར། ཨ་ནི་འབད་ནི་འདི་གིས་ར་ཨོ་ཊོ་མེ་ཊིཀ་སི་པེརེ་ཨིན་པས། ད་ཨ་ནི་འདི་ད་དེ་མོ་ཅིག་ཡར་ལས་ཕར་ཡོད་མས་སྨོ་ལགས། ཨ་ནི་དོང་འདི་ཡོད་ལགས། ཨ་ནི་ལྟག་ལས་ཕར། ཨ་ནི་ཚུ་ཨིན་ལགས། ཨ་ནི་སི་པེརེ་ཨ་ནཱ་ད་ལྟོ་ཨ་ནཱ་བཏོན་བཞག་ཡི་པ་ལགས། ང་བཅས་ད་རེས་ནངས་པ་ཉེན་ཁ་མིན་འདུག། ཏེ་ཨ་ནཱ་རྐྱངམ་ཅིག་ཨ་ནི་བཟུམ་སྦེ་ཨ་ནི་ནཱ་ཏེ་ཨ་ཡར་ལས་ཕར་པུ་ར་ཡོད་པ་ལགས་ལྟག་ལས། ལགས། ཡར་ལས་མར་ཡང་བཏོག་བཏོག་ག་ལགས། ཨེ་ལགས། ཡར་ལས་མར་ཡང་བཏོག་ནི་ཡོད། ལགས། ཏེ་ད་འདི་ང་བཅས་ཀྱི་ཊེམ་པོ་ར་རི་ཨིན་ལགས་ཨ་ནི། ལགས། ད་ང་བཅས་ཀྱིས་ད་ནངས་པ་ལས་ཟླཝ་གཅིག་གཉིས་ཤུལ་ལས་མར་ཨིན་ཌི་ཡ་ནང་བྱ་ནི་མ་ཐོན་པ་ཅིན་དུས་ཚོད་ལས་ར་ང་ནི་ཨ་ནི་ནཊ་བོལཊ་ཚུ་ཕྱེ་སྦེ་ཨ་ནི་ནཊ་བོལཊ་ཚུ་ཕྱེ་འདི་པ་ཀ་སྦེ་བསྡུ་སྦེ་ཕར་བཤུད་ནི། ཕར་ནང་ན་བཙུགས་སྦེ་བཞག་ནི་ལགས། ཏེ་ཨ་མི་ཡང་ང་བཅས་ཀྱིས་བཙུགས་སྦེ་དོང་འདི་མེདཔ་སྦེ་ཨ་ད་ཧ་ལུག་སྦེ་བཞག་འོང་ལགས། ཊེམ་པོ་ར་རི་མར་ནང་ན་ལས་ག་ཅི་བཙུགས་སྦེ་ཨ་ནི་སྦེ་ཌི་ཛའིན་འབད་དེ་འདུག། ད་མ་ནངས་པ་གནངས་ཚེ་བཟུམ་ཅིག་ཁར་དོ་རུང་ར་བྱ་ནི་ཐོན་ཡི། ད་བྱ་བའི་སྒང་ལུ་ར་ཐོན་ཡི། གནམ་མེད་ས་མེད་ཉེན་ཁ་སྦོམ་འདུག་ཟེར་བ་ཅིན་ང་བཅས་དུས་ཚོད་ཞག་གཅིག་ལུ་ར་འདི་ཚུ་པུ་ར་ལོག་སྟེ་ཨེ་སེམ་བཱལ་འབད་ནཊ་བོལཊ་ཚུ་ཕི་ཊིང་རྐྱབ་པའི་སྒང་དོ་རུང་སྨན་བཏོག་ཆོགཔ་སྦེ་ཨིན་ལགས། འདི་གནམ་མེད་ས་མེད་དུས་གཏན་འཇགས་ང་བཅས་ཨ་ནེ་སྦེ་བཞག་ནི་མེན་ལགས། འདི་མི་སེར་ཚུ་གིས་ཚ་གྱང་བཞེས་མི་དགོ་ཟེར་ཞུ་ནི། ད་བྱ་ནི་གི་ཉེན་ཁ་ཡོད་རིང་ག་ལུ་འདི་ང་བཅས་ཨ་ནེ་སྦེ་བཞག་འོང་། ཏེ་འདི་གི་ནངས་པ་ལས་རོགས་ཨིན་ཌི་ཡ་རྒྱལ་ཁབ་ནང་ཡང་ད་བྱ་ནི་མིན་འདུག། ཏེ་ད་མར་ཐོན་ནི་གི་ཨ་ནི་པུ་ར་བཀག་དམ་འབད་ཉེན་ཁ་མིན་འདུག་ཟེར་བའི་སྒང་ལས་ང་བཅས་ཨ་ནི་ཚུ་པུ་ར་བཤུབས་སྦེ་ཨ་ད་ཧ་ལུག་སྦེ་བཞག་འོང་། འདི་རང་རོང་སྦེ་མི་མཐོང་ལགས། ཨ་ནེ་སྦེ་ཌི་ཛའིན་འབད་འབདཝ་ཡོད་པས་ལགས་ང་བཅས་ཀྱིས། ལགས་སོ། གཅིག་འདི་ལགས། དེ་ལས་ང་བཅས་ཀྱིས་ཨ་ནི་ལ་ལུ་ཅིག་གིས་བསམ་འཆར་འབད་བ་ཅིན་ད་ཨ་ནི་སྨན་འདི་ནང་ལུ་ང་བཅས་ཀྱིས་ཏེ་ཨེ་སིཌ་ཟེར་ཏེ་སྨན་བླུགསཔ་ད་ལུ་འདི་གིས་སྦེ་ང་བཅས་ཀྱིས་ཏེ་མར་ཧོ་ཀ་འདི་མང་སུ་མང་སུ་སྦེ་མར་ཏེ་ཧོ་ཀ་ཐོན། ཏེ་འདི་ནང་དེ་ལས་ང་བཅས་ཀྱི་སྣུམ་འཁོར་གྱི་ལམ་འདི་ཚུ་ག་ར་མེདཔ་བཏང་ད་པའི་གི་ལོ་རྒྱུས། ཏེ་ཨ་ནཱ་ལུ་ང་བཅས་ཀྱིས་ལ་ལུ་ཅིག་སླབ་བཟུམ་འབད་བ་ཅིན་སྣུམ་འཁོར་རེ་ཏེ་ལ་ལུ་ཅིག་མར་ལས་སི་པི་རིང་འདི་ཚུ་ག་ར་ཆག་འགྱོ་བའི་གི་ལོ་རྒྱུས་ཡང་ལེ་ཤ་སླབ་མས་ལགས། ཏེ་ཨ་ནི་ཚུ་ག་དེ་སྦེ་བཟོ་བཟོཝ་ཨིན་ན་ཟེར། ཏེ་ཧེ་མ་ལས་ར་ཏེ་འཆར་གཞི་འདི་ཚུ་ག་དེ་སྦེ་བརྩམས་ཡི་ག། ཏེ་འཆར་གཞི་མ་བརྩམས་པའི་ལོ་རྒྱུས་བཟུམ་ཅིག་སྦེ་མཐོངམ་མས་ཟེར་བའི་ལོ་རྒྱུས་ཨིན་མས་ལགས། ཨ་ནི་ཚུ་ག་དེ་སྦེ་ཨིན་ན། ཨ་ནི་གི་ཉེན་ཁ་ཡོད་ག་ལགས་ཨ་ནི་སྨན་འདི་གིས། ལགས། དང་པ་ར་ཨ་ནི་སྨན་གྱི་སྐོར་ལས་ཞུ་བ་ཅིན་སྨན་ཚུ་གིས་ད་མ་པ་མི་ཚུ་གིས་ཚ་གྱང་བཞེས་མེད་པ་ལགས། མ་པ་ང་བཅས་སླབ་སྟེ་ར་ཡོད། སྨན་འདི་ཨ་ནི་བི་ལི་ཅིང་པའུ་ཌར་ཟེར་མི། བི་ལི་ཅིང་པའུ་ཌར་འདི་ཨ་ནི་སྨན་འདི་ང་བཅས་ཡར་འཐུང་ཆུ་ཡོད་པ་ལགས། མུ་ནི་སི་པལ་ནང་ཁྲོམ་སྡེ་དང་དེ་ལས་ཁྲོམ་སྡེ་ཨ་ནི་ཚུ་ནང་ལུ་ང་བཅས་འཐུང་ཆུ་ཡོད་པ་ལགས། ཨ་ནི་ནང་སྨན་བླུགས་འབད་དོ་བ་ལགས། ཨ་ནི་ཊའི་ཕོའིཌ་བེག་ཊི་རི་ཡལ་ཨ་ནི་ཚུ་ཨིན་ཕེག་ཤཱན་མི་ཐོབ་ནི་གི་ལགས། ཀོ་ལི་ཕོརམ་བེག་ཊི་རི་ཡ་ཟེར་སླབ་མས། དེ་ལས་ཨ་ནི་བཟུམ་ཨ་ནི་སྨན་འདི་སེམ་འདི་སྨན་ཅོག་ར་འཐད་ཟེར་ཞུ་ནི། ཨ་ནི་སྨན་ཡར་བཏབ་ཆུ་ང་བཅས་འཐུང་ཆུ་ནང་བླུགས་མི་སྨན་འདི་ར་ཨིན་ལགས། ཨ་ནི་སྨན་འདི་གིས་རོགས་བྱ་ནད་ལུ་སེལ་ཚུགསཔ་གི་ཕན་པ་འདུག་པ་ལགས། རོགས་རྒྱལ་ཁབ་གཞན་ཁར་ཡང་ཨ་ནི་ར་ལག་ལེན་འཐབ་སྡོད་ནུག་ལགས། འདི་གིས་ནཱ་མར་རང་བཞིན་གནས་སྟངས་ལུ་ཡང་མ་གནོདཔ་སྦེ་ཏེ་འདི་སྨན་ང་བཅས་འཐུང་ཆུ་ནང་བླུགས་མི་སྨན་འདི་ཞུ་ནི་ཨ་ནི་འཐུང་མི་འདི་ཨིན་ཟེར་ཞུ་ནི་ལགས། འདི་ཚ་གྱང་འབག་མི་དགོ་ཟེར། ད་ཨ་ནི་ཊ་ཡར་སྒྲིགཔ་འདི་གིས་ལྷོདཔ་ད་ལུ་མ་པ་ང་བཅས་ཀྱིས་ད་རོགས་གཞན་རྒྱལ་ཁབ་ནང་གནམ་མེད་ས་མེད་ཐད་རི་བ་རི་སྦེ་ལེགས་ཤོམ་ལྟ་དོ་མེན་ལགས། ང་བཅས་ཀྱིས་ད་ཨ་ནི་བཟུམ་ཅིག་བཟོ་བ་ཅིན་སྟབས་བདེ་ནི་མས་ཟེར་ང་བཅས་ཨིན་ཅི་ཨ་ནི་བཟོ་རིག་འགོ་དཔོན་དང་ང་བཅས་ཚུ་གཅིག་ཁར་སྡོད་སྦེ་ལེགས་ཤོམ་སྦེ་ཨ་ནི་སྦེ་བཟོ་བཟོཝ་ཨིན་ལགས། ཨོ་བཟོ་སྦེ་ཏེ་ད་ཨ་ནི་འདི་ད་མར་སྨན་འདི་དགོཔ་ར་ཨིན་པས་པ་ལགས། ཏེ་ང་བཅས་ཀྱིས་ད་ག་ཅི་བརྗེད་སོ་ནུག་ཟེར་བ་ཅིན་ང་བཅས་ཀྱིས་ཨ་ནི་ཊ་ཡར་སྒྲིགཔ་རྐྱངམ་ཅིག་མནོ་བསམ་བཏང་ནུག་པ་ལགས། འདི་ཟེར། ཏེ་ང་བཅས་ཀྱིས་འདི་གི་ཡར་ལུ་ག་རི་གི་ག་རི་ལམ་ལུ་གནོད་པ་ག་དེམ་ཅིག་ཡོད་ག་འདི་ང་བཅས་ཀྱིས་ཨ་ཙི་ཅིག་ལེགས་ཤོམ་སྦེ་མནོ་བསམ་བཏང་ཨ་ནི་འདི་ང་བཅས་ཀྱིས་ཨོ་བར་སའིཊ་ང་བཅས་མནོ་བསམ་བཏང་མ་ཚུགས་པས་ལགས། ད་དེ་རེ་འབད་ཟེར་ང་བཅས་ཨ་ནི་ཧོ་ཀ་ཐོན་ཨ་ནི་སྦེ་ཤེས་ཞིནམ་ལས་ད་ང་བཅས་ཀྱིས་བདུན་ཕྲག་གཅིག་གི་ནང་འཁོད་ནང་ལུ་ར་ཨ་ནི་ནང་ལུ་སི་མེནཊ་རྐྱབ་ནི་ལགས། ཨ་ནཱ་ལས་ཨ་ཡར་ཕིཊ་མི་ཊར་10དེ་ཅིག་རིང་གུ་ལུ་སི་མེནཊ་རྐྱབ། ཕར་ལས་སི་མེནཊ་རྐྱབ་པའི་སྒང་ལས་ཏེ་དོང་གནམ་མེད་ས་མེད་མི་ཐོན་ཟེར་ཞུ་ནི་ལགས། ལགས་སོ། ཨ་ནི་གི། ལགས་སོ། བཀའ་དྲིན་ཆེ་ལགས། དེ་ད་ལྟོ་ང་བཅས་ཀྱི་ཏེ་ལས་རིམ་གཟིགས་མི་ཚུ་ལུ་ད་ལྟོ་ང་བཅས་ནཱ་ཕུན་ཚོགས་གླིང་གི་ཏེ་འཛུལ་སྒོ་གི་ཏེ་ས་གོ་ནང་ལུ་སྦེ་ཏེ་ང་བཅས་ནཱ་ཌོག་ཊར་སྲི་ཐར་དང་གཅིག་ཁར་ལུ་ཏེ་འདི་གི་སྟབས་བདེཝ་དང་མ་བདེཝ་ཚུ་ང་བཅས་ནཱ་མི་སེར་གྱིས་བསམ་འཆར་ལེ་ཤ་སླབ་སྟེ་གི་སྦེ་འདུག། ད་ཅི་ང་གོང་ལས་ཞུ་ཡི། ཏེ་དེ་བཟུམ་སྦེ་ད་ལྟོ་ཌོག་ཊར་སྲི་ཐར་གྱིས་མ་བཏུབ་བཏུབ་སྦེ་ཏེ་སྨན་གྱི་ཕན་ཐབས་འདི་ག་དེ་སྦེ་ཡོདཔ་ཨིན་ན་དེའི་སྐོར་ལས་དེ་ལས་ལམ་འདི་ཚུ་ཉམས་བཅོས་ག་དེ་སྦེ་འབད་ནི་ཨིན་ན། ཏེ་འདི་ནང་ལུ་ཏེ་ལྕགས་ཡར་ལྷོང་བཞག་མི་འདི་ག་དེ་སྦེ་ཨིན་ན་དེ་ག་ཅི་གི་དོན་ལུ་ཨིན་ན་མ་འོངས་པ་ག་ཅི་གི་དོན་ལུ་ཨིན་ན་ཏེ་མ་བཏུབ་བཏུབ་སྦེ་ཏེ་གོ་རིམ་བཞིན་དུ་སྦེ་ཏེ་ནཱ་ལུ་གསུང་གནང་སྟེ་ཏེ་དེ་ཁྱེད་མི་སེར་འདི་ཚུ་གིས་ཏེ་ང་བཅས་ག་ར་འབད་རུང་ཏེ་དེ་ཐུགས་ཁར་བསྣམས་ཏེ་གི་སྦེ་ཏེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་དེ་སྦེ་ཞུ་ནི་ལགས། རང་ཟླ་དྲུག་པའི་ཚེས་8 གཟའ་ཟླཝ་ལུ་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འཁྲིལ་ཐིམ་ཕུག་ཀ་བ་བྱང་ས་ནང་པའི་སྨན་ཁང་ནང་ལུ་ཟླ་རིམ་བཞིན་དུ་སངས་རྒྱས་སྨན་བླའི་ཚོགས་འཁོར་བསྐོར་གནང་དོ་ཡོད་མི་དང་འབྲེལ་སྨན་བླའི་མཐོང་གྲོལ་ཆེན་མོ་དེ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་སྨན་བླའི་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17329589ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་གསོ་བའི་ལྷན་ཁག་གཉིས་ཀྱིས་གསལ་བསྒྲགས་འབད་མི་ནང་ལུ་བསམ་རྩེ་རྫོང་ཁག་ཕུན་ཚོགས་དཔལ་རི་རྒེད་འོག་བྱང་ཆུབ་གླིང་ལ་ཆུ་ཐང་སྤྱི་འོག་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་11གི་ཚེ་Highly Pathogenic Avian Influenza་HPAI ཐོན་ཡོདཔ་ཨིན་མས། ནད་གཞི་འདི་སྒོ་ཁ་གི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་པའི་བྱ་དང་དེ་གི་ཐོན་སྐྱེད་ཚུ་ལས་མི་ལུ་འབུ་ནིའི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་ནད་གཞི་འདི་ཚད་འཛིན་འབད་ནི་གི་དོན་ལུ་འབྲེལ་ཡོད་ཚོགས་ཆུང་གིས་ལཱ་ཚུ་འབད་ནི་འགོ་བཙུགས་ཡོདཔ་ད་དེ་གི་སྐབས་ལུ་འབྲེལ་ཡོད་ལས་སྡེ་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་དགོ་པའི་གི་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་ནད་གཞི་འདི་གི་སྟབས་མ་བདེཝ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་སྒྲིག་ཡོདཔ་ལས་མི་མང་ཡོངས་ཀྱིས་གནད་དོན་འདི་གི་སྐོར་ལས་འདྲོག་བྱེལ་འཐབ་མི་དགོ་ཟེར་ཨིནམ་ད་གནད་དོན་འདི་དང་འབྲེལ་བའི་གནས་སྟངས་ཀྱི་སྐོར་ལས་བརྡ་བརྒྱུད་ཚུ་གི་ཐོག་ལས་དུས་མཐུན་འབད་འོང་ཟེར་ཨིན་མས། དེ་མ་ཚད་ནད་གཞི་ཚད་འཛིན་ཕྱག་ལཱ་གནང་མི་སྐབས་མི་མང་ཡོངས་ཀྱིས་འབད་རུང་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་བྱ་གསོ་སྐྱོང་ཁང་ཚུ་གཙང་ཏོག་ཏོ་སྦེ་བཞག་དགོ་ཟེར་ཨིན་མས། ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་རེ་བྱུང་ནི་དེ་ལས་རི་ཁ་གི་བྱ་ཚུ་ཤི་རྐྱེན་བྱུང་མི་རེ་མཐོང་པ་ཅིན་1555 དང་1224ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་16ལས་17ལུ་བུམ་ཐང་ཆོས་འཁོར་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་19ལས་23ཚུན་དབང་འདུས་ཕོ་བྲང་སྲད་ཕུ་དང་དྭངས་ཆུ་རྒེད་འོག་གི་ས་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་24ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་26ལས་28ཚུན་འགོ་འདྲེན་འཐབ་ནི་དང་དེ་ཡང་ཉིན་གྲངས་གཉིས་ཀྱི་རིང་ལུ་ཁ་ཐོད་རྒེད་འོག་གི་ས་ནང་ལུ་དང་ཉིནམ་མཇུག་གི་ཚེ་བཀྲ་ཤིས་ཐང་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་30ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བརྒྱད་པའི་སྤྱི་ཚེས་1ལུ་ཐིམ་ཕུག་རྫོང་ཁག་གླིང་བཞི་རྒེད་འོག་གི་དོན་ལུ་དང་སྤྱི་ཚེས་2 དང་3ལུ་འབད་བ་ཅིན་ནཱ་རོ་རྒེད་འོག་གི་དོན་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་འདི་སྤྱི་ཚེས་7ལུ་བཀྲ་ཤིས་གཡང་རྩེ་རྫོང་ཁག་འབུམ་སྡེ་གླིང་རྒེད་འོག་ནང་ལུ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་གི་ལས་རིམ་འདུག། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་བི་ཨོ་བི་ཀེ་རེ་ཌིཊ་ཀཱཌ་རྒྱུན་སྐྱོང་གི་ལཱ་འབད་བའི་སྐབས་ལུ་སྤྱི་ཟླ་བདུན་པའི་སྤྱི་ཚེས་31གི་ནུབ་ཕྱེད་ལས་པི་ཨོ་ཨེསི་དང་ཨེ་ཊི་ཨེམ་དེ་ལས་ཡོངས་འབྲེལ་ཐོག་ཀེ་རེ་ཌིཊ་ཀཱཌ་ཊེན་ཛེག་ཤཱན་དང་ཀོར་པོ་རེཊ་ཀཱཌ་ཊེན་ཛེག་ཤཱན་དེ་བཟུམ་སྦེ་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་སར་བི་སེསི་གི་ཞབས་ཏོག་ཚུ་ལུ་ཐོ་ཕོག་འོང་ཟེར་ཨིན་མས། ཨིན་རུང་བི་ཨོ་བི་བི་ཟ་ཌེ་བིཊ་ཀཱཌ་གི་ཞབས་ཏོག་འདི་ཨ་རྟག་ཧ་ལུགས་སྦེ་ཕུལ་ཏེ་ར་སྡོད་འོང་ཟེར་ཨིན་མས། ཁ་གསལ་གྱི་དོན་ལས་ཐད་ཀར་ཨང་10095དང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བཏང་མི་གཅིག་དེ་ལས་ཌི་ཊི་ཨེཆ་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་ གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu. In the headlines. BTFEC grants over 70 million ngultrum for waste management and environmental conservation projects. Mushroom survey conducted in Sarvang with Gelephu Mindfulness City development underway. And villages in Lunana relocated due to GLOF risks. The Bhutan Trust Fund for Environmental Conservation, or BTFEC, signed three grant agreements worth over 17 million ngultrum today in Thimphu. The grant is a part of the organization's 2023 to 2024 funding window. The three projects are to address waste management issues and for environmental conservation. The two large grant projects include infrastructure development of Phibsoo Wildlife Sanctuary in Gelephu and development of laboratories to assess automobile waste. The project, worth almost 4 million ngultrum for the Department of Forest and Park Services, plans to revitalize the infrastructure and improve the services at Phibsoo Wildlife Sanctuary. Phibsoo Park actually right now lies within Gelephu Mindfulness City project. And also Phibsoo outpost especially requires integration of a sustainable infrastructure within the park so that it blends very well in the park, while at the same time enhancing the livelihood of the rangers in the field and also to enhance the experiences for the visitors to the park. Meanwhile, the project of almost 2 million ngultrum for the College of Science and Technology will build laboratories and install equipment to study the pollution caused by automobile waste. Unlike solid waste and medical waste, in Bhutan we do not have the standardization for automobile waste. So CST aims to discretize and characterize the different types of automobile waste, including the oils, grease, spare parts, into different category. And based on that, we plan to recycle those waste if possible. If not, we try to quantify the level of pollutions and the toxicity that it caused to the nature. Additionally, the project-related investment worth 12 million ngultrum was granted to the Youth Development Fund, who will construct a factory and install equipment for recycling paper waste into egg trays. We are hopeful that we'll not only substitute the import of egg trays from other countries. At the same time, this project also aims to create employment and engagement for young people and women in the place where the project will be. He added that the egg tray factory will be constructed in Wangdue Phodrang, and the revenue generated from the project will go towards funding youth startups. To ensure that each project is being successfully implemented, BTFEC says they will conduct periodic assessments. The long-term sustainability of the project, unlike, you know, having short-term projects, it sort of comes in the limelight when it's happening and then it dies off. Definitely, trust fund, we are very, very conscious about the long term, so we have a very good monitoring evaluation in place. When we say monitor, it's not unlike in school where you are trying to be strict. Our monitoring is to assist how you can better implement the project. So we go with that mindset. Two large grant projects are expected to be completed within the next 5 years, and the PRI is a 10-year project. This is Singye Rema for BBS News. The Tsugla Lopen of the Central Monastic Body is presiding over a 5-day Dechen Shedrup prayer ceremony at the Kuensel Phodrang in Thimphu. Over 500 devotees are attending the prayer ceremony. The event, which started on Wednesday, will conclude on Sunday. A Sangye Pami Wang will be administered to the public on Sunday. It was started last year for the well-being of the country and the people. The BIMSTEC Foreign Ministers Retreat was held in Delhi yesterday ahead of the upcoming BIMSTEC Summit to be held in Thailand this September. Foreign Affairs and External Trade Minister DN Dhungel attended the retreat. Member countries discussed on enhancing cooperation in trade, food security, connectivity, cultural exchange and people-to-people contact, among others. The foreign minister highlighted opportunities for collaboration among member countries in the economic development, tourism and cultural exchange sectors. While in Delhi, he will meet Indian Prime Minister Modi, External Affairs Minister and the Foreign Secretary of India. The forest of southern districts is known for its rich biodiversity, yet the diversity of wild mushrooms there remains unexplored. There has never been a proper technical survey conducted so far. The National Mushroom Center therefore conducted a week-long mushroom survey in Sarpang, which concluded yesterday. Researchers said it has become important to conduct one, especially with the Gelephu Mindfulness City coming up. The survey team collected around 40 species and came across five edible mushrooms, such as Termitomyces, which is locally known as Guli Shamu, Udea or Jili Namcho, Polyporus or Cow Shamu, Panus or Shing Shamu, and Split Gill mushroom or Tsinsring Bamung. The survey was to collect, identify, document, and process wild mushrooms. The survey was not just about cataloging species, but also raising awareness amongst communities about the various types of wild mushrooms, especially distinguishing between edible and poisonous varieties. So we are not able to do the, you know, detailed survey, but we at least thought that let's find out some species that may be available during this season, and we are also planning to do this in four different seasons to have a comprehensive data. And then second is very common mushroom poisoning. We always wanted to do this, but we have not been able to reach to the community. She said the Gelephu Mindfulness City, which is said to be developing soon, would benefit from this data. The information gathered from this survey will be crucial in promoting ecotourism initiatives in the region. They are planning to open mushroom cultivation hubs. Tourists will have the opportunity in understanding the diversity of wild mushrooms in the region. We are also interested to know what we have in our country. We know what flora we have, we know what fauna we have, we know bird species, but we really don't know the total diversity of the country. So as a National Mushroom Center, we also want to know what do we have and what we can domesticate, what medicine we can extract. People said it is very important to learn about the mushrooms growing around them. They said there have been cases of poisoning, and this awareness program will help them refrain from consuming inedible mushrooms. They are also surprised to know about the economic and medicinal value the mushrooms possesses apart from edible ones. ཏམ་རང་གི་ཤ་མུ་འདི་ཨ་ནི་བཟུམ་ད་གཡུས་སྒོ་ནང་ལས་ཐོབ་མི་ཚུ་ཟཝ་ད་ལུ། When we consume the mushrooms available in our area, it is concerning if we consume the unknown species, oblivious to it being poisonous or not, given the risks associated with it. Given that the unknown mushroom species can be a threat to life, we mostly consume the ones available in the market only. ཅིག་མིན་འདུག་མནོ་སྦེ་ད་ནི་ར་ཟ་དོ་ལགས། We do not know if the mushrooms are poisonous or not. I think they are not growing in the forest here. However, there is a certain species that is found and consumed. Also, there is a mushroom grown in cow dung that some people consume, but I don't. I only consume the ones available in the market. The survey was carried out by the National Mushroom Center in collaboration with Sarpang Forest Division, ARDC Samtenling and Sarpang Agriculture Sector. For Karma Wangdi in Sarpang, this is Tashi Dekar for BBS News. A bird flu outbreak has been reported in Dole village of Phuntsho Peri Gewog in Samtse. The National Center for Animal Health confirmed the outbreak yesterday, with approximately 600 chickens lost to the disease so far. The case was first reported from a layer poultry farm in the village. However, no human infections have been reported so far. The village has been cordoned off and all supplies of poultry and poultry products have been stopped to prevent further spread. The source of the infection is still being investigated. This is the second consecutive year Samtse has faced an outbreak, with the previous incident occurring in Tashicholing Gewog last year. While monsoon rain had brought relief to many paddy growers, for people of some remote areas in Chhukha, the onset of the monsoon marks the beginning of struggles. Stories of hardships continue in Dungla and Metika Gewogs in Chhukha as they remain cut off almost every monsoon. This year is no exception. Metika and Dungla Gewogs are some of the farthest Gewogs in Chhukha. Although the Gewog Center roads were blacktopped a few years ago, traveling along the roads is challenging and often remains impassable. With heavy downpours during the past few weeks, several stretches along the road were washed away. A temporary bridge at Chuktilum that connects the Gewogs has been also washed away more than a week ago. I collect dairy products from the farmers here and take them to markets. I have not been able to take the produce to the market since last week. We are hoping that the relevant offices will clear the road so that our produce do not go in vain. ལུང་པ་གི་ཟམ་འདི་ལས་བརྟེན་ཏེ་ཏེ་ད་ང་བཅས་ར་རྒེད་འོག་གཉིས་གསུམ་ཅིག་གི་ཏེ་ད་ཨ་ལུ་ཡར་དང་མར་རྒྱུན་འབྲེལ་འཐབ་ད་ལུ་ཏེ་ད་ང་བཅས་ར་ནཱ་སློབ་གྲྭ་ཏེ་ད་གྲལ་རིམ་བར་མ་ཅིག་ནང་ཏེ་ད་ང་བཅས་གདོང་སྣ་ལུ་ཡོདཔ་ད་ལུ། Without a bridge at Chuktilum, it has become really difficult for students to reach school. We have a secondary school here in Dungna. Moreover, it has been really challenging in times of medical emergencies. We would be really grateful if the government can construct a bridge. ཨ་ཏུ་ལས་ཏེ་ད་ཨ་ནི་ཅུག་ཏི་ལུམ་གྱི་ཟམ་ཅིག་ཏེ་ད་མ་བཏུབ་བཏུབ་སྦེ་སྤུས་ཚད་དང་ལྡན་ཏོག་ཏོ་ཅིག་སྦེ་མཛད་གནང་ཚུགས་པ་ཅིན་ང་བཅས་རྒེད་འོག་གཉིས་སུ་ཅིག་ལུ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ནདཔ་དེ་ཚུ་ལགས། ད་འདི་ཚུ་ནང་ལས་ང་བཅས་ཀྱི། When patients are referred to other hospitals such as Thimphu, Paro and Phuentsholing, it is very challenging. ད་འདི་ཚུ་ནང་ལུ་འགྲོ་འགྲུལ་འབདཝ་ད་ལུ་ཨ་ནི་དཀའ་ངལ་ཡོད་ཟེར། The Gewog officials have been asking for support from relevant agencies to construct a bridge at Chuktilum. Currently, people have built a narrow temporary bridge out of wooden logs over the stream. Gewog officials are, however, concerned about the safety of the commuters. However, with the Department of Surface Transport taking over the Gewog Center roads, the residents are hoping for improvement along the road. For Kinley Dem in Chukha, Namgay Dem, BBS News. Due to the risks of glacial lake outburst, flood or GLOF, residents of Thanza Tenchi Chiwog at Lunana in Gasa are being relocated. The relocation is being done in accordance with the recommendation of the National Center for Hydrology and Meteorology. The Chiwog is located a few kilometers downstream of the Thorthomi and Rapsing lakes. Following the National Center for Hydrology and Meteorology's recommendation after glacial lake outburst flood incidents in recent years, the district and Gewog administration, in consultation with relevant stakeholders and residents, decided to relocate to a safer place. More than 80 houses in the Chiwog are being relocated to Damthangkha, Peza Ganju, and Dungbite, which is 1.5 kilometers away from the previous area. People began to move to their new places by the mid of last month. According to Lunana Gup, the relocation area is a state land and is on higher elevation. For now, people have pitched their tents, drinking water supply works and plot demarcation in the new area are underway. For the time being, a plot of 10 decimals each is being allocated to set up their temporary sheds. ཐང་ཛ་འབད་བ་ཅིན་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་ཨིན་པས། The distance between Thanza village and the lake is only about 2.5 kilometers, and Tenchi village is about 3 kilometers downstream from the lake. So there is a high risk for these two villages since the lakes are located above these places. If the GLOF happens, these villages will be submerged before alarm machines could alert. ཏེ་དཔེ་ལུ་མེདཔ་ལས་ཆུ་འདི་གིས་གཡབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། According to the Gasa District Administration, it may take some time to construct houses and other facilities in the relocated area. However, they said the houses in the previous villages will not be dismantled, as residents can live in those houses during harsh weather in winter. མི་སེར་ལུ་གོ་བརྡ་ཚུ་སྤེལ་སྦེ་ཞིནམ་ད་ལས། I have informed the people according to the decision of the district administration. Accordingly, these days our people are shifting to safer places at Damthang-kha, Beza Ganju and Dumbite by making their temporary shade. ད་ཊེམ་པོ་རི་གི་གུར་རེ་འབག་སྟེ་སྦེ་ཏེ་སྤུབ་སྦེ་ཅ་ལ་འདི་ཚུ་དེ་ནང་བཤུབ་དོ་ཟེར་ཞུ་ནི། The district administration proposed around 1.3 million ngultrum to the Department of Local Governance and Disaster Management of the first phase to establish the temporary settlements such as procurement of tarpaulin and sanitary facilities. Currently, around 8,000 ngultrum is being spent for drinking water supply in the relocated places and transportation of materials by helicopter. For Changa Dorji in Punakha, Devika Pradhan for BBS News. Recycling is the best option for disposing of plastics. It gives them a chance for a new life rather than ending up in a landfill and posing an environmental issue. To promote recycling and engage youths during summer vacation, a 10-day zero-waste craft training program was held in Thimphu. Youths from various districts learned to create different items using plastics. With newfound skills, these participants can now transform plastic waste into beautifully crafted bags, pencil cases, rachu and floor mat, among others. Over 40 youths participated in the training, embracing the opportunity to equip themselves with waste recycling skills and raise awareness about waste management practices. Summer vacation ནང་ག་ཅི། Since I didn't have anything productive to do during the summer vacation, I joined this program to learn how to recycle plastic waste. ག་ཅི་གུ་ཅི་བཟོ་འབད་ནི་འབད་ནི་སྦེ། ཧེ་མ་འབད་བ་ཅིན་ཝེསཊ་སླབ་ད་ང་བཅས་ཀྱིས། Before, we didn't care about waste. However, after joining this program, I have gained a knowledge on how to recycle plastic. ཧ་ལམ་འབད་བཏུབ་པས་ལགས། ཨ་ནི་འབདཝ་ད་ང་བཅས་ཀྱིས་སི་ཀིལ་ཡང་ཧ་ལམ་ཐོབ་ཅི་ཟེར། ངེའི་དགའ་ཤོས་ར་ཊི་ཕིན་བེག་ཨིན། ག་ཅི་སྦེ་ཟེར་བ་ཅིན། My favorite recycled product is a lunch bag. If I had to purchase it, it would cost extra. So, I collect the waste and carry the recycled lunch bag. བེག་ཚུ་བཟོ་སྦེ་ང་ར་སྨོ་འབག་འོང་ཡི་ལགས། པ་ལཱསི་ཊིག་འདི་ཨ་ནི་སི་ཀྲེབ་ཌི་ལར། Since even scrap dealers do not accept plastic waste, I believe trainings like this help prevent plastic waste from ending up in landfills. བྱིན་ཚུགས་པ་ཅིན་ལེནཌ་ཕིལ་ནང་བཏང་མི་དགོ་པས་ཟེར་ཞུ་ནི་སྦེ་ལགས། The program was organized by the Department of Environment and Climate Change and Women Waste Recycler of Bhutan, a non-profit organization with funding support from Greener Way and the Bhutan Ecological Society. For Dechen Choden, this is Sonam Yuden for BBS News. A reminder of the headlines now. BTFEC grants over 17 million ngultrum for waste management and environmental conservation projects. Mushroom survey conducted in Sarpang with Gelephu Mindfulness City development underway. And villages in Lunana relocated due to GLOF risk. In the weather forecast from the NCHM, mostly cloudy to cloudy weather with light rain is expected over the country tomorrow, with moderate rainfall over isolated southern parts. And on Sunday and Monday, mostly cloudy to cloudy weather with light rain is expected over the country. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachuthang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang. Following the meeting of the National Incident Command Committee on 12th July 2024, the Incident Operation Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The College of Science and Technology announces vacancies for the posts of five assistant associate lecturers and one technician. Interested candidates meeting the set eligibility criteria may submit your applications along with the relevant documents within 25th of July 2024. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the Cottage and Small Industry for fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment term, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 9 DHI Business Acceleration Fund opens on 12th of July 2024 and closes on 12th of August 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please visit www.dhi.bt or DHI BizApp Facebook page or email at dhibizapp@dhi.bt. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatai Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. the Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The College of Natural Resources invite bids for the annual framework quotation for the financial year 2024-2025. Tender documents must be submitted within 25th of July 2024 before 2 p.m. and it will be opened on the same day at 2:30 p.m. For more details, please contact the administrative officer at 17791016 during office hours, or you may log on to www.cnr@rub.edu.bt. The State Mining Corporation Limited announces vacancies for one fleet manager, one assistant risks officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འགྲོ་ཀ་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེར་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེར་ར་བཙམ་ནི་ནི་འུ་དུ་ག་རི་དེ་ད་ཟེར་ཨོ་ངོ་ནི་བག་ཐུར་ལ་ལོན་ད་ཟེར་ཞུ་ནི་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tauchu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tauchu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙེ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་དུར་ཉན་དུར་མ་སེང་ཅི་རྒྱབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་དུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐོ་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་པོ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཅ་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. པེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་ཏང་ཕི་ད་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པི་ག་དི་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines. BTFEC grants over 70 million ngultrum for waste management and environmental conservation projects. Mushroom survey conducted in Sarvang with Gelephu Mindfulness City development underway. And villages in Lunana relocated due to GLOF risks. The Bhutan Trust Fund for Environmental Conservation, or BTFEC, signed three grant agreements worth over 17 million ngultrum today in Thimphu. The grant is a part of the organization's 2023 to 2024 funding window. The three projects are to address waste management issues and for environmental conservation. The two large grant projects include infrastructure development of Phibsoo Wildlife Sanctuary in Gelephu and development of laboratories to assess automobile waste. The project, worth almost 4 million ngultrum for the Department of Forest and Park Services, plans to revitalize the infrastructure and improve the services at Phibsoo Wildlife Sanctuary. Phibsoo Park actually right now lies within Gelephu Mindfulness City project. And also Phibsoo outpost especially requires integration of sustainable infrastructure within the park so that it blends very well in the park, while at the same time enhancing the livelihood of the rangers in the field and also to enhance the experiences for the visitors to the park. Meanwhile, the project of almost 2 million ngultrum for the College of Science and Technology will build laboratories and install equipment to study the pollution caused by automobile waste. Unlike solid waste and medical waste, in Bhutan we do not have the standardization for automobile waste. So CST aims to discretize and characterize the different types of automobile waste, including the oils, grease, spare parts, into different category. And based on that, we plan to recycle those waste if possible. If not, we try to quantify the level of pollutions and the toxicity that it caused to the nature. Additionally, the project-related investment worth 12 million ngultrum was granted to the Youth Development Fund, who will construct a factory and install equipment for recycling paper waste into egg trays. We are hopeful that we'll not only substitute the import of egg trays from other countries. At the same time, this project also aims to create employment and engagement for young people and women in the place where the project will be. He added that the egg tray factory will be constructed in Wangdue Phodrang, and the revenue generated from the project will go towards funding youth startups. To ensure that each project is being successfully implemented, BTFEC says they will conduct periodic assessments. The long-term sustainability of the project, unlike, you know, having short-term projects, it sort of comes in the limelight when it's happening and then it dies off. Definitely, Trust Fund, we are very, very conscious about the long term, so we have a very good monitoring evaluation in place. When we say monitor, it's not unlike in school where you are trying to be strict. Our monitoring is to assist how you can better implement the project. So we go with that mindset. Two large grant projects are expected to be completed within the next 5 years, and the PRI is a 10-year project. This is Singye Rema for BBS News. The Tsuglagh Lopen of the Central Monastic Body is presiding over a 5-day Dechen Shedrup prayer ceremony at the Kuensel Phodrang in Thimphu. Over 500 devotees are attending the prayer ceremony. The event, which started on Wednesday, will conclude on Sunday. A Sangye Yurpamyid Wang will be administered to the public on Sunday. It was started last year for the well-being of the country and the people. The BIMSTEC Foreign Ministers Retreat was held in Delhi yesterday ahead of the upcoming BIMSTEC Summit to be held in Thailand this September. Foreign Affairs and External Trade Minister DN Dhungel attended the retreat. Member countries discussed on enhancing cooperation in trade, food security, connectivity, cultural exchange and people-to-people contact, among others. The foreign minister highlighted opportunities for collaboration among member countries in the economic development, tourism and cultural exchange sectors. While in Delhi, he will meet Indian Prime Minister Modi, External Affairs Minister and the Foreign Secretary of India. The forest of southern districts is known for its rich biodiversity, yet the diversity of wild mushrooms there remains unexplored. There has never been a proper technical survey conducted so far. The National Mushroom Center therefore conducted a week-long mushroom survey in Sarpang, which concluded yesterday. Researchers said it has become important to conduct one, especially with the Gelephu Mindfulness City coming up. The survey team collected around 40 species and came across five edible mushrooms, such as Termitomyces, which is locally known as Goli Shamu, Wutia or Jili Namcho, Polyporus or Cow Shamu, Panus or Shing Shamu, and Split Gill mushroom or Tsinsring Bamung. The survey was to collect, identify, document, and process wild mushrooms. The survey was not just about cataloging species, but also raising awareness amongst communities about the various types of wild mushrooms, especially distinguishing between edible and poisonous varieties. So we are not able to do the, you know, detailed survey, but we at least thought that let's find out some species that may be available during this season, and we are also planning to do this in four different seasons to have a comprehensive data. And then second is very common mushroom poisoning. We always wanted to do this, but we have not been able to reach to the community. She said the Gelephu Mindfulness City, which is said to be developing soon, would benefit from this data. The information gathered from this survey will be crucial in promoting ecotourism initiatives in the region. They are planning to open mushroom cultivation hubs. Tourists will have the opportunity in understanding the diversity of wild mushrooms in the region. We are also interested to know what we have in our country. We know what flora we have, we know what fauna we have, we know bird species, but we really don't know the total diversity of the country. So as a National Mushroom Center, we also want to know what do we have and what we can domesticate, what medicine we can extract. People said it is very important to learn about the mushrooms growing around them. They said there have been cases of poisoning, and this awareness program will help them refrain from consuming inedible mushrooms. They are also surprised to know about the economic and medicinal value the mushrooms possesses apart from edible ones. When we consume the mushrooms available in our area, it is concerning if we consume the unknown species, oblivious to it being poisonous or not, given the risks associated with it. Given that the unknown mushroom species can be a threat to life, we mostly consume the ones available in the market only. We do not know if the mushrooms are poisonous or not. I think they are not growing in the forest here. However, there is a certain species that is found and consumed. Also, there is a mushroom grown in cow dung that some people consume, but I don't. I only consume the ones available in the market. The survey was carried out by the National Mushroom Center in collaboration with Sarpang Forest Division, ARDC Samtenling and Sarpang Agriculture Sector. For Karma Wangdi in Sarpang, this is Tashi Dekar for BBS News. A bird flu outbreak has been reported in Dole village of Phuentsoperi Gewog in Samtse. The National Center for Animal Health confirmed the outbreak yesterday, with approximately 600 chickens lost to the disease so far. The case was first reported from a layer poultry farm in the village. However, no human infections have been reported so far. The village has been cordoned off and all supplies of poultry and poultry products have been stopped to prevent further spread. The source of the infection is still being investigated. This is the second consecutive year Samtse has faced an outbreak, with the previous incident occurring in Tashicholing Gewog last year. While monsoon rain had brought relief to many paddy growers, for people of some remote areas in Chhukha, the onset of the monsoon marks the beginning of struggles. Stories of hardships continue in Dungla and Metika gewogs in Chhukha as they remain cut off almost every monsoon. This year is no exception. Metakha and Dungla gewogs are some of the farthest gewogs in Chhukha. Although the gewog center roads were blacktopped a few years ago, traveling along the roads is challenging and often remains impassable. With heavy downpours during the past few weeks, several stretches along the road were washed away. A temporary bridge at Chuktilum that connects the gewogs has been also washed away more than a week ago. I collect dairy products from the farmers here and take them to markets. I have not been able to take the produce to the market since last week. We are hoping that the relevant offices will clear the road so that our produce do not go in vain. ལུང་པ་གི་ཟམ་འདི་ལས་བརྟེན་ཏེ་ཏེ་ད་ང་བཅས་ར་རྒེད་འོག་གཉིས་གསུམ་ཅིག་གི་ཏེ་ད་ཨ་ལུ་ཡར་དང་མར་རྒྱུན་འགྲུལ་འཐབ་ད་ལུ་ཏེ་ད་ང་བཅས་ར་ནཱ་སློབ་གྲྭ་ཏེ་ད་གྲལ་རིམ་བར་མ་ཅིག་ནང་ཏེ་ད་ང་བཅས་གདོང་ནང་ལུ་ཡོདཔ་ད་ལུ། Without a bridge at Chuktilum, it has become really difficult for students to reach school. We have a secondary school here in Dungna. Moreover, it has been really challenging in times of medical emergencies. We would be really grateful if the government can construct a bridge. ཨ་ནི་ལས་ཏེ་ད་ཨ་ནི་ཅུག་ཏི་ལུམ་གྱི་ཟམ་ཅིག་ཏེ་ད་མ་བཏུབ་བཏུབ་སྦེ་སྤུས་ཚད་དང་ལྡན་ཏོག་ཏོ་ཅིག་སྦེ་མཛད་གནང་ཚུགས་པ་ཅིན་ང་བཅས་རྒེད་འོག་གཉིས་གསུམ་ཅིག་ལུ་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ནདཔ་འདི་ཚུ་ལགས། ད་འདི་ཚུ་ཨིན་ན་ལས་ང་བཅས་ཀྱི། When patients are referred to other hospitals such as Thimphu, Paro and Phuentsholing, it is very challenging. ད་འདི་ཚུ་ནང་ལུ་འགྲོ་འགྲུལ་འབདཝ་ད་ལུ་ཨ་ནི་དཀའ་ངལ་ཡོད་ཟེར། The Gewog officials have been asking for support from relevant agencies to construct a bridge at Chuktilum. Currently, people have built a narrow temporary bridge out of wooden logs over the stream. Gewog officials are, however, concerned about the safety of the commuters. However, with the Department of Surface Transport taking over the Gewog Center roads, the residents are hoping for improvement along the road. For Kinley Dema in Chukha, Namgay Dem, BBS News. Due to the risks of glacial lake outburst, flood or GLOF, residents of Thanza Tenchi Chiwog at Lunana in Gasa are being relocated. The relocation is being done in accordance with the recommendation of the National Centre for Hydrology and Meteorology. The Chiwog is located a few kilometers downstream of the Thorthomi and Rabsing lakes. Following the National Centre for Hydrology and Meteorology's recommendation after glacial lake outburst flood incidents in recent years, the district and Gewog administration, in consultation with relevant stakeholders and residents, decided to relocate to a safer place. More than 80 houses in the Chiwog are being relocated to Damthangkha, Peza Ganju, and Dungbite, which is 1.5 kilometers away from the previous area. People began to move to their new places by the mid of last month. According to Lunana Gup, the relocation area is a state land and is on higher elevation. For now, people have pitched their tents, drinking water supply works and plot demarcation in the new area are underway. For the time being, a plot of 10 decimals each is being allocated to set up their temporary sheds. ཐང་ཟ་འབད་བ་ཅིན་ཀི་ལོ་མི་ཊར་ཕྱེད་དང་གསུམ་དེ་ཅིག་ཨིན་པས། The distance between Thanza village and the lake is only about 2.5 kilometers, and Tenchi village is about 3 kilometers downstream from the lake. So there is a high risk for these two villages since the lakes are located above these places. If the GLOF happens, these villages will be submerged before alarm machines could alert. ཏེ་དཔེ་ལུ་མེདཔ་ལས་ཆུ་འདི་གིས་གཡབ་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། According to the Gasa District Administration, it may take some time to construct houses and other facilities in the relocated area. However, they said the houses in the previous villages will not be dismantled, as residents can live in those houses during harsh weather in winter. མི་སེར་ལུ་གོ་བརྡ་ཚུ་སྤེལ་སྦེ་ཞིནམ་ད་ལས། I have informed the people according to the decision of the district administration. Accordingly, these days our people are shifting to safer places at Damthangkha, Bezaganju and Dumbite by making their temporary shade. ད་ཊེམ་པར་གྱི་གུར་རེ་འབག་སྟེ་སྦེ་ཏེ་སྤུབས་སྦེ་ཅ་ལ་འདི་ཚུ་དེ་ནང་བཤུབ་དོ་ཟེར་ཞུ་ནི། The district administration proposed around 1.3 million ngultrum to the Department of Local Governance and Disaster Management of the first phase to establish the temporary settlements such as procurement of tarpaulin and sanitary facilities. Currently, around 8,000 ngultrum is being spent for drinking water supply in the relocated places and transportation of materials by helicopter. For Changa Dorji in Punakha, Devika Pradhan for BBS News. Recycling is the best option for disposing of plastics. It gives them a chance for a new life rather than ending up in a landfill and posing an environmental issue. To promote recycling and engage youths during summer vacation, a 10-day zero-waste craft training program was held in Thimphu. Youths from various districts learned to create different items using plastics. With newfound skills, these participants can now transform plastic waste into beautifully crafted bags, pencil cases, rachu and floor mat, among others. Over 40 youths participated in the training, embracing the opportunity to equip themselves with waste recycling skills and raise awareness about waste management practices. Summer vacation ནང་ག་ཅི། Since I didn't have anything productive to do during the summer vacation, I joined this program to learn how to recycle plastic waste. ག་ཅི་གུ་ཅི་བཟོ་འབད་ནི་སྦེ། ཧེ་མ་འབད་བ་ཅིན་ཝེསཊ་སླབ་ད་ང་བཅས་ཀྱིས། Before, we didn't care about waste. However, after joining this program, I have gained a knowledge on how to recycle plastic. ཧ་ལམ་འབད་བཏུབ་པས་ལགས། ཨ་ནི་འབདཝ་ད་ང་བཅས་ཀྱིས་སི་ཀིལ་ཡང་ཧ་ལམ་ཐོབ་ཅི་ཟེར། ངེའི་དགའ་ཤོས་ར་ཊི་ཕིན་བེག་ཨིན། ག་ཅི་སྦེ་ཟེར་བ་ཅིན། My favorite recycled product is a lunch bag. If I had to purchase it, it would cost extra. So, I collect the waste and carry the recycled lunch bag. བེག་ཚུ་བཟོ་སྦེ་ང་ར་སྨོ་འབག་འོང་ཡི་ལགས། པ་ལཱསི་ཊིག་འདི་ཨ་ནི་སི་ཀྲེབ་ཌི་ལར། Since even scrap dealers do not accept plastic waste, I believe trainings like this help prevent plastic waste from ending up in landfills. བྱིན་ཚུགས་པ་ཅིན་ལེནཌ་ཕིལ་ནང་བཏང་མི་དགོ་པས་ཟེར་ཞུ་ནི་སྦེ་ལགས། The program was organized by the Department of Environment and Climate Change and Women Waste Recycler of Bhutan, a non-profit organization with funding support from Greener Way and the Bhutan Ecological Society. For Dechen Choden, this is Sonam Yuden for BBS News. A reminder of the headlines now. BTFEC grants over 17 million ngultrum for waste management and environmental conservation projects. Mushroom survey conducted in Sarpang with Gelephu Mindfulness City development underway. And villages in Lunana relocated due to GLOF risk. In the weather forecast from the NCHM, mostly cloudy to cloudy weather with light rain is expected over the country tomorrow, with moderate rainfall over isolated southern parts. And on Sunday and Monday, mostly cloudy to cloudy weather with light rain is expected over the country. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. The Ministry of Agriculture and Livestock and Ministry of Health thereby notifies the general public that there is an outbreak of highly pathogenic avian influenza at Jangchubling Lachutang Chiwog, Phuntsho Pelri Gewog in Samtse Dzongkhag. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. The disease is zoonotic and can affect humans, producing a range of mild to severe respiratory and gastrointestinal symptoms. Human infections with bird flu viruses can happen through contact with infected birds and their products. The outbreak was confirmed on 11th July 2024 by the National Centre for Animal Health, Serbithang, following the meeting of the National Incident Command Committee on 12th July 2024. The Incident Operations Centre was established to respond to the outbreak as prescribed in the National Influenza Pandemic Preparedness Plan and Standard Operating Procedures 2020. All the concerned agencies are requested to provide necessary support as required. MOAL and MOH also reminds the general public not to get alarmed since the incident is fully under control and the required control measures are already being put in place. Regular updates will be provided to the general public on the status of the outbreak through various media. The general public is requested to extend full support and cooperation during the implementation of HPAI control activities. All poultry farmers are advised to enhance their farm biosecurity to prevent HPAI infection in their farms and immediately report unusual sickness, deaths in poultry birds, sightings of dead waterfowls, wild birds to the nearest office of the Department of Livestock or BFDA office or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The College of Science and Technology announces vacancies for the posts of five assistant associate lecturers and one technician. Interested candidates meeting the set eligibility criteria may submit your applications along with the relevant documents within 25th of July 2024. For further details, please log on to www.cst.edu.bt or contact Administrative Officer at 17303697 or Administrative Assistant at 17755313 during office hours. To promote and encourage entrepreneurship and business development through venture capital and other required institutional support, DHI is supporting entrepreneurship through the DHI Business Acceleration Program, DHI BizApp. Proposals are invited for the consideration of financing of businesses from entrepreneurs under the cottage and small industry for fund support with the following terms: maximum financing, ngultrum 500,000, collateral, no requirement, administrative charges, 5% per annum, repayment term, maximum of 5 years, excluding 1 year gestation period, business status, already operational or near operational. Proposals are encouraged from passionate and committed entrepreneurs targeted to capitalize on sustainable and scalable business opportunities. Shortlisted entrepreneurs will be invited to pitch to the DHI Business Acceleration Fund panel to secure the funding. The application for the Open Window 9 DHI Business Acceleration Fund opens on 12th of July 2024 and closes on 12th of August 2024 at 5 p.m. Applicants are required to apply through DHI BizApp portal, bizapp.dhi.bt. For further information, please visit www.dhi.bt or DHI BizApp Facebook page or email at dhibizapp@dhi.bt. The Ministry of Agriculture and Livestock has announced a schedule for the 2024 cordyceps auction across the country as the following. In Bumthang Dzongkhag, the auction will be held on July 16th and 17th at Chhoekhor Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office, and on July 22nd and 23rd at Dangchu Gewog office, concluding on July 24th at Kashi Gewog office. Gasa Dzongkhag's auction dates are July 26th till 27th at Khatte Gewog office and July 28th at Tashithang R&R Center. Paro Dzongkhag's auction will take place on July 30th at Tsento Gewog office. Thimphu Dzongkhag's auction will run from August 1st till 3rd at Kawang Gewog office for both Lingzhi and Naro Gewog. Trashiyangtse Dzongkhag will conclude the auctions on August 7th at Bumdeling Gewog office. Wangdue Phodrang Dzongkhag will host the auction from July 19th till 21st at Sephu Gewog office. The Bank of Bhutan will be performing a critical migration for all BOB credit cards. As a result, all credit card services will be unavailable for 24 hours, starting at midnight on July 31st, 2024. The following services will be temporarily unavailable during this period: credit card transactions on POS, ATM and online sites, corporate card transactions on POS, ATM and online sites, online credit card portal services. BOB Visa debit card services will continue as usual. Please plan your transactions accordingly. We recommend using our Visa debit cards as an alternative during this period. For any questions or further assistance, customer service team will be available at toll-free number 1095 and via email creditcard@bob.bt. The College of Natural Resources invite bids for the annual framework quotation for the financial year 2024-2025. Tender documents must be submitted within 25th of July 2024 before 2 p.m. and it will be opened on the same day at 2:30 p.m. For more details, please contact the administrative officer at 17791016 during office hours, or you may log on to www.cnr@rub.edu.bt. The State Mining Corporation Limited announces vacancies for one fleet manager, one assistant rigs officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་སི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འོ་དུ་ག་རི་དེ་དེ་ཨོ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་ར་ཀི་ག་དན་རྩ་ཏོ་ལིག་པོ་མོ་དེན་གི་ལ་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀའོ་ཅེ་ནི་ནི་ལ་ནོར་ཙོང་མི་ཁྱོ་ཤོ་དེ་ན་མོན་གི་ལ་ལ། ཨེར་ག་ཟླཝ་ལྔ་པ་གི་ལ་ག་དན་མེ་ར་ཀ་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་གི་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tauchu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Taochu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Taochu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. རོགས་ལུ་ཞུ་སྐྱོ་ནི་དཀའཝ་སྤྱད་ནི་གནམ་མེད་ས་མེད་དཀའཝ་སྤྱད་ནི་དུ་པ་ནང་དཀའཝ་སྤྱད་ནི་ད་གཞུང་བཀའ་དྲིན་ཆེ་བའི་གི་དུ་པ་ནང་ལུ་བཟོ་བཟོ་སྐྱོ་མ་གོ་མི་ཤིན་འདྲོངས་ནི་མི་ཤིན་འཕྲུལ་བཏང་བཏང་བཞག་ནི་ད་གནམ་མེད་ས་མེད་ཡར་རྒྱས་ག་ལས་ཀྱི་སྐྱིད་པོ་བྱུང་། After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns, and as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཟམ་ནི་ནི་ཨ་མ་ལ་ཨ་པ་སྐམ་ཆ་ཞུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅལ། ཐིང་བུ་ག། ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཚུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ་ནི་བི་ཇི་ལི་བག་བག་གི་ཧང་རང་དུར་ཉན་དུར་མ་སེང་ཅི་རྒྱབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་དུར་ག་ནི་ཉ་ཏན་ཐ་ཏན་ཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐོ་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལི་ཁེ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅིག་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དྲང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེབ་རོགས་པའི་གི་ཕི་ལིང་རང་མ་ཟེར་ལགས། ཕི་ལིང་ཟེར་ན་བུ་ས་ཆ་རང་མ་ཟེར་ལགས། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལགས། ཨོམ་ཐི་ནོང་ངམ་ཅིག་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅ་པང་ཧུའི་ད་ནི་ལོག་སུམ་ཐུར་མིལ་ཏ་མིལ་ལ་ཨིན་ཏེ་ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཅུག་པའི་ག་དུས་ནམ་མ་ཅ་ལགས། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. བུམོ་ཁྱོད་ར་ཐེ་ཚོམ་ཟ་མི་དགོ། ངེའི་སེམས་ཁྱོད་ལུ་མ་གཏོགས་གཞན་ལུ་མེད། རྒྱ་མཚོའི་སྦུག་གི་མེ་ཏོག་བཟུམ་སྦེ་སྨོ། ཟེར་དུས་ཁྱོད་མཐོངམ་ད་ལུ་བུ་ང་ར་ག་ཨིན་ན་མི་ཤེས་པས། ཁྱོད་མནོ་བའི་སེམས་འདི་འགྱུར་མ་སོང་། ཟེར་དུས་ཁྱོད། མཚན་ངན་མུན་པ་ཆ་གི་ནམ་མཁའི་དུས་ཚོད།